རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ག་དེམ་ཅིག་སྦེ་རྐྱེན་ངན་རེ་བྱུང་པ་ཅིན་ཏེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ཞབས་ཏོག་གི་ལྟེ་བ་སྦེ་གྲ་སྒྲིག་འབད་ནི་དང་ཏེ་རྒྱལ་ཡོངས་གློ་བུར་གྱི་འཆར་གཞི་ནང་གནམ་གྲུ་ཐང་འདི་གི་ཏེ་འགན་ཁུར་ཚུ་གཅིག་སྒྲིལ་བཟོ་ནི་གི་དོན་ལས་སྤ་རོ་གནམ་གྲུ་ཐང་ནང་Get Airports Ready for Disaster ཟེར་ཏེ་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འབྲུག་ལུ་མཁའ་འགྲུལ་གྱི་ཐོག་ལས་འཛུལ་སྒོ་འདི་སྤ་རོ་གནམ་གྲུ་ཐང་རྐྱངམ་ཅིག་འབདཝ་ལས་ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་ཁབ་ནང་ལུ་ཏེ་ས་ཡོམ་དང་ཆུ་རུད་ཀྱི་ཉེན་ཁ་སྦོམ་ཡོད་མི་དང་བསྟུན་གནམ་གྲུ་ཐང་འདི་གིས་ལཱ་འབད་མི་ཚུ་ལུ་ཏེ་གྲ་སྒྲིག་གི་བྱ་བ་བྱིན་ནི་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་གངས་རི་ཚུ་གིས་བསྐོར་བའི་ལུང་ཤུར་ཅིག་ནང་ཆགས་ཏེ་ཡོདཔ་ལས་འཛམ་གླིང་ནང་ལུ་ཉེན་ཁ་ཅན་གྱི་གནམ་གྲུ་ཐང་ཅིག་སྦེ་བརྩིཝ་ཨིན་མས། དེ་འབདཝ་ལས་གནམ་གྲུ་ཐང་འདི་ཁར་རྐྱེན་ངན་ལུ་གདོང་ལེན་འབད་ནི་གནས་ཚད་སྒྲིང་སྒྲི་ཅིག་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་ཡོད་མི་ཉིན་གྲངས་བཞི་གི་ལས་རིམ་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་མི་ངོམ་50་དེ་ཅིག་གིས་གྲལ་ཁར་གཏོགས་ནུག། Get Airports Ready for Disaster ཟེར་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནིའི་ལས་རིམ་འདི་ཡང་འཛམ་གླིང་ནང་མི་མང་དང་སྒེར་སྡེ་མཉམ་འབྲེལ་གྱི་ལས་རིམ་ཅིག་ཨིནམ་ད་འདི་གིས་ས་རུད་དང་ཆུ་རུད་ས་ཡོམ་དང་མེ་རྐྱེན་ལ་སོགས་པའི་རྐྱེན་ངན་ཚུ་བྱུང་བའི་སྐབས་ཞབས་ཏོག་ལྟེ་བ་ཅིག་སྦེ་ལཱ་འབད་ནི་དང་རྒྱལ་ཡོངས་གློ་བུར་གྱི་འཆར་གཞི་ནང་ལུ་ཡང་གནམ་གྲུ་ཐང་གི་འགན་ཁུར་ཚུ་བཙུགས་ནི་གི་འཆར་གཞི་བརྩམ་ནི་ནང་ཆ་རོགས་འབདཝ་ཨིན་མས། We can think of seismic disaster in our context. ང་བཅས་ནཱ་ལུ་ས་ཡོམ་ཅིག་རྐྱབ་སྟེ་སྦེ་འཁོར་ལམ་ཚུ་ག་ར་མེདཔ་བཏང་། མཁོ་ཆས་ཚུ་མེདཔ་བཏང་དཔ་ལས་ཚུགས་སྡེ་ཚུ་ཡང་སྒོ་བསྡམ་དགོ་པའི་གི་གནས་སྟངས་ཚུ་ཐོན་པ་ཅིན་ཟེར་མནོ་བསམ་བཏང་དགོ་པས། ཏེ་དེ་བཟུམ་མའི་གི་རྐྱེན་ངན་ཚུ་བྱུང་སྟེ་འབད་བ་ཅིན་རྒྱལ་སྤྱིའི་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཚུ་ལེན་དགོ། དེ་འབདཝ་ལས་གནམ་གྲུ་ཐང་འདི་རྐྱེན་ངན་གྱི་དོན་ལུ་གྲ་སྒྲིག་སྦེ་བཟོ་ད་པ་ཅིན་དེ་བཟུམ་མའི་རྐྱེན་ངན་ཚུ་བྱུངམ་ད་ཕན་ཐོགས། We have to get international relief and support ལགས། ལས་རིམ་གྱི་སྐབས་གནམ་གྲུ་ཐང་ནང་ལུ་རྡོ་དང་སྒྲིབ་པ་གི་ཤོང་ཚད་ཚུ་དབྱེ་ཞིབ་འབད་ཡོདཔ་མ་ཚད་ལེགས་སྦྱར་དང་ལག་ལེན་ངལ་གསོ་གི་སྦྱང་བ་ཚུ་འབད་ནུག། ད་རུང་སྟབས་མ་བདེ་བའི་གནས་སྟངས་རེ་ཐོན་པའི་སྐབས་རྒས་གསོའི་ལཱ་ཚུ་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་གི་སྐོར་ལས་བསྟུན་གྲོས་ཚུ་ཡང་འབད་ནུག། དེ་བཟུམ་མའི་ལས་རིམ་འདི་དགེ་ལེགས་ཕུག་ནང་འཁོད་གནམ་གྲུ་ཐང་ནང་ལུ་ཡང་འགོ་འདྲེན་འཐབ་ནི་ཨིནམ་ད་དེ་ཡང་གནམ་གྲུ་ཐང་འདི་མགྱོགས་པ་ར་རྒྱལ་སྤྱིའི་གནམ་གྲུ་ཐང་སྦེ་བཟོ་ནིའི་ལཱ་འཁོར་ཡོད་མི་དང་བསྟུན་ཨིན་མས། The Gelephu International Airport, for instance, would རྐྱེན་ངན་ཚུ་བྱུང་བའི་སྐབས་གནམ་གྲུ་ཐང་གཅིག་རྐྱངམ་གཅིག་གུ་བློ་གཏད་ནི་འདི་ཡང་ལཱ་ཁག་འོང་ནི་ཨིནམ་ལས་དགེ་ལེགས་ཕུག་གནམ་གྲུ་ཐང་འདི་གིས་ཡང་རྒྱལ་ཁབ་ནང་ལུ་རྐྱེན་ངན་གྱི་རྒུད་གསོ་ཚུ་འགོ་འདྲེན་འཐབ་ནི་ནང་ལུ་འགན་ཁུར་འབག་ཚུགས་ནི་ཨིན་མས། Disaster. We cannot rely on just one airport. ལས་རིམ་འདི་ཡང་Airports Council International Asia Pacific and Middle East གིས་རྒྱབ་སྐྱོར་འབད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་བཟའ་སྤྱོད་ལས་རིམ་དེ་ལས་International Federation of Air Traffic Controllers དང་DHL ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ལས་སྡེ་ཚུ་ཡང་མཁའ་འགྲུལ་ལས་ཁུངས་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཧུན་སུར་རོང་རྒེད་འོག་ཇོམ་ཚ་གཡུས་ཚན་གྱི་ནང་ལུ་ཏེ་ནགས་ཚལ་མེ་རྐྱེན་ཤོར་ཡོད་མི་འདི་ནགས་ཚལ་འགོ་དཔོན་དང་ཁས་བླངས་པ་ཚུ་གིས་སེལ་བའི་བསྒང་ཡོདཔ་ཨིན་པས། ཏེ་མེ་འདི་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་ལྔ་དེ་ཅིག་ལས་འབར་ཡོདཔ་ད་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་ཏེ་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་300་མ་ལངམ་ཅིག་འཚིག་སྟེ་ཡོདཔ་ཨིན་པས། ཏེ་ས་གནས་འདི་ཁར་རླུང་མ་ཤུགས་སྦེ་འཕུ་དོ་ཡོདཔ་ལས་མེ་བསད་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་ལྟོ་ཚུན་ཚོད་མེ་རྐྱེན་འདི་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་མེ་འདི་ག་དེ་སྦེ་ཤོར་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་གི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10་པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་སྦྱིན་སྲེག་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་མགྱོནམ་སྐྱོང་ནི་སོགས་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་10་པའི་22་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་དང་སྤྱི་ལོ་2024ལོའི་ལོ་བསྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་བསྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་ཡོད་པའི་ཀལ་ཀི་འབྲིང་རིམ་སློབ་གྲྭ་གོང་མ་འདི་ད་ལས་ཕར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་གཙོ་བོ་བཟུང་སྟེ་སྤྱི་ལོ་2024ལོའི་དོན་ལུ་འཛུལ་ཞུགས་སྒོ་ཕྱེ་སྟེ་ཡོད་ཟེར་ཨིན་མས། སློབ་གྲྭ་འདི་སྒེར་གྱི་སློབ་གྲྭའི་ནང་ལས་རྙིང་ཤོས་ཅིག་ཨིནམ་ད་ས་གོ་ཡང་ཁྲོམ་ལྟེ་བ་ལུ་ཆགས་ཏེ་ཡོདཔ་ལས་ཁྲོམ་སྡེ་འགྲུལ་འཁོར་ནང་འགྱོ་ནི་དང་ཡང་ཅིན་སློབ་གྲྭའི་བཱསི་གི་ཞབས་ཏོག་ལེན་དགོ་རུང་བྱ་སྟབས་བདེ་ཏོག་ཏོ་ཡོདཔ་མ་ཚད་སློབ་གྲྭ་འདི་ནང་སློབ་དཔོན་ཚུ་ཡང་ཁྱད་ཆོས་དང་ལྡན་པའི་ཁར་ཉམས་མྱོང་ཅན་དང་བྱམས་བརྩེ་ཅན་གྱི་སློབ་དཔོན་ཙང་ཙ་ར་ཡོད་ཟེར་ཨིན་མས། སྤྲོ་ཉམས་སྐྱོང་ནིའི་དོན་ལུ་ཕུཊ་སཱལ་གི་རའུནཌ་དང་བཱསི་ཀེཊ་བཱོལ་ཀོརཊ་དེ་ལས་སྤྱི་དོན་ཁང་དང་རྩེད་ཆས་ཚུ་ཚངམ་སྦེ་ཡོདཔ་ད་སློབ་གྲྭ་འདི་ནང་སྡེ་ཚན་རེ་རེ་ནང་སློབ་ཕྲུག་20ལས་བརྒལ་མི་བཞག་ནི་ཨིནམ་ལས་ག་ར་གིས་རང་སོའི་ཨ་ལུ་ཚུ་མགྱོགས་སུ་ཅིག་སྦེ་འཛུལ་ཞུགས་འབད་གནང་ཟེར་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་17373913དང་17387701གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21ལས་འགོ་བཙུགས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་ར་ཚ་ཆུ་ཚུ་ནང་གནས་སྐོར་འཁྱིད་ནི་ཨིནམ་ད་དེའི་སྐབས་ལམ་སྟོན་པ་དང་ལས་བྱེདཔ་ཚུ་ག་ར་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938དང་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17334744དང་17860304གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་པི་ཊུརསི་ཨེནཌ་ཊེཀསི་གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967དང་ཡང་ཅིན་ཡིག་ཚང་དང་གཅིག་ཁར་17845680གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་གདམ་འཐུའི་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5 ཚུན་ཐོ་བཀོད་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12 པའི་སྤྱི་ཚེས་5 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་གློག་མེ་འཕྲུལ་ཁང་KB66དང་KB11 འབད་མི་VCB པེ་ནལ་འདི་སྤྱི་ཟླ་12 པའི་སྤྱི་ཚེས་3 ལུ་གསར་ཚབ་བཙུགས་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5 ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་ལས་བཀྲ་ཤིས་སྒང་གི་གཞུང་ལམ་བར་ན་ཡོད་པའི་ཨུ་ར་གསེར་སྤང་ལུ་སྤྱི་ཟླ་12 པའི་སྤྱི་ཚེས་4 ལས་9 ཚུན་ལམ་སེལ་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་ཐབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་ཡོད་པ། ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བར་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་1ལོ་རྒས་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་དང་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུ་ཨིན་མས། ཡར་སོང་སྡོད་པ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་ལུ་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་གསར་བཏོད་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གི་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གི་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོ་པའི་མི་མེད་འདུག་པ། ནཱ་ཐོབ་ཚུགས་པས། ང་ཀྲིག་ཀྲི་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་བ་ཆེ། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ ལྟོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། ལགས། ད་ལས་རིམ་གཟིགས་ཞུ་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་དེ་དང་གཅིག་ཁར་ཏེ་ད་ང་བཅས་ར་ག་ར་གིས་མ་མཁྱེནམ་དང་མ་ལྕོགས་མི་ཨིན་ལགས། ཏེ་གཙོ་བོ་ར་ཏེ་ད་རིས་བཙག་འཐུ་འདི་འགོ་བཙུགས་ཞིནམ་ད་ལུ་ཏེ་ད་ང་བཅས་ར་བཙག་འཐུ་འགོ་ཐོག་བཙག་འཐུ་གི་ནང་ལུ་ཏེ་གྲུབ་འབྲས་འདི་ཚུ་ག་ར་ཏེ་གསལ་སྟོན་འབད་དེ་གི་སྦེ་ཡོད་ཡོད་ཟེར་ཞུ་ནི། ད་ཨ་ནི་གསལ་སྟོན་འབདཝ་ལས་བརྟེན་ཏེ་གི་སྦེ་གསལ་སྟོན་འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་རིམ་པ་འདི་ཚུ་ལུ་གཞི་བཞག་ཞིནམ་ད་ལུ་ཏེ་དེ་ནང་ལས་ཏེ་བཙག་འཐུ་གྲུབ་སྟེ་གི་སྦེ་འགྱོ་མི་ཨིན་ཟེར་ཞུ་རུང་ཏེ་དེ་མེན་པར་བཙག་འཐུ་མ་གྲུབ་པར་ལུས་མི་ཨིན་ཏེ་སྦེ་ཟེར་ཞུ་རུང་ཏེ་འདི་ཚུ་ལུ་ཏེ་གཞི་བཞག་སྟེ་གི་སྦེ་ཏེ་ང་བཅས་ཁ་ཐུག་ལས་ཏེ་གཙོ་འཛིན་ཚུ་དང་གཅིག་ཁར་ལུ་དྲི་ལན་གྱི་རིམ་པ་རེ་ཏེ་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པའི་གི་སྲིད་འཛིན་ཏེ་བློ་གྲོས་ཚེ་རིང་དང་གཅིག་ཁར་ལུ་ཏེ་ང་བཅས་ཏེ་དྲི་ལན་གྱི་རིམ་པ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་སྤྱིར་བཏང་སྲིད་ཚོགས་ནང་ལུ་ཏེ་ད་རྒྱལ་ཕམ་འདི་རང་བཞིན་ཅིག་ཨིན་པས། རང་བཞིན་ཅིག་ཨིན་ཏེ་སྦེ་ཟེར་ཞུ་རུང་དེ་དང་འབྲེལ་བའི་གི་ཚོར་སྣང་ཚུ་ང་བཅས་ར་ག་ར་གིས་མཁྱེན་དགོཔ་ལས་བརྟེན་ཏེ་གི་སྦེ་ཁ་གསལ་རྐྱབ་ནི་གི་དོན་ལུ་གོ་སྐབས་ཅིག་སྦེ་ཕུལཝ་ཨིན་ཟེར་ཞུ་ནི། ད་སྲིད་འཛིན་གྱི་ཁ་ཐུག་ལས་ཏེ་དང་པ་ཏེ་ད་རིས་ཚུན་ཚོད་ཀྱི་ནང་འཁོད་གནམ་མེད་ས་མེད་ཕྱག་ལཱ་ག་དྲག་ག་དེ་སྦེ་ཡོད་དེ་སྦེ་ཟེར་ཞུ་རུང་ཏེ་ད་དེ་ནང་ལུ་གྲལ་གཏོགས་གནང་གྲལ་གཏོགས་གནངམ་མ་ཚད་ད་རེས་ཏེ་དུས་ཚོད་བཏོན་ཏེ་གི་སྦེ་ང་བཅས་ལུ་གོ་སྐབས་འདི་བཟུམ་སྦེ་ཏེ་ད་གསུང་གྲོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་དང་པ་ར་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་བཙག་འཐུ་གྲུབ་སྟེ་གི་སྦེ་འགོ་ཐོག་བཙག་འཐུ་ཨིན་ཏེ་སྦེ་ཟེར་ཞུ་རུང་ཏེ་མཐའ་དཔྱད་ཨིན་ཏེ་སྦེ་ཟེར་ཞུ་རུང་ཏེ་དེ་ནང་ལས་བཙག་འཐུ་གྲུབ་པའི་གི་ཚོར་སྣང་ཅིག་ཏེ་ད་སྲིད་འཛིན་གྱིས་བཞེས་གནང་ཡི་ལགས། ད་རེས་ཏེ་ད་འགོ་ཐོག་བཙག་འཐུ་ནང་ལུ་ང་བཅས་ར་བཙག་འཐུ་གྲུབ་མ་ཚུགས། ཏེ་དེ་ནང་ལུ་འགོ་ཐོག་བཙག་འཐུ་ནང་ལས་སྤྱིར་བཏང་བཙག་འཐུ་ནང་ལུ་འགྱོ་མ་ཚུགསཔ་ད་དེ་དང་འབྲེལ་བའི་གི་ཚོར་སྣང་ཅིག་ག་ཅི་ཡོད་ ལགས། མ་པ་ད་རྒྱང་བསྒྲགས་དང་ལེའུ་ཕུར་པ་ཁྱོད་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་མ་པ་ང་བཅས་ར་ག་ར་གིས་ཤེས་ལགས། ཁ་ཙ་ཡང་ང་ཡུདཔ་ཐེངས་ཅིག་ཞུ་དོ་བཟུམ་སྦེ་ཏེ་ད་བཙག་འཐུ་ནང་བཅའ་མར་གཏོགསཔ་ཟེར་རུང་ད་ཏེ་འགྲན་བསྡུར་ཅིག་ནང་བཅའ་མར་གཏོགས་པའི་སྒང་ལས་དེ་ནང་ལུ་ཏེ་བཅའ་མར་འདི་ལེགས་ཤོམ་སྦེ་གཏོགས་ལན་གྲུབ་འབྲས་འདི་ལེགས་ཤོམ་སྦེ་ཐོན་ཏེ་སྦེ་རྒྱལ་ཁ་ཐོབ་སྟེ་གི་སྦེ་ཏེ་ག་ཅི་སྦེ་བཅའ་མར་གཏོགས་གཏོགསཔ་ཨིན་ན་གི་དོན་སྒྲུབ་ནི་གི་དོན་ལུ་ཏེ་ས་ལངས་ཏེ་གི་བཅའ་མར་ར་དེ་གིས་གཏོགས་འབད་དོ་བ་ལགས། ད་ཨ་ནི་འབད་ནི་དེ་གིས་ཏེ་ད་ཏེ་རང་གི་མནོ་དོན་འདི་འགྲུབ་མ་ཚུགསཔ་ཨིན་མས་མནོ་ཅིག་སྦེ་འགྱོ་མ་བཏུབ་པའི་སྒང་ལས་ཏེ་སེམས་མ་དགའ་ཡི་ཟེར་ན་སེམས་སྐྱོ་ཡི་ཟེར་ན་བློ་ཕམ་བྱུང་མི་ཟེར་ན་ག་དེ་སྦེ་སླབ་ན་མ་ཤེས། ག་དེ་སྦེ་སླབ་རུང་བཏུབ་པས་ལགས། དེ་སྦེ་འདི་འོངམ་མས། ཨིན་དེ་འབད་རུང་ར་ཏེ་ང་གིས་ང་ར་གིས་ཨ་རྟག་ར་སླབ་ཨིན་ལགས། ཏེ་རང་སངས་མ་རྒྱས་པའི་སེམས་ཅིག་ཡོད། འཇིག་རྟེན་མི་གི་རང་བཞིན་ཨིན་ཟེར། རང་གི་མནོ་དོན་འདི་འགྲུབ་མ་ཚུགས་པའི་སྒང་ལས་ཨའོ་དེ་དེ་ཟེར་ད་དེ་དེ་ག་དེ་སྦེ་ཡར་སོང་པས་ན་ཟེར་བའི་གི་ལོ་རྒྱུས་ཨིན་མས་ཟེར། སེམས་ཕམ་བྱུང་མས་ཟེར་མི་འདི་ཏེ་ང་དེ་འདྲ་དེ་གི་སྣང་བ་ཤར་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་ལེགས་ཤོམ་ཨིན་མས་ཟེར། ག་ཅི་ར་འབད་རུང་ཏེ་དེ་རིགས་ཀྱི་གནས་སྟངས་ཅིག་ཡོདཔ་འོང་། དེ་གིས་སྦེ་འབད་ནི་དེ་གིས་ཨིན། ཏེ་ང་བཅས་ར་རང་གི་མི་གཅིག་རང་རྐྱང་གཅིག་གི་རེ་བ་བསྐང་མ་ཚུགསཔ་ད་དེ་དེ་གིས་དེ་ཁྱད་མེད་ཨིན་ཟེར། ཏེ་ད་མ་པ་ད་ཚོར་སྣང་ཅིག་ག་དེ་སྦེ་འོངམ་མས་ཟེར་ད་དེ་སྦེ་ར་འོངམ་མས་ཟེར་ཞུ་ནི་སྦེ་ཨིན་ལགས། ལགས། ལཱ་འཕྲོ་ཡོད་མི་འབད་གེ་བཅའ་གེ་ཟེར་ད་ག་ཅི་སྦེ་བཅའ་མར་གཏོགསཔ་ཨིན་ན་ཟེར་བ་ཅིན་དོ་རུང་གོ་སྐབས་ཅིག་ཞུ་སྟེ་གི་སྦེ་ལཱ་འཕྲོ་འདི་བཞག་ས་ལས་འཐུ་སྟེ་གི་སྦེ་ཡིན་ངེས་ཐོན་ངེས་ཅིག་བཟོ་གེ་སྨ་རེ་ཟེར་མི་འདི་ད་སྒྲུབ་མི་ཚུགས་ནི་འདྲས་ཟེར་ང་ལས་ཏེ་བློ་ཕམ་འདི་དེ་སྦེ་འོངམ་མས་ཟེར། ཨིན་རུང་རང་དྲག་ཟེར་རང་བ་དྲགཔ་ལེ་ཤ་ཡོདཔ་འོང་ཟེར། མི་སེར་དམངས་ཀྱིས་མི་གཅིག་དང་གཉིས་ཀྱིས་སྦེ་ཐུགས་ཐག་བཅད་བཅདཔ་མེན་མས། མི་སེར་འབུམ་བཞི་ལྷགཔ་ཅིག་གིས་སྦེ་ཐུགས་ཐག་བཅད་མི་འདི་དེ་ར་བདེན་དོ་ཡོདཔ་འོང་ཟེར། ང་ར་གིས་མནོ་མི་འདི་འཛོལ་འཛོལ་འོང་ཟེར། ད་ཨ་ནི་སྦེ་མནོཝ་ད་ལུ་ཏེ་རྒྱལ་ཁབ་ལུ་ར་དེ་སྦེ་ར་ཕན་ནི་འོང་ནི་མས་ཟེརཝ་ད་ཏེ་ཨ་ཙི་བློ་བདེ་ཟེར་ཞུ་ནི་སྦེ་ཨིན། ལགས། ད་ཁག་ཆེ་ཏོག་ཏོ་ཅིག་འདི་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་སྟེ་འབད་ཟེར་ཞུ་རུང་ཏེ་དེ་ལས་སྤྱི་སྙོམས་འཛོམས་འདུ་ཏེ་ག་ཏེ་ར་བྱོན་ཏེ་འབད་ཟེར་ཞུ་རུང་སྲིད་འཛིན་དང་དེ་བཟུམ་སྦེ་ར་ཏེ་ད་འདེམས་ངོ་ཚུ་གི་ཁ་ཐུག་ལས་ཏེ་རྒྱལ་ཁབ་ལུ་ཤ་ཞེན་བསྐྱེད་དེ་གི་སྦེ་ཐ་དམ་ཚིག་དཔང་ལུ་བཙུགས་ཏེ་གི་སྦེ་ར་ཕྱག་ཞུ་བའི་གི་གསལ་ཞུ་འདི་ཚུ་དེ་སྦེ་ཕུལ་ཕུལ་ས་ར་ཡོད་ལགས། ཨ་ནི་སྦེ་འབདཝ་ད་ལུ་ཏེ་ཕྱག་ཞུ་བའི་གི་གྲུབ་འབྲས་དང་བཅས་པའི་གསལ་ཞུ་འདི་ཚུ་ཕུལ་འབདཝ་ད་ད་རེས་གྲུབ་འབྲས་ཀྱི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཡུདཔ་ཅིག་རྩིས་ཕབ་འདྲཝ་ཅིག་འབད་བ་ཅིན་ཏེ་ཨང་གྲངས་བཞི་པ་དེ་ཅིག་ནང་མས་ལགས། ཨ་ནི་སྦེ་འབདཝ་ད་ལུ་ངོས་ལེན་ཅིག་བྱུང་མ་ཚུགས་པས་འབདཝ་ད་ཏེ་ད་ཡང་ཅིན་མནོ་ཐངས་ཅིག་ར་ ཏེ་ཕོག་མ་ཚུགས་པས་ན་ཡང་ཅིན་ཞུ་མི་འདི་ར་ཏེ་དུམ་གྲ་ཅིག་གོ་བརྡ་ཅིག་ལེགས་ཤོམ་སྦེ་སྤེལ་མ་ཚུགས་པའི་གི་གནས་སྟངས་ཅིག་ལས་བརྟེན་ཏེ་གིས་སྦེ་ད་རེས་ཀྱི་གྲུབ་འབྲས་འདི་ག་ཅི་བཟུམ་ཅིག་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་སྦེ་གཟིགསཔ་ལགས། ད་འདི་གཏན་གཏན་སྦེ་ཞུ་བ་ཞུ་ཡང་མི་ཤེས་པས། ག་དེ་སྦེ་འགྱོ་འགྱོཝ་ཨིན་ན་ཟེརཝ་ད་ཏེ་གཅིག་འདི་ཐད་རི་བ་རི་སྦེ་ག་ལུ་ཕོགཔ་སྨོ་ཟེར་བ་ཅིན་ཏེ་སྲིད་ཚོགས་ཅིག་འོང་དགོ་པས། སྲིད་ཚོགས་འདི་གི་ལྟ་བ་དང་གཞི་རྩ་ཟེར་སླབ་མས། དེ་ལུ་ཡང་འོང་དགོ་པས། ཁག་ཆེ་བ་ཆེ་བ་ར་འདི་ཚུ་ག་ར་ང་གིས་འབད་བ་ཅིན་ཏེ་ད་བློ་སླབ་པའི་ཞོར་ཁ་གི་བློ་སླབ་ལུགས་ཅིག་མེན་ན་ཟེར། ཏེ་དམངས་གཙོ་གི་ལམ་ལུགས་ནང་ལུ་སྲིད་ཚོགས་ཅིག་ཡོདཔ་ད་གཙོ་ཆེ་ཤོས་ཆེ་ཤོས་འདི་ག་ཨིན་སྨོ་ཟེར་བ་ཅིན་ཏེ་སྲིད་འཛིན་འདི་འབད་དོ་བ་ལགས། སྲིད་འཛིན་འདི་ར་ཨིན། ཏེ་ག་དེམ་ཅིག་སྦེ་སྲིད་ཚོགས་བཙག་འཐུ་ལས་གྲུབ་མི་སྲིད་ཚོགས་ནང་གི་གཙོ་འཛིན་འདི་གིས་སྦེ་ཏེ་ཤུལ་ལས་འབྲུག་གི་བློན་ཆེན་མཛདཔ་མས། ཨ་ནི་སྦེ་འགྱོཝ་ད་ད་རེས་འབྲུག་མཉམ་རུབ་ཚོགས་པ་རེ་བ་རེ་ཆ་ཅིག་ག་དེ་སྦེ་ཡོད་དེ་འབད་རུང་ཏེ་ད་འབད་མ་ཚུགསཔ་ཙམ་ཅིག་མེན་པར་ཡུདཔ་ཅིག་ཧ་ལམ་ཅིག་ཏེ་མ་ལང་མ་ལུས་པའི་གི་ནང་ལུ་ལུས་པའི་སྒང་ལས་ཏེ་ང་ར་གིས་འདི་ཐད་རི་བ་རི་མནོཝ་མས་ལགས། ཨའོ་རོགས་ཀྱིས་འབད་མི་འདི་ང་གིས་འབད་མ་ཚུགས་པས་སྨ་རེ་ཟེར། ད་མཉམ་རུབ་ཚོགས་པ་གི་ཆ་རོགས་འདི་ཚུ་ལུ་ཏེ་ཁོང་གིས་ང་ལས་བསྐྱེད་མི་གི་རེ་བ་འདི་ང་གིས་འགྲུབ་མ་ཚུགས་སྨ་རེ་ཟེར། ཨ་ནི་འབདཝ་ད་ལུ་ཏེ་ང་གིས་ཨ་ནི་སྦེ་བལྟ་བ་ཅིན་ཐད་རི་བ་རི་ང་རའི་གུ་ཕོགཔ་འདྲས་མེན་ན་ཟེར། ཏེ་ང་གིས་ང་ར་མནོ་དོ་བཟུམ་ཅིག་སྦེ་འགྱོ་མ་བཏུབ་ཁ་ལས་ད་རུང་མི་སེར་ཚུ་ཡང་ཐུགས་ཕམ་ཕམ་འོང་། ང་ར་མཉམ་རུབ་ནང་བཅའ་མར་གཏོགས་མི་ཚུ་ཡང་ཐུགས་ཕམ་ཕམ་འོང་། ད་ང་གིས་རྩ་འགེངས་ཚར་ཅིག་འབད་བལྟ་གེ་ཟེར་མ་གཏོགས་ཅིག་ལྕོགས་གྲུབ་ར་འདི་རང་དབང་དྲགཔ་རྒྱགས་ཚད་འདུག་སྨ་རེ་ཟེར། མཉམ་རུབ་ཚོགས་པ་ཆ་རོགས་ཚུ་དང་མི་སེར་ཚུ་ལུ་ང་གིས་ད་རིས་ཁ་ཉིནམ་དང་ཁ་ཙ་ལས་འགོ་བཙུགས་ཏེ་སྦེ་ང་བཤགས་པ་ཕུལ་ཕུལ་ཚར་ཡི་ལགས། ད་ང་གིས་འཐུས་ཤོར་སོ་ཡི། ཁྱེད་དགོངསམ་མ་ཁྲེལ་ར་ཟེར། ད་ང་དེ་སྦེ་སྡོད་ཅི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ད་འདི་ནང་ལུ་གཞི་གནས་སྟངས་ལེ་ཤ་ཡོད་པའི་ནང་ལས་གཅིག་འདི་ཐད་རི་བ་རི་ཏེ་ཌོག་ཊར་བློ་གྲོས་ང་ར་དང་མཉམ་རུབ་ཚོགས་པ་གི་སྲིད་འཛིན་འབད་ནི་འདི་གིས་ཏེ་ང་ར་གིས་ར་རོགས་ཀྱི་ཐུགས་ས་ང་གིས་འཐུ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ད་ཁ་ཙ་ཁ་ཉིནམ་སྲིད་འཛིན་གྱི་ཁ་ཐུག་ལས་ཏེ་ད་འབྲུག་མཉམ་རུབ་ཚོགས་པ་གཞུང་སྐྱོང་བའི་གི་ནམ་དུས་འདི་ལུ་མི་གི་སེམས་གསོ་དགོཔ་ལེ་ཤ་ཡར་སོ་ཡི་ཟེར་གསུངས་དེས་ལགས། ཏེ་འདི་བཟུམ་སྦེ་ར་གཞི་བསྒྱུར་གྱི་ལཱ་ཅིག་འབད་བའི་སྒང་ལས་ཏེ་འདི་ནང་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་འབད་དགོཔ་འབདཝ་ད་ལུ་ད་ཨ་ནི་སེམས་གསོ་དགོ་པའི་གི་ལཱ་འདི་དང་ཏེ་གཞི་བསྒྱུར་གྱི་ལཱ་འདི་ལས་བརྟེན་ཏེ་གིས་སྦེ་ཐོ་ཕོག་ཕོགཔ་བཟུམ་མའི་གི་ཚོར་སྣང་རེ་རེ་གཉིས་གཉིས་ཤེས་མི་འདུག་ལགས། ད་ཨ་ནི་ངེས་ཏིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གཞུང་ག་བྱོན་ཏེ་འབད་ཟེར་ཅི་རུང་གཞི་བསྒྱུར་གྱི་ལཱ་དང་མི་གི་སེམས་གསོ་དགོ་པའི་གི་རྒྱལ་ཁབ་གདོང་ཁར་བཙུགས་དགོ་པའི་གི་གནས་སྟངས་འདི་ལཱ་ཁག་རྐྱབ་སོངམ་ཅིག་སྦེ་འབད་ནི་མས། ཨ་ནི་སྦེ་འབདཝ་ད་ཏེ་ད་མི་གི་སེམས་གསོ་ཐབས་ལས་བརྟེན་ཏེ་གིས་སྦེ་གཞི་བསྒྱུར་གྱི་ལཱ་ཅིག་འགོ་འདྲེན་འཐབ་སྟེ་གིས་སྦེ་ཡར་མར་འབད་དགོཔ་བཅོ་དགོཔ་མང་སོངམ་ལས་བརྟེན་ཏེ་གིས་སྦེ་ཨིན་ཟེར་མི་འདི་ངོས་ལེན་ཅིག་ཡོད་ག་ལགས། དེ་མ་པ་ང་བཅས་ཀྱིས་འདི་དེ་སྦེ་ར་སླབ་ཅི་ལགས། སླབ་ད་ལུ་ཡང་ཏེ་ནཱ་བུ་གིས་ལེགས་ཤོམ་སྦེ་མཁྱེན་པ་ཅིན་རྩོད་བསྡུར་སྲིད་འཛིན་གྱི་རྩོད་བསྡུར་ད་ལྟོ་ཚུན་ཚོད་ལན་ཐེངས་བཞི་དེ་ཅིག་འབད་ཚརཝ་མས་སྨོ་ཤིག་ལགས། ལན་ཐེངས་བཞི་དེ་ཅིག་འབད་བའི་སྐབས་ལུ་ནཱ་བུ་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་གཟིགས་པ་ཅིན་ཏེ་ད་དང་ཞག་གི་སྲིད་ཚོགས་ལྔ་གི་སྲིད་འཛིན་གྱི་བར་ན་གི་རྩོད་བསྡུར་གྱི་སྐབས་ལུ་རོགས་ག་ར་གིས་ཁས་བླངས་གསལ་བསྒྲགས་ཕྱོགས་ལྷགཔ་སྟེ་ལྷག་སྡོདཔ་ལགས། ཏེ་ང་གིས་འབྲུག་མཉམ་རུབ་ཚོགས་པ་གི་སྲིད་འཛིན་ཏེ་འདས་པའི་གཞུང་གི་འགོ་ཁྲིདཔ་དབུ་ཁྲིདཔ་བློན་ཆེན་བགྲེསཔ་གིས་ཁས་བླངས་གསལ་བསྒྲགས་ཟེར་མི་འདི་ཁ་ལས་ར་མ་ཐོན་ལགས། ཨ་ནི་ང་ག་ཅི་ཨིན་ཟེར་བ་ཅིན་ད་ད་རིས་རྒྱལ་ཁབ་སྐྱོང་ནི་གི་ལོ་རྒྱུས་རེ་སླབ། རྒྱལ་ཡོངས་ཀྱི་གསུང་བཤད་དང་རྒྱལ་ཁབ་ནི་ནཱ་ལས་ཕར་ལོ་སྟོང་ཕྲག་སྟོང་ཕྲག་གི་རིང་ལུ་ག་དེ་སྦེ་འགྱོ་དགོ་ག་གི་གསུང་བཤད་རེ་གསུང་ས་གི་ས་གོ་ནང་ལུ་ཏེ་ད་ཁས་བླངས་གསལ་བསྒྲགས་ལམ་སེལ་གེ་ཆུ་རྐྱལ་གེ་མེ་བསད་གེ་ཟེར་བའི་ལོ་རྒྱུས་རེ་སླབ་སྡོད་པ་ཅིན་ཏེ་ང་སེམས་མི་དགའ་ནི་མས་ཟེར། ད་ཨ་ནི་གཅིག་ཨ་ནི་ཞུ་ཡི་ལགས། གཉིས་པ་ཟེརཝ་ད་ལུ་ང་མི་སེར་དམངས་ལུ་དྲི་བ་ཅིག་བཀོད་བཞག་ཡི་པ་ལགས། དེ་ཚེ་ང་བཅས་སྲིད་འཛིན་ཚུ་གི་སྐབས་ལུ་མི་སེར་ཚུ་གིས་ང་བཅས་སྲིད་ནང་བཅའ་མར་གཏོགས་མི་ཡང་ན་སྲིད་ཚོགས་ཀྱི་འགོ་ཁྲིདཔ་སྲིད་འཛིན་ཚུ་ལས་རེ་བ་ཅིག་ག་ཅི་ཡོདཔ་སྨོ་ཟེར། What is your expectation from us politicians ཟེར། ང་ཨ་ནི་ཞུ་ཡི་པ་ལགས། ཏེ་ང་ར་ཏེ་ལན་བཙག་འཐུ་གི་རིམ་པ་འདི་ཚུ་འགོ་བཙུགས་གཡུས་བཤལ་འགྱོ་སྟེ་ང་ཨ་ནི་ར་དྲིས་ཏེ་སོང་ཡི་ལགས། ཁྱེད་ཀྱིས་ང་བཅས་ལས་རེ་བ་ག་ཅི་ཡོདཔ་སྨོ་ཟེར། ནམ་ར་འབད་རུང་ང་བཅས་ནཱ་གི་དམངས་གཙོ་གི་རིང་ལུགས་འདི་འགོ་བཙུགས་ཚར་བའི་ཉིནམ་ལས་ཏེ་ད་ག་དེ་སྦེ་སླབ་མས་ཟེར་བ་ཅིན་ཨའོ་ཁོང་ཆ་ཁྱབ་འདི་ཁོང་རའི་དོན་ལུ་ར་ཨིན་ཟེར། བོཊ་དགོ་ནི་གི་དོན་ལུ་ཨིན་ཟེར། ལྕང་ས་འཕྲུལ་འཁོར་འགྱོ་ཡི་ཟེར། བོཊ་ར་མེད་ག་ལས་ཨ་ཞང་ཨ་ནེ་འཚོལ་མི་ལེ་ཤ་ཐོན་ནི་ཡོད། ངོ་ཤེས་འདྲིས་ཤེས་རྡོ་རྗེ་སྤུན་ཕྱེ་མི་ལེ་ཤ་ཡོད་ཟེར། ད་ཨ་ནི་སྦེ་སླབ་མས་ཟེར། ཝ་དེ་སྦེ་ང་བཅས་ར་ཆ་ཁྱབ་ཀྱིས་ལཱ་འདི་དེ་སྦེ་ར་འབད་དེ་འཛོལ་དོ་ཡོདཔ་འདྲས་ཟེར། ང་སྲིད་འཛིན་གྱི་རྩོད་བསྡུར་ནང་ལུ་ཞུ་མི་འདི་ཞུ་ཡི་ལགས། ད་ལྟོ་ང་གིས་བློ་གསརཔ་ཞུཝ་མེན་མས་ལགས། ད་ཨ་ནི་སྦེ་ཨིནམ་འདྲས་པ་ཅིན་དེ་སྦེ་མ་འབད་ཟེར་བའི་གི་ལོ་རྒྱུས་འདྲས་མེན་ན་ཟེར། ཁྱེད་མི་སེར་ཚུ་གིས་ང་བཅས་མཉམ་རུབ་ཚོགས་པ་གཞུང་སྐྱོང་མི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་དེ་སྦེ་ལཱ་ཟེར་ག་ནི་འབད་འབདཝ་མེད། བློ་ཅིག་སླབ་རུང་མི་སེར་གྱིས་ག་ཉན་དགོ་མནོ་མི་འདི་མེན། མ་གཞི་ནཱ་མི་སེར་གྱིས་ག་གོ་དགོ་མི་བློ་འདི། ལཱ་འབད་བའི་སྐབས་ལུ་མི་སེར་སེམས་གསོ་ནི་གི་ལཱ་འདི་མེན། མ་གཞི་ནཱ་རྒྱལ་ཁབ་ལུ་འཕྲལ་དང་མཇུག་ལུ་ཕན་མི་གི་ལཱ། ཟེརཝ་ད་ལུ་ཨ་ནི་འབདཝ་ད་གཞི་བསྒྱུར་འདི་མེན་པ་ལགས། གཞི་བསྒྱུར་རེ་ང་བཅས་ཀྱིས་ཨ་ནི་སྦེ་ལྷན་ཁག་དང་ལས་སྡེ་ཕྱམ་ཕྱམ་རེ་རེ་གཉིས་གཉིས་ཀྱི་གཞི་བསྒྱུར་མེན་མས་ལགས། རྒྱལ་ཡོངས་ཀྱི་ཨིན་ལགས། སྤྱི་གཡོགཔ་པབ་ལིཀ་སར་བིསི་ཡུ་ནིཊ་ཡོད་རིགས་ཡོད་ཚད་ནང་ལུ་ཏེ་ད་ང་བཅས་ཀྱིས་འགྱུར་བ་ཊེན་སི་ཕོར་མེ་ཤཱན་འབག་དགོ་ཨིན། ཨ་ནི་འབག་འོང་མི་སྐབས་ལུ་ཊེན་སི་ཕོར་མེ་ཤཱན་འགྱུར་བ་གི་ གནད་དོན་དོན་དག་ངོ་མ་བཅུད་འདི་ག་ཅི་སྨོ་ཟེར་བ་ཅིན་ཨ་རྟག་འབད་དོ་བཟུམ་སྦེ་མི་བཏུབ་པས་ཟེར། ཨ་རྟག་མནོ་དོ་བཟུམ་སྦེ་མི་བཏུབ་པས་ཟེར་ང་ལས་དེ་གསོ་དགོ་པས་ཟེར་ང་ལས་ག་ཅི་སླབ་སྨོ་ཟེར་བ་ཅིན་ཁྱེད་ཨ་རྟག་ལཱ་འབད་དོ་བཟུམ་སྦེ་མི་བཏུབ་པས། ལཱ་ཐེབས་འབད་དགོ་པས་ཟེར། ཁྱེད་མནོ་བསམ་ཨ་རྟག་བཏང་དོ་བཟུམ་སྦེ་མི་བཏུབ་པས། སེམས་ཁར་ལྕགས་བཀལ་དགོ་པས་ཟེར། དེ་མ་འབད་བ་ཅིན་ཚ་ཁ་མི་ཚུད་མས་ཟེར་ལོ་རྒྱུས་མས་པ་ལགས། ད་ཨ་ནི་སྦེ་ཞུ་བའི་ངང་ལས་ཐུགས་མ་དགྱེས་མི་མང་སུ་ཐོནམ་མས་ཟེར་ཞུ་ནི་སྦེ། ལགས། ཕ་རྒྱུད་བུ་རྒྱུད་འབད་སྡོད་མི་གི་ལང་ཤོར་ཚུད་དེ་སྡོད་པའི་གི་གནས་སྟངས་འདི་ཚུ་ང་བཅས་ཀྱིས་འབད་མ་སྟེར་བར་བཞག་ཡི་ལགས། ཨ་ནི་འབདཝ་ད་ལུ་མི་སེར་དུམ་གྲ་སེམས་སེམས་མེན་ཟེར་མི་འདི་ཨ་ནི་ཀོ་བིཌ་ཀྱི་གནས་སྟངས་ལུ་ཡང་དེ་སྦེ་ར་ཨིན་ལགས། ང་ཞུ་ཡི་པ་ཏེ་ལགས། ཕམ་ཤི་མེདཔ་འགྱོ་བའི་སྐབས་ལུ་བུ་ཚུ་དུར་ཁྲོད་འོང་མ་སྟེར་ཟེར། ཕམ་ཨའི་སི་ཡུ་ནང་བཙུགས་སྦེ་ད་རེས་ནངས་པ་བུང་ཐོན་ནི་གི་སྐབས་ལུ་ལྷོདཔ་ད་བུ་ཚུ་ཚུ་སྨན་ཁང་ནང་བཏང་མ་བཏུབ། ཁོང་ཆ་ཁྱབ་ཀྱིས་ཏེ་ང་བཅས་ལུ་ཏེ་རོགས་ཤ་བ་ག་དེ་སྦེ་ཕུལ་རུང་ཕུལ། ཁོང་གིས་ང་བཅས་ལུ་དགོངསམ་ཁྲེལ་ཏེ་ར་བཞུགས་སྨ་རེ་ཟེར་ཞུ་ཡི་པ་ལགས། དེ་འབད་རུང་ར་ལཱ་འབདཝ་ད་ལུ་ཨིན་རུང་མེན་རུང་བར་བཀག་སྟེ་བཀག་དགོ་པས། འཕྲལ་དང་མཇུག་ལུ་ཕན་མི་ལཱ་ཅིག་འབད་བ་ཅིན་ད་འབད་མི་སེར་སེམས་སེམས་ད་འོང་སྨ་རེ་ཟེར་སྡོད་དེ་མི་བཏུབ་པས་ཟེར། ཨ་ནི་འབད་ནི་འདི་གིས་ང་གིས་ལྟ་བུ་ན་བུ་ཨ་ནི་སྦེ་ར་ཨིན་ལགས། ནཱ་ལས་ཕར་ཚེ་ཐེངས་གཅིག་གུ་ང་གིས་ཤ་བ་ཕུལ་རུང་ཡང་ཕུལ་མ་ཚར་བའི་གི་མི་སེམས་སེམས་ཅིག་ཟེར་ད། ཏེ་ད་རེས་མཉམ་རུབ་ཚོགས་པ་གྲུབ་འབྲས་ལེགས་ཤོམ་སྦེ་མ་ཐོན་མི་འདི་དེ་མེན་ན་ཟེར་སླབ་མས། དེ་མེན་སྨོ་ཟེར་གྱི་རེ་བ་ཨིན། ཨིན་དེ་འབད་རུང་ཡང་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། འཕྲལ་ཚར་གཅིག་སེམས་མ་དགའ་གི་ཤུགས་ཀྱིས་སྦེ་དེ་སྦེ་ང་བཅས་ལུ་དཔྱེ་བཙོང་སྟེ་ཡར་སོང་སྟེ་འབད་རུང་ར་ཁྱད་མེད་ཟེར། ལགས། ད་ལྟོ་ང་བཅས་ལུ་དཔྱེ་བཙོང་མི་མི་སེར་འདི་ཚུ་ལུ་ར་ད་ལྟོ་ང་བཅས་ཀྱིས་ཐུགས་ཐག་བཅད་བཞག་སྦེ་འགྱུར་བ་འབག་དགོ་མི་འདི་ཚུ་གིས་ར་ཁོང་ལུ་ར་ཕན་ཟེར། ཨ་ནི་འབདཝ་ལས་བརྟེན་ང་བཅས་ལས་མི་དགའ་ཤེས་ཀྱི་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་བཙག་འཐུ་གི་རིམ་པ་ནང་འབད་དེ་འབད་ཚུགས་ཅི་རུང་ཏེ་ལཱ་ག་ཅི་ར་འབད་རུང་ཕམ་ཁ་ལེན་ནི་འདི་ཏེ་ད་དུམ་གྲ་ཅིག་ལཱ་ཁག་སུ་ཙམ་ཅིག་སྦེ་ར། ཏེ་དེ་གི་ནང་དོན་ཉིད་ལས་བཙག་འཐུ་གི་ལས་རིམ་འདི་ནང་ལུ་ཕམ་ཁ་ལེན་ནི་འདི་ལེན་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་དམངས་གཙོ་གི་གཞུང་འདི་གུ་བྱེམ་དུམ་གྲ་རེ་རྐྱབ་ནི་མས་ལགས། ཨ་ནི་སྦེ་འབདཝ་ད་ད་ཡོདཔ་ཅིག་དེ་ཅིག་ར་འོང་ཟེར་མི་ཅིག་གསུངས་སྦེ་འབདཝ་ད་ད་ཕམ་ཁ་ལེན་དོ་བཟུམ་མའི་གི་ཚོར་བ་ཅིག་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཕམ་ཁ་ལེན་ད་དེ་འབད་ཚུགས་ཅི་རུང་ཁྱད་མེད་ཟེར་བའི་གི་བློ་སྟོབས་བསྐྱེད་ཚུགས་པའི་གི་གཞི་ཅིག་ད་རེས་ཀྱི་བཙག་འཐུ་འདི་ལས་བརྟེན་ག་ཅི་བྱུང་ཡི། ཕམ་ཁ་ལེན་མ་ཚུགས་པའི་གི་གནས་སྟངས་ཤར་ནི་གི་གོ་སྐབས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་ང་གིས་འདི་ག་དེ་འབད་རུང་ད་ནཱ་ང་བཅས་ར་གཉིས་ར་འདི་དེ་མ་ཉིནམ་གནམ་མེད་ས་མེད་འབྲེལ་བ་མ་འཐམ་འདི་གིས་ཁྱོད་ངེའི་རྒྱུས་མེདཔ་འོང་ལགས། ནཱ་གསན་བཞུགས་མི་གི་མི་ངོམ་མང་ཤོས་ང་རའི་རྒྱུས་ཡོདཔ་འོང་། ད་རེས་ཀྱི་འགྲན་བསྡུར་ང་བཅས་ར་2023གྱི་ད་བཙག་འཐུ་གི་ལས་རིམ་ནང་ཟེར་རུང་ཡང་འདྲ། མདའ་རྩེད་འདོད་གོ་ཅིག་བརྡུང་རུང་ཡང་འདྲ། རྐང་རྩེད་འགྲན་བསྡུར་ཅིག་འབད་རུང་ཡང་འདྲ། ཨ་ནི་འགྲན་བསྡུར་འདི་འབད་བར་འགྱོཝ་ད་ལུ་གཞི་ག་ཅི་ལུ་བཞག་སྟེ་འབདཝ་སྨོ་ཟེར་བ་ཅིན་ང་རྒྱལ་ཚུགསཔ་སྦེ་རྒྱལ་དགོ་ཟེར། ང་འདི་ད་མདའ་ཅིག་རྐྱབ་པར་འགྱོ་ནི་དེ་འབདཝ་ད་ཕམ་ནི་སྦེ་ཨིན་ཟེར་འགྱོ་མི་ག་ཡང་མེད་པ་ལགས། ང་རྒྱལ་ཚུགས་པ་ཅིན་ཟེར་རྒྱལ་དགོ་ཟེར་ར་འགྱོཝ་ཨིན་ཟེར་ཞུ་ནི་སྦེ། དེ་འབདཝ་ད་ཨ་ནི་རྩེདམོ་འདི་རྩེཝ་ད་ལུ་མནོ་བསམ་ཅིག་ག་ཅི་བཞག་དགོ་ཟེར་བ་ཅིན་མ་པ་འདི་གཞི་བཞག་ས་འདི་རྒྱལ་ནི་སྦེ་ཨིན་ཟེར། ག་དེམ་ཅིག་སྦེ་རྒྱལ་མ་ཚུགས་པ་ཅིན་རང་དབང་རོགས་དྲགཔོ་འོང་སྨ་རེ་ཟེར་གྱི་མནོ་བསམ་བཏང་དགོ་ཟེར། ཨ་ནི་འབད་ནི་འདི་གིས་འབྲུག་མཉམ་རུབ་ཚོགས་པ་གིས་དུས་ཅི་གི་བཙག་འཐུ་ནང་བཅའ་མར་གཏོགསཔ་ད་ལུ་རྒྱལ་ཏེ་གིས་སྦེ་མི་སེར་གྱིས་གོ་སྐབས་ཅིག་གནང་པ་ཅིན་ཕྱག་ཞབས་ཏོག་གཞན་དང་མ་འདྲཝ་སྦེ་ཞུ་ནི་ཟེར་གྱི་བརྩོན་ཤུགས་བསྐྱེད་དེ་གིས་སྦེ་འཛུལ་འཛུལཝ་ཨིན། འཛུལ་ཚརཝ་ད་ལུ་ཏེ་ད་གི་འགོ་ཐོག་བཙག་འཐུ་ནང་ལུ་ང་བཅས་ཨ་ཙི་ཙི་སྟབས་མི་བདེ་ནི་མས་ཟེར་བའི་གི་ཏེ་རུང་ལན་ཅིག་ང་བཅས་ཀྱིས་ཐོབ་ཅི་ལགས། ཨ་ནི་འབད་ནི་ད་རེས་ང་བཅས་མཐའ་གཅིག་ནང་འགྱོ་མ་ཚུགས་མི་འདི་ཨིན་ཟེར། ད་འགྱོ་མ་ཚུགསཔ་ད་ལུ་རང་གིས་མནོ་མི་འདི་མ་ཐོབ་ད་ལུ་པའོ་དེ་འབད་བ་ཅིན་འདི་ཏེ་ད་ག་དེ་སྦེ་སྨོ་སྐྱེ་ས་སྐྱེ་ད་ནུག་ཟེར་བའི་ལོ་རྒྱུས་རེ་སླབ་སྡོད་པ་ཅིན་ཏེ་ད་འགོ་བཙུགསཔ་ད་ར་ཁྱོད་གྲ་སྒྲིག་མེད་པའི་ལོ་རྒྱུས་ཨིན་མས་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འགོ་བཙུགས་པའི་སྒང་ལས་ར་རྐྱབ་དགོ་འབད་དགོ་འགྱོ་བཏུབ་རང་གིས་མནོ་མི་འདི་འབད་ནི་ཟེར། འགྱོ་མ་བཏུབ་རང་དབང་དྲགཔ་ཅིག་ཡོད་དོ། རང་དྲག་ཟེར་རང་དབང་དྲགཔ་ལེ་ཤ་ཡོད་ཟེར། ཨ་ནི་འབད་ནི་ད་རེས་ཀྱི་བཙག་འཐུ་ནང་ལུ་པར་ཊི་སྲིད་ཚོགས་ལྔ་གི་གྲས་ལས་དྲག་ཤོས་དྲག་ཤོས་མཉམ་རུབ་ཚོགས་པ་ཨིན་ཟེར་སྡོད་ཅི་ལགས། སྲིད་འཛིན་ལྔ་གི་གྲས་ལས་དྲག་ཤོས་དྲག་ཤོས་ཌོག་ཊར་བློ་གྲོས་ཨིན་ཟེར་སྡོད་ཅི་ལགས། ཕར་སྤང་ནང་ཐོན་སྦེ་སྦེ་ཏེ་ད་ཅི་གི་སླབ་ནི་པ་བྱང་མ་ནང་ར་འཐབ་སྟེ་འཐབ་ད་པའི་སྐབས་ལུ་ང་བཅས་འབད་མ་ཚུགས་པ་ལགས། ཨ་ནི་འབད་བའི་སྐབས་ལུ་དྲག་ཤོས་དྲག་ཤོས་ཌོག་ཊར་བློ་གྲོས་མེན་མས་ཟེར། ཌོག་ཊར་བློ་གྲོས་དྲག་མནོ་བ་གིས་ཌོག་ཊར་བློ་གྲོས་བ་དྲགཔ་འདུག་ཟེར། ཨ་ནི་འབད་ནི་འདི་གིས་ཏེ་རྫུན་ཁ་ལེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་བློ་གཉིས་སྦེ་སླབ་ས་རྩ་འགོ་ར་མེད་ལགས། ག་དྲག་མི་འདི་ར་རྒྱལ་འགྱོ་འོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལྔ་གི་གྲས་ལས་ང་ཨང་བཞི་པ་ཨིན་མས་ཟེར་ཞུ་ནི་སྦེ། ང་བ་དྲགཔ་གསུམ་ཐོན་ཅི་ཟེར། ཨ་ནི་འབད་ནི་ཁོང་ལུ་ང་ལགཔ་གཉིས་བསྡོམས་གཅིག་བཟོ་སྟེ་དགའ་ཚོར་མ་གཏོགས་ཅིག་གཞན་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་སྲིད་འཛིན་ལས་ར་འགོ་བཙུགས་ཏེ་གིས་སྦེ་དེ་ནང་ལུ་འདེམས་ངོ་ཡང་མང་ཤོས་བཟོཝ་ཅིག་ད་ང་བཅས་ར་གཞུང་སྐྱོང་པའི་གི་ཉམས་མྱོང་ཏེ་ད་གཞུང་སྐྱོང་པའི་གི་ནང་ལས་ཏེ་ཁས་བླངས་གསལ་བསྒྲགས་དང་དེ་བཟུམ་སྦེ་ར་རྩོད་བསྡུར་སྐབས་ཀྱི་གསལ་ཞུ་དེ་ཚུ་ལུ་ཉན་ཏེ་འབད་ཟེར་ཞུ་རུང་རྩ་འགེངས་ཏེ་གིས་སྦེ་དཀའཝ་སྤྱད་དེ་གིས་སྦེ་ཏེ་ལཱ་ཁག་བཏང་སྟེ་གིས་སྦེ་གཞུང་སྐྱོང་པའི་གི་ཉམས་མྱོང་འདི་ཡོད་པའི་འབདཝ་ད་ལུ་ད་ད་རེས་དེ་ནང་ལས་བཙག་འཐུ་མ་གྲུབ་ཅིན་ང་བཅས་ར་ག་ར་ཏེ་ད་ལྷོད་བཏང་ཞུ་དཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ཙི་ཅིག་དོ་རུང་གཞན་མི་གཞུང་སྐྱོངམ་ད་ལུ་ལྷན་ཐབས་བྱུང་ཚུགས་ནི་འདི་ལཱ་ཁག་ཅིག་འོང་ནི་མས་ལགས། ཨ་ནི་འབདཝ་ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ད་ལྟོ་གཞུང་སྐྱོང་སྟེ་ཡོད་པའི་གི་ཉམས་མྱོང་འདི་གཞི་བཞག་ནཱ་ལས་ཕར་འཆར་གཞི་བརྩམས་ཏེ་གིས་སྦེ་ད་འཆར་གཞི་13་འགོ་བཙུགས་ད་ཡི་ཟེར་གསུངས་ཏེ། ཨ་ ཨ་ནི་ཚུ་སྒྲུབ་ཚུགས་ནི་གི་དོན་ལུ་ད་བཙག་འཐུ་གྲུབ་པའི་གི་གཞུང་ག་ར་བྱོན་ཏེ་འབད་ཟེར་བཅུག་རུང་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་དེ་ནང་ལུ་ཏེ་ད་འཆར་གཞི་དང་རིམ་པ་ཅིག་ལྷན་ཐབས་འབད་ཐབས་ཀྱི་འཆར་གཞི་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཅིག། ད་ང་བཅས་འབྲུག་མཉམ་རུབ་ཚོགས་པ་གིས་ནཱ་ལས་ཕར་ད་གཞུང་གཞི་བམ་འདི་གིས་རོགས་སྲིད་ཚོགས་ག་ར་གིས་རོགས་གཞུང་གཞི་བམ་སྐྱོང་མི་པའི་སྐབས་ལུ་ལྷན་ཐབས་ཟེརཝ་ད་ལུ་ཏེ་ལྷན་ཐབས་ང་བཅས་ཀྱི་ཧོངས་ལས་ད་རུང་དོགས་སེལ་ལས་དགོ་མི་གི་གཞུང་རེ་ཐོན། ད་རུང་གཞུང་སྐྱོང་མི་འདི་ཚུ་གིས་ཝའི་ཁྱེད་ཀྱིས་འཆར་གཞི་ཅིག་ཨ་ནེམ་སྒྲིག་བཞག་ནུག། ཏེ་གཞི་ག་ཅི་ལུ་བཞག་སྟེ་གིས་སྨོ་ཟེར་ང་བཅས་ཧ་གོ་ནི་གི་དོན་ལུ་བཤད་པ་རེ་གནང་དགོ་པས་ཟེར་བ་ཅིན་ཏེ་ང་བཅས་ཕུལ་ཆོག་པའི་འདི་འོང་ཞུ་ནི་སྦེ། དེ་འབདཝ་ད་འཆར་གཞི་བཟོ་མི་གི་ཨམ་འདི་ཚུ་ར་ད་རུང་གཞུང་གཡོགཔ་མཁས་མཆོག་ཚུ་ཨིན། ཁོང་ཡར་ར་ཡོད་ནི་འདི་གིས་གཞུང་ཡར་ལས་མར་སྲིད་ཚོགས་ལས་གྲུབ་པའི་གཞུང་ག་ར་འོང་རུང་མར་ལས་ཕྱག་ཞུ་མི་གི་གཞུང་གཡོགཔ་སྒྲིང་སྒྲི་སྦེ་ཡོད་པའི་ངང་ལས་ཏེ་གནམ་མེད་ས་མེད་ཏེ་ད་གླིང་འགྱུར་སྦེ་ས་དང་གནམ་གྱི་ཁྱད་པར་ཆགས་ཚུགས་ག་ཟེར་བ་ཅིན་ཆགས་མི་ཚུགས་ལགས། འཆར་གཞི་ང་བཅས་གཞུང་གསུམ་པ་མཉམ་རུབ་ཚོགས་པ་མས། ང་བཅས་ཀྱིས་སྒྲིག་བཞག་མི་འདི་ཅོག་ར་འཐདཔ་སྦེ་ཏེ་མཛད་ནི་ཅིག་ར་ཨིན་པ་ཅིན་མི་སེར་ལུ་ཡང་གནམ་མེད་ས་མེད་དགའ་ཚོར་སྐྱེ་དགོཔ་ཅིག་མིན་ནུག། ད་ཨ་ནི་འབདཝ་ད་འཆར་གཞི་13་འདི་ཨིང་སྐད་ནང་འབད་བ་ཅིན་ཌྲཱཕ་འདི་མས་ལགས། ཟིན་བྲིས་འདི། ཟིན་བྲིས་འདི་ང་བཅས་ཀྱིས་བཏབ་བཞག་ཡི། ལམ་ལུགས་དང་ར་འཁྲིལ་རུང་རྒྱལ་ཁབ་ཀྱི་གནས་སྟངས་དང་རྒྱལ་ཁབ་སྐྱོང་ཐངས་ཀྱི་ལམ་ལུགས་དང་འཁྲིལཝ་ད་གཞུང་ག་ར་འོང་རུང་ཨ་ནི་འཆར་གཞི་13་གི་ཟིན་བྲིས་འདི་ཁ་ར་མ་ཕྱེ་བར་མ་བལྟ་བར་ར་བཞག་ད་རུང་ཡང་ཁྱད་མེད་ཟེར་ཞུ་ནི་སྦེ་ལགས། དེ་རུང་གཞུང་དབུ་བརྙེས་པའི་གི་གཞུང་གི་དབང་ཚད་ཨིན་མས། དེ་མེན་ང་བཅས་གཞན་ག་ནི་ཡང་མི་སྤྲོ། ཨ་ནཱ་ཡོད་མི་འདི་འགོ་དཔོན་མཇུག་དཔོན་ང་བཅས་ཀྱིས་འབད་ནི་ཟེར་མཛད་ད་རུང་ར་དེ་ལུ་ཡང་འཛོལ་བ་མེན་ཟེར། ད་ཨ་ནི་འབད་བ་ཅིན་འཆར་གཞི་12་འདི་ང་བཅས་དབུ་བརྙེས་པའི་ངང་ལུ་བལྟ་ཡི་ལགས། བལྟཝ་ད་མང་ཤོས་རྒྱལ་ཁབ་ལུ་དགོ་མི་གི་ལཱ་ཨིན་མས། མང་ཤོས་དེ་རུང་མར་ལས་གཙུག་སྡེ་ཚུ་གིས་འབག་འོང་མི་ལཱ་ཨིན་མས། དེ་ང་བཅས་ཀྱིས་ཕྱག་ཞུ་དགོ་པས་ཟེར། མ་བཏུབ་ཨ་ཙི་རེ་ཡོད་མི་ང་བཅས་ལུ་ང་བཅས་ཀྱི་རེ་བ་ལྟར་དུ་མེད་མི་འདི་ཚུ་ཨ་ཙི་རེ་ཕར་བཤུབ་ཚུར་བཤུབ་རྐྱབ་སྦེ་ང་བཅས་ཀྱིས་National Flagship Program དགུ་དེ་ཅིག་བཙུགས་སྦེ་སྦེ་ཏེ་འཆར་གཞི་12་འདི་ལེགས་ཤོམ་སྦེ་མཇུག་བསྡུ་ཚུགས་ཅི་ཟེར། 13་འདི་ཏེ་ཨ་རྟག་དང་མི་འདྲ་ལགས། མ་དངུལ་ལ་ལོ་ལྟབ་ལས་མངམ་སྦེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་རུང་གཞུང་ག་ར་འོང་རུང་ཐུགས་གནམ་མེད་ས་མེད་ཚ་གྱང་འདི་བཞེས་མི་དགོ་ལགས། ལོ་ལྔ་གཞུང་སྐྱོང་ནི་གི་དོན་ལུ་འཆར་གཞི། ཏེ་འཆར་གཞི་འདི་སྒྲུབ་ནི་གི་དོན་ལུ་མ་དངུལ་འདི་ཚུ་ཧ་ལམ་ཅིག་ག་ར་རྩིས་ཁྲ་སྤར་ཁམས་སྤང་སྒྲིག་ཙམ་ཅིག་སྦེ་སྒྲིག་བཞག་ཡི་པ་ལགས། ཨ་ནི་འབད་ནི་འདི་གིས་མི་སེར་ཐུགས་ཚ་གྱང་བཞེས་ར་མི་དགོ་ཞུ་ནི་སྦེ། རྒྱལ་ཁབ་འདི་ད་ལོ་ལྔ་ལྔའི་བར་ན་ལུ་ཡར་རྒྱས་འགྱོ་སྟེ་ཡོད། ན་ཧིང་བ་དུས་ཅི་དྲག། དུས་ཅི་བ་སང་ཕོད་དྲག། སང་ཕོད་བ་གཞེས་ཕོད་དྲག་སྦེ་ལོ་ལྔ་གི་རྒྱབ་ལས་རྒྱལ་ཁབ་འདི་ད་ལྟོ་འདི་ལོ་ལྟབ་གསུམ་ལྟབ་དྲག་སྟེ་འོང་ལགས། སྲིད་ཚོགས་ག་ར་འོང་སྟེ་གཞུང་སྐྱོང་རུང་ཏེ་དེ་སྦེ་ར་འགྱོ་སྟེ་འོང་ཟེར་ཞུ་ནི་སྦེ། ཨ་ནི་འབད་ནི་མི་སེར་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ལགས། ལགས། ད་འབྲུག་མཉམ་རུབ་ཚོགས་པ་འདི་ད་བཙག་འཐུ་མ་གྲུབ་སྟེ་འབད་ཟེར་བཅུག་རུང་རྒྱལ་ཁབ་གཞན་ཁ་ལས་མར་བལྟཝ་འདྲཝ་ཅིག་འབད་བ་ཅིན་ཐོ་བཀོད་གྲུབ་པའི་གི་སྲིད་ཚོགས་ཚུ་གི་ཁ་ཐུག་ལས་ཏེ་དེ་ལས་བཏུབ་མ་བཏུབ་པའི་གི་རྣམ་གཞག་ཨིན་ཏེ་འབད་ཟེར་བཅུག་རུང་ཏེ་གཞུང་གིས་མཛད་དགོཔ་བཅོ་དགོཔ་ཨིན་ཏེ་འབད་ཟེར་བཅུག་རུང་ཏེ་འདི་ཚུ་གི་སྙན་ཞུ་འཛོལཝ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཡང་བཀག་རྐྱབ་སྟེ་གིས་སྦེ་ཏེ་ཡོདཔ་ཅིག་སྲིད་ཚོགས་ཀྱི་ནང་ལུ་སྲིད་ཚོགས་འདི་མ་རངས་པར་ར་བཞག་ཞིནམ་ད་ལུ་གཞུང་སྐྱོང་མི་གི་གནས་ཡུན་ནང་ལུ་ཕྱི་ཁར་བཞུགས་མི་ཚུ་གིས་གྲོགས་རམ་དེ་སྦེ་འབད་བའི་གི་སྲོལ་འདུག་ལགས། ཏེ་དེ་བཟུམ་སྦེ་ར་ད་ལོག་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རུང་སྲིད་ཚོགས་འདི་མ་འགྱུར་བར་ར་ཏེ་དེ་སྦེ་ར་བཞག་དགོཔ་འདི་ཁག་ཆེ། ཨ་ནི་སྦེ་འབདཝ་ད་མཉམ་རུབ་ཚོགས་པ་འདི་ནཱ་ལས་ཕར་ཏེ་འཕྲོ་མཐུད་དེ་གིས་སྦེ་སྲིད་ཚོགས་ཅིག་སྦེ་གནས་ནི་གི་འཆར་གཞི་དང་དེ་ཚུ་ཅིག་ག་དེ་སྦེ་ཡོད་ག་ཅིག། ལགས། མ་པ་སྤྱིར་བཏང་གི་ལན་ཅིག་ཞུ་བཞག་སྦེ་སྦེ་འགྱོ་ནི་མ་ཅིན་འདི་ཕྱག་ཞུ་འོང་ཕྱག་ཞུ་འོང་རྒྱལ་ཁབ་ཀྱི་ཕྱག་ཞུ་ནི་ཨིན་ཟེར་ཏེ་སླབ་སྦེ་འགྱོ་ནི་མེན་པ། ད་ལྟོ་ཁྱོད་ར་གིས་དྲི་མི་གི་ལན་དྲི་བ་འདི་ལགས། ད་ནཱ་ལས་ཕར་ད་བཙག་འཐུ་ལས་མ་གྲུབ་ཞིནམ་ལས་རྒྱལ་ཁབ་ཀྱི་དོན་ལུ་ཏེ་གཞུང་གི་ཕྱག་ལཱ་མཛད་མི་འདི་ལེགས་ཤོམ་འདི་ལེགས་ཤོམ་མ་བཏུབ་མི་འདི་མ་བཏུབ་པས་མི་བཏུབ་པས་ཟེར་བཅོ་ཁ་རེ་རྐྱབ་སྦེ་སྦེ་ཏེ་ཕྱག་ལཱ་མཛད་དེ་ར་ད་ཚོགས་ཁང་གི་ཕྱི་ཁ་ལས་སྦེ་ཕྱག་ལཱ་མཛད་དེ་ར་བཞུགས་ག་ཟེར་གྱི་དྲི་བ་ཨིན་མས་པ་ལགས། ཏེ་སྡོད་འོང་སྡོད་དགོ་རྒྱལ་ཁབ་ཀྱི་དོན་ལུ་ཨིན་ཟེར་སླབ་ནི་འདི་འཇམ་མས་ཟེར་ཞུ་ནི་སྦེ། ཏེ་གནས་སྟངས་ཅིག་མི་སེར་གྱིས་ག་ཅི་མི་མཁྱེནམ་འོང་ག་ཟེར་བ་ཅིན་2013་ལུ་མཉམ་རུབ་ཚོགས་པ་གིས་དང་པ་རྐྱབ་མ་བཏུབ། འགོ་ཐོག་བཙག་འཐུ་ནང་ར་འགྱོ་མ་བཏུབ་པ་ལགས། འགྱོ་མ་བཏུབ་ཞིནམ་ལས་2018་ཚུན་ཚོད་ལོ་ལྔ་ལྔ་རེ་ད་ལྟོ་ཁྱོད་ཀྱིས་གསུངས་མི་འདི་ར་ང་བཅས་ཀྱིས་ཕྱག་ཞུ་སྡོད་ཅི་པ་ལགས། ཨ་ནི་ཕྱག་ཞུ་སྡོད་པའི་སྐབས་ལུ་སྤྲོ་བ་ཡང་འོང་མས། ས་ཡང་ལང་མས། སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཏེ་བཟའ་ཟས་གསོ་དགོ་པས་ལགས། རྒྱུ་མ་སྦྱང་དགོ་པས། ཡིག་ཚང་ཅིག་དགོ་པས། ཡིག་ཚང་ནང་ལཱ་འབད་མི་གི་ལས་རོགསཔ་ཅིག་དགོ་པས། ཏེ་དངུལ་ཕོགས་སྤྲོད་དགོ་པས། དངུལ་ཕོགས་རང་ལས་སྤྲོད་དགོ་ལགས། བཟང་བཟུམ་འབདཝ་ད་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་གི་གཟུགས་འདི་སྲིད་ཚོགས་ནང་བཅའ་མར་གཏོགས་མི་མ་གཏོགས་མི་ཚུ་གིས་རྩ་ལས་མི་མཁྱེན་ལགས། ལོ་ལྔ་ནང་ལུ་བཅའ་མར་གཏོགས་བཅའ་མར་གཏོགས་ཞིནམ་ལས་མ་ཐོབ་པ་ཅིན་བཀོ་བཞག་སྦེ་འགྱོཝ་མས་ཟེར་གསུངམ་མས་པ་ལགས། མང་ཤོས་ཀྱིས་དེ་སྦེ་གསུངམ་མས། བཀོ་བཞག་སྦེ་མ་འགྱོ་བར་ང་བཅས་ཀྱི་ལུགས་སྲོལ་ནང་ལུ་ང་བཅས་ཀྱི་བཙག་འཐུ་གི་ལམ་ལུགས་དང་རིམ་པ་ཁྲིམས་ནང་ལུ་རྒྱབ་སྐྱོར་འབད་ནི་གི་འོས་འབབ་ར་ཨ་ནི་གནས་སྐབས་ར་མིན་ནུག་ལགས། ད་ལོ་ལྔ་དུས་ཅི་ལས་འགོ་བཙུགས་ཏེ་སྦེ་2029་ཚུན་ཚོད་མཉམ་རུབ་ཚོགས་པ་གིས་རྩ་འགེངས་དགོ་ཟེར་མནོཝ་མས་ལགས། རྩ་འགེངས་ཏེ་ར་འགྱོ་འོང་ཟེར། དེ་འབདཝ་ད་ད་ཡིག་ཚང་གི་ཁང་གླ་ག་དེ་སྦེ་སྤྲོད་ནི་མས་ཟེར། ལས་རོགསཔ་འདི་ཚུ་གི་དངུལ་ཕོགས་ག་དེ་སྦེ་སྤྲོད་ནི་མས་ཟེར། ཡར་ལཱ་འབད་མི་འདི་ཚུ་ཡང་ཏེ་རང་ལཱ་འབད་ལྟོ་ཅིག་ཟ་དགོ་པས། ལཱ་འབད་ལྟོ་ཟ་བའི་སྐབས་ལུ་ད་རུང་དུས་ཚོད་མཉམ་རུབ་ཚོགས་པ་གི་དོན་ལུ་ག་དེ་སྦེ་བྱིན་ཚུགས་ག་མས་ཟེར་ཨ་ནི་ཅིག་འོང་དགོ་པས་ལགས། འདས་པའི་ལོ་ལྔ་ནང་ལུ་ང་བཅས་མཉམ་རུབ་ཚོགས་པ་གིས་ཡིག་ཚང་ནང་ལཱ་འབད་མི་ཁོང་བཞི་ལྔ་ཅིག་ ཏེ་ད་ཡོངས་ཁྱབ་གྲོགས་ཅན་འདི་ཚུ་གི་དངུལ་ཕོགས་འདི་ཚུ་ག་དེ་སྦེ་སྤྲོད་ཅི་ཟེར་བ་ཅིན་ང་བཅས་བཙག་འཐུ་ལས་གྲུབ་མི་གི་ཆེ་བསྟོད་ཅན་གྱི་འཐུས་མི་འདི་ཚུ་གི་དངུལ་ཕོགས་ལས་བརྒྱ་ཆ་ལས་10་བཏོག་སྟེ་གིས་སྦེ་དེ་སྦེ་ཕུལ་ཡི་ལགས། ཨ་ནི་སྦེ་ཕུལཝ་ད་ཟླཝ་རེ་གི་ཟད་སོ་ལང་མ་ལང་ཅིག་སྦེ་ལས་བདའ་མི་ཚུགས་ཟེར་ཞུ་ནི་སྦེ། ད་ད་རེས་ལས་འགོ་བཙུགས་སྦེ་མཇུག་བསྡུ་བའི་སྒང་ལས་ཨ་ནི་བརྒྱ་ཆ་ལས་10་འདི་ག་ཏེ་ལས་ཞུ་ནི་ག་ར་ཁ་ཙ་ལས་གཡོག་མེད་པར་ཡར་སོ་ཡི་པ་ལགས། ཨ་ནི་སྦེ་འགྱོཝ་ད་ཨ་ནི་ཅིག་ད་ནཱ་གསན་བཞུགས་མི་མི་སེར་ཚུ་གིས་འབད་རུང་ཝའོ་ཨིན་མས་སྨ་རེ་རོ། ཏེ་སྟབས་མ་བདེ་ཁག་ཁ་ཅིག་ཨིན་མས་ཏེ་ཁོང་ཟེར་མི་ཅིག་མཁྱེན་དགོཔ་ཅིག་འདུག་ཟེར། དེ་ལས་བཙག་འཐུ་གི་རིམ་པ་བཙག་འཐུ་གི་ཁྲིམས་བདག་འཛིན་འབད་མི་གི་མི་སེར་ཚུ་དཔོན་ཁག་ཚུ་གིས་ཝའི་ཨིན་མས་ཏེ། ཏེ་བཙག་འཐུ་འདི་མ་གྲུབ་པའི་སྒང་ལས་ཏེ་ཁོང་ནཱ་ལས་ཕར་ད་དོ་རུང་ལོ་ལྔ་ལཱ་འབད་བརྩོན་ཤུགས་བསྐྱེད་སྡོད་ནི་གི་གནས་སྐབས་རེ་སྟོན་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་མི་ཚུ་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཧོངས་ལས་འདི་ཕྱག་ཞབས་ཏོག་ཞུ་སྟེ་ར་སྡོད་འོང་ཟེར་ཞུ་ནི་སྦེ། ལགས། ད་དེ་ནང་ལུ་འདེམས་ངོ་ཏེ་ད་མང་ཧེང་སུབ་ཅིག་དང་པ་གདམ་འཐུ་འབད། གཉིས་པ་དེ་ནང་ལུ་ཏེ་ལཱ་ཁག་རྐྱབ་སྟེ་གིས་སྦེ་ལ་ལུ་ཅིག་ཏེ་གཡོག་ཡང་བཀོ་བཞག་དགོ་པའི་གི་གནས་སྟངས་ཨིན་པས། ཏེ་ད་མང་ཤོས་ཅིག་གིས་ར་བཙག་འཐུ་འདི་ཏེ་ད་མཇུག་བསྡུ་དོ་ཟེར་བའི་གི་འགོ་ཐོག་བཙག་འཐུ་མཇུག་བསྡུ་དོ་ཟེརཝ་ད་ལུ་ད་འདེམས་ངོ་ག་དེམ་ཅིག་དེ་ནང་ལས་མཐར་མ་འཁྱོལ་ག་མཐར་མ་འཁྱོལ་མི་ཚུ་ཕྱི་ཁར་ག་དེ་སྦེ་འགྱོ་འོང་ག་གི་རྩིས་ཅིག་རྐྱབ་སྡོདཔ་མས་ལགས། ཨ་ནི་སྦེ་འབདཝ་ད་ལུ་ད་འདི་ཚུ་ལཱ་གཡོག་ནང་ལས་ཏེ་ཐོན་ཚར། སྲིད་ཚོགས་ནང་ལུ་བཅའ་མར་གཏོགས་ཚར། དེ་ནང་ལས་དོ་འགྲན་ཅན་ཅིག་སྦེ་འགྱོ་མ་ཚུགསཔ་ད་ལུ་ད་ག་ར་ལྕོགས་གྲུབ་ཡོད་མི་ཙང་ཙང་ཨིན་པས། ད་ང་བཅས་ར་འབྲུག་མི་མི་སེར་ཡོངས་ཀྱིས་ཚ་གྱང་དེ་སྦེ་ར་བཞེསཔ་མས། ལྕོགས་གྲུབ་ཅན་ཚུ་ཕྱི་ཁ་ལས་མར་བྱོན་སོང་མནོ་བའི་གི་ཚ་གྱང་ཅིག་འདུག་ལགས། ཨ་ནི་སྦེ་འབདཝ་ད་འདེམས་ངོ་དང་འདི་ཚུ་གི་འབྲེལ་བའི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཅིག་ལགས། ཨ་ནི་ང་བཅས་ཕྱག་ལཱ་ག་ཅི་མཛད་རུང་བློ་ག་ཅི་སླབ་རུང་ཕར་དོན་དག་འདི་ལེགས་ཤོམ་སྦེ་ར་སེལ་ཁུངས་སེལ་རྐྱབ་སྟེ་གིས་སྦེ་གཟིགས་པ་ཅིན་ག་ར་ནང་ལུ་ལཱ་ག་ཅི་འབད་རུང་ང་བཅས་ར་ད་མཉམ་རུབ་ཚོགས་པ་ཟེར་རུང་འདྲ་གཞུང་འཐེན་ལས་སྡེ་གསུམ་པམ་ཟེར་རུང་འདྲ་ང་བཅས་ལྷན་རྒྱས་གཞུང་ཚོགས་ནང་ཕྱག་ཞུ་མི་གི་བློན་པོ་འདི་ཚུ་དང་ང་ར་ཟེར་རུང་འདྲ་ལཱ་ག་ཅི་འབད་རུང་གཞི་བཞག་ས་ཅིག་ཡོདཔ་ལགས། ད་ཨ་ནི་ད་ནཱ་གིས་གསུངས་མི་འདི་བཙག་འཐུ་མ་གྲུབ་ཞིནམ་ལས་ད་ཁོང་ཆ་ཁྱབ་ག་དེ་སྦེ་འབད་ནི་ཨིན་ཟེར། རོགས་གཡོག་བྱང་ད་ཡི་གཡོག་ནང་ལས་ཐོན་ཏེ་གིས་སྦེ་སྲིད་ཚོགས་ནང་བཅའ་མར་གཏོགས་ལན་མ་ཐོབ་ཞིནམ་ལས་རྒྱལ་ཁབ་ཕྱི་ཁར་ཡར་མི་འགྱོ་ག་གཞུང་རྒྱལ་ཁབ་སྤངས་ཏེ་ཡར་མི་འགྱོ་ག་ཟེར་ལོ་རྒྱུས་གསུངས་མས་པ་སྨོ་ལགས། མཉམ་རུབ་ཚོགས་པ་གིས་2013་ནང་འབད་བ་ཅིན་ཏེ་འདེམས་ངོ་དྲག་ཤོས་ལས་དྲག་ཤོས་བསལ་ཏེ་གིས་སྦེ་ཡོད་རིགས་ཡོད་ཚད་ལུ་ང་བཅས་ཀྱིས་ལགཔ་གཉིས་བསྡོམས་གཅིག་བཟོ་གསོལཝ་བཏབ་ཅི་ལགས། དུས་ཅི་འབདཝ་ད་ལུ་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ཝའི་ཧམ་ཆག་ཆག་སྦེ་ལུསཔ་མས་ཟེར། གཞུང་གཡོགཔ་སྒྲིང་སྒྲིང་ད་བཙག་འཐུ་ནང་འཛུལ་བཏུབ་པ་ཅིན་ནི་རྒྱལ་ར་རྒྱལ་སོང་ནི་མས་ཟེར་མི་ཚུ་རེ་རེ་གཉིས་གཉིས་ཀྱིས་ཝའི་ཏེ་ཟེར་རུང་ང་བཅས་ཀྱིས་ཞུ་ཡི་ལགས། རྒྱལ་ཁབ་ཀྱི་ཕྱག་ཞབས་ཏོག་ཞུ་ནི་འབད་བ་ཅིན་ག་ལས་ཞུ་ད་རུང་བཏུབ་ཟེར། ད་ལྟོ་བཞུགས་སའི་ས་གོ་ནང་ལས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་སྟེ་དེ་ནང་ར་འཛུལ་ད་རུང་བཏུབ་ཟེར། ད་རེས་2023་གྱི་བཙག་འཐུ་ནང་ལུ་འབྲུག་མཉམ་རུབ་ཚོགས་པ་གི་ནང་ལུ་འདེམས་ངོ་སྦེ་བྱོན་མི་ང་བཅས་ར་ཡང་ཆེ་བསྟོད་ཅན་གྱི་འཐུས་མི་སྦེ་བྱོན་མི་ཚུ་འདི་འཐུས་མི་ཨིན་མས། དེ་ཚུ་ག་ར་ལོག་རང་འཇགས་བརྒྱ་ཆ་ལས་བརྒྱ་ཆ་བཅའ་མར་གཏོགས་ཅི། ཁོང་གཉིས་འབད་མི་ཅིག་རང་རྐྱང་གི་ཏེ་ལས་རིམ་ཡོད་ནི་དེ་གིས་ལཱ་རེ་ཡོད་ནི་དེ་གིས་བཅའ་མར་མ་གཏོགས་ལགས། གཞན་མི་དེ་ཚུ་ག་ར་གཞུང་གཡོགཔ་ནང་ལས་ཕུད་རྡོག་གཅིག་ར་ང་བཅས་ཀྱིས་ཡར་བྱོན་གནང་ཟེར་གསོལཝ་བཏབ། ད་ཡོདཔ་ཅིག་ཧ་ལམ་ཅིག་མ་འགྱོ་བ་ཅིན་ཚ་ཁ་མི་ཚུད་སྨ་རེ་ཏེ་སྦེ་ང་བཅས་ཀྱིས་འགྱོ་འགྱོཝ་མེད་ཟེར་ཞུ་ནི་སྦེ། ཁྱེད་ར་ལེགས་ཤོམ་སྦེ་གཟིགས་ཤིག་ལགས། ག་ར་མི་སྡེ་ནང་གཅིག་ཁར་སྡོད་མི་གཡུས་ཁ་ལས་མར་སྡོད་མི་སྲིད་ནང་ལུ་བཅའ་མར་གཏོགས་མི་སེར་གྱི་ཕྱག་ཞབས་ཏོག་ཞུ་ནི་ལུ་སྤྲོ་བ་ཡོད་མི་གི་ཡོདཔ་ཅིག་ཧ་ལམ་ལོ་གནམ་མེད་ས་མེད་རྒས་མ་རབས་གནམ་མེད་ས་མེད་གཞོན་མ་རབས་ཙང་ཙང་ཐུག་སྟེ་ཡོད་ལགས། ད་ཨ་ནི་འབད་ནི་རུང་ད་ཁ་ཙ་ལས་འགོ་བཙུགས་སྦེ་ཁོང་ཟླ་ངོ་བཞི་ལྔ་ཅིག་གི་ཧེ་མ་ལོ་ཀ་ཀོ་ཅིག་གི་ཧེ་མ་ལཱ་ག་འབད་དེ་མི་ནི་ལོག་རང་འཇགས་འབད་ནི་ཨིན་ཟེར་ཞུ་ནི་སྦེ་ལགས། ང་བཅས་ཀྱིས་གཞུང་གཡོགཔ་ནང་ལས་རྒྱལ་ཚུགས་ནི་མས་ཟེར་འཐེན་འབག་འབགཔ་ཕུད་རྡོག་གཅིག་མེད་ཟེར་ཞུ་ནི་སྦེ། ཨ་ནི་ཚུ་གཟིགས་པ་ཅིན་རྒྱལ་ཁབ་ཀྱི་ཕྱག་ཞབས་ཏོག་ཞུ་ནི་གི་དོན་ལུ་ཨིང་སྐད་ནང་འབད་བ་ཅིན་སི་རི་ཡསི་ཨིན་མས་ཟེར། ངེས་ཏིག་ཨིན་མས་སྨ་རེ་ཟེར། ཁ་གིས་སླབ་སོ་གིས་ཐིམ་སྦེ་འབད་མི་ཅིག་ཨིན་མས་ཟེར། ད་ཨ་ནི་སྦེ་མནོ་མི་རེ་མི་དགའ་ཟེར་གྱི་རེ་བ་ཨིན་ལགས། ག་ཅི་ཟེར་བ་ཅིན་ལོ་ལྔ་གཞུང་སྐྱོངམ་ད་ལུ་གཞི་ར་ཨ་ནི་ལུ་བཞག་ཡི་པ་ལགས། ད་དཔེ་སྦེ་ཞུ་བ་ཅིན་ཨ་ནི་ཕོརཔ་འདི་ལགས། ཨ་ནི་ཕོརཔ་འདི་ང་ར་གིས་འབག་འོང་མི་ཁྱོད་ར་གིས་ཤེས་ལགས། ད་ཅི་ནཱ་འོང་མི་ཨ་ནི་ཕོརཔ་གི་ཡོད་མི་གི་ཨ་ནཱ་གི་རི་མོ་འདི་ལགས། NDI, National Digital Identity ཟེར་མི་འདི་ཨ་ནི་རྒྱལ་ཁབ་ཕྱུགཔོ་འགྱོ་ནི་གི་ངོ་རྟགས་ཨིན། དུས་རབས་21པ་ནང་ལུ་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་དགོ་པ་ཅིན་དུས་རབས་21པ་ནང་ལུ་དཔལ་འབྱོར་གྱི་ལམ་སྒྲིང་སྒྲིང་བཟོ་ནི་གི་གཞི་རྩ་ངོ་མ་ཅིག་ཨ་ནི། National Digital Identity ཡོད་མི་གི་རྒྱལ་ཁབ་གཉིས་གསུམ་ཅིག་ར་ཨིན་འཛམ་གླིང་ནང་། དེའི་ནང་དེ་ཉིད་ལས་ཚོགས་ཁང་ནང་ལས་བྱུང་བྱུང་མི་གི་ཁྲིམས། Act of the Parliament ཡོད་མི་གི་ National Digital Identity ཡོད་མི་རྒྱལ་ཁབ་འཛམ་གླིང་ནང་གཅིག་ར་ཨིན། ཨ་ནི་འབྲུག་རྒྱལ་ཁབ་ཨིན། བག་ཆགས་བཞག་ས་ཨིན་ལགས། ཨ་ནི་འབད་ཟེརཝ་ད་ད་རེས་ང་ར་བློ་ཕམ་ག་ཅི་ཡོད་ཟེར་བ་ཅིན་རྒྱལ་ཡོངས་ཀྱི་བཙག་འཐུ་གི་ལས་རིམ་ཨིན་མས། National Elections གི་ལས་རིམ་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རྒྱལ་ཁབ་200་དེ་ཅིག་ཡོད་མི་གི་གྲས་ལས་ག་གིས་མ་འབད་གི་ལཱ་ཅིག་འབྲུག་རྒྱལ་ཁབ་ཀྱིས་འབད་ད་ཡི་ཟེར། National Digital Identity backed by an Act of the Parliament འབད་ཚར་ཡི་ཟེར། མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་ཐུགས་བརྩེ་བ་གི་ངང་ལས་སྦེ་གཟིགས་ཏེ་གིས་སྦེ་ཨ་ནི་ཕྱག་ཞུ་ཚར་ཡི་ལགས། ཕྱག་ཞུ་ཚརཝ་ད་ལུ་ བཙག་འཐུ་གི་ལས་རིམ་ང་ཟླཝ་གཅིག་དེ་ཅིག་ཡོདཔ་ཅིག་རྩོད་བསྡུར་ག་ར་ནང་ང་བལྟ་ཡི་ལགས། ཨ་ནི་སྐོར་ལས་ཚིག་ཐེངས་གཅིག་གསུང་མི་མིན་ནུག་ཟེར་ཞུ་ནི་སྦེ། ཨ་ནི་འབདཝ་ད་འབདན་ང་དེ་ཚེ་མཉམ་རུབ་ཚོགས་པ་སྲིད་ཚོགས་ལྔ་གི་གྲས་ལས་དང་པམ་གཉིས་ནང་མ་ཚུད་པར་བློ་ཕམ་མ་བྱུང་ཟེར་ཞུ་ནི་སྦེ་ལགས། ཏེ་བློ་ཕམ་མ་བྱུང་། ཏེ་ང་གིས་སླབ་དོ་བཟུམ་སྦེ་ད་ཞུ་དོ་བཟུམ་སྦེ་རང་དྲག་ཟེར་རང་དབང་དྲགཔ་འདུག། དེ་རུང་རང་དབང་དྲག་མི་འདི་ཐོབ་ཆེ་བ་འདི་ཏེ་རང་དགའ་ནི་མ་གཏོགས་མ་དགའཝ་མེད། ང་གིས་ཞེན་སོང་པས། ང་གིས་འཐུས་ཤོར་སོང་པས་ཞུ་ནི་སྦེ། དེ་འབདཝ་ད་ང་བློ་ཕམ་འདི་ག་ཅི་ལས་བྱུང་ཡི་ཟེར་བ་ཅིན་རྒྱལ་ཁབ་ནང་གཞི་བསྒྱུར་རྒྱལ་ཁབ་གཞན་ཁར་མ་འབད་གི་གཞི་བསྒྱུར་ཊེ་རཱནསི་ཕོར་མེ་ཤཱན་རི་ཕོརམསི་ཨ་ནེམ་ཅིག་འབད་ཚར་ཡི། National Digital Identity Act, backed by Act of the Parliament. ང་བཅས་ར་ཚོགས་ཁང་ནང་ལས་ཁྲིམས་བརྩམས་ཏེ་ར་ National Digital Identity བཟོ་སྦེ་དུས་རབས་21པ་ནང་ལུ་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་དགོ་པ་ཅིན་དཔལ་འབྱོར་གྱི་ལམ་ངོ་མ་ངོ་མ་འདི་ཨ་ནི་ལགས། ཨ་ནི་གུ་ལུ་གསུང་གྲོས་གནང་མི་ཚིག་ཐེངས་གཅིག་མེདཔ་ད་འབདན་བློ་ཕམ་བྱུང་ཡི་ཟེར་ཞུ་ནི་སྦེ། ཝའི་འདྲེ་ཤ་བཞག་སྟོངམ་ནུབ་ད་མེན་ན་ཟེར། ཝའི་ཨ་ནེམ་ཅིག་ས་ལང་སྟེ་གི་སྦེ་མཛེས་མཛེས་གྲུབ་འབྲས་སྟོན་བཏུབ་མི་གི་ཕྱག་ལཱ་འདི་ཕུད་རྡོག་གཅིག་གིས་མ་གསུངམ་ད་འདི་ག་དེ་སྦེ་ཡར་སོང་པས་ན་ཟེར། ཨ་ནི་གུ་སྦེ་ང་ད་ཕྲང་སྟེ་ར་ཞུ་ཡི་ལགས། གནམ་མེད་ས་མེད་བློ་འགྱོད་ཅི་ཟེར་ཞུ་ནི་སྦེ་ལགས། ལགས། ད་ཉམས་མྱོང་ལུ་གཞི་བཞག་སྟེ་གི་སྦེ་མ་འོངས་པའི་གི་ལམ་འདི་ད་ལྟོ་གི་ཉམས་མྱོང་ལུ་གཞི་བཞག་སྟེ་གི་སྦེ་གསུང་དགོ་པས་ལགས། ཨ་ནི་སྦེ་འབདཝ་ད་ད་ལྟོ་གི་ཉམས་མྱོང་ལུ་གཞི་བཞག་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ནཱ་ལས་ཕར་ད་ང་བཅས་ར་བཙག་འཐུ་འདི་ཚུ་ག་ཅི་ར་འགོ་འདྲེན་འཐབ་སྟེ་འབད་ཟེར་བཅུག་རུང་ཁག་ཆེ་ཏོག་ཏོ་ཅིག་ཨ་ནི་ཅིག་འདི་དགོ་པས་སྨ་རེ་ཟེར། ཨ་ནི་ཅིག་འདི་འགྱུར་བ་འགྱུར་བཅོས་འབད་དགོཔ་འདུག་སྨ་རེ་ཟེར། ཨ་ནེམ་ཅིག་འདི་མེད་པ་ཅིན་མི་བཏུབ་པས་སྨ་རེ་ཟེར་མི་ཅིག་ག་ཅི་ཐུགས་ཁར་ཤར་ཡི་ག་ཅི་ལགས། མ་པ་ད་འདི་ར་འདི་ད་ཞུ་དགོ་པ་ཅིན་ཞུ་ཡང་མི་ཚར་ནི་མས་ལགས། ཉམས་མྱོང་ཟེརཝ་ད་ལུ་ག་ཅི་བཟུམ་མའི་ཉམས་མྱོང་ཨིན་ན། ཨ་ནི་གཙོ་བོ་ར་དབྱེ་བ་འདི་ཨ་ནི་ཅིག་དགོ་པས་ལགས། གཞུང་ལན་ཐེངས་ལྔ་བཅོམ་ད་ལུ་འབྲུག་མཉམ་རུབ་ཚོགས་པ་དང་ང་བཅས་ཌོག་ཊར་བློ་གྲོས་ཀྱིས་བཅོམ་མི་སྐབས་ཀྱི་གཞུང་གི་གནས་སྟངས་ག་ཅི་བཟུམ་ཅིག་ལུ་འདུག། མི་སེར་འབུམ་བདུན་གྱི་སྲོག་པ་རིལ་བུ་བཅམ་སྟེ་གི་སྦེ་ལཱ་འབད་འབདཝ་ཨིན། འཐུས་དུམ་གྲ་ཅིག་ཤོར་སོང་པ་ཅིན་མི་སེར་འབྲུག་པའི་མི་སེར་ཚོད་མེད་ནང་ཚྭ་བཟུམ་ཅིག་འདི་ཡལ་འགྱོ་ནི་གི་ཉེན་ཁ་འདུག་ཟེར་གྱི་ཚ་གྱང་ལང་སྟེ་འབད་འབདཝ་ཨིན། གཉིས་པ་ཟེརཝ་ད་ལུ་འཛམ་གླིང་ནང་ལུ་མར་ཁུ་ལི་ཊར་རེ་རེ་ར་ཤི་ཡ་ཡུ་ཀེ་རེན་ཝར་འདི་ཐོན་མི་སྒང་ལས་ལི་ཊར་རེ་རེ་ཏི་རུ་120གུ་འཛེགས་ཡར་སོ་ཡི་ལགས། ཨ་ནི་བཟུམ་གྱི་གནས་སྟངས་ནང་ལུ་ལཱ་འབད་འབདཝ་གི་ཉམས་མྱོང་། དེ་ལས་གཞི་བསྒྱུར་ད་ལྟོ་ཚུན་ཚོད་གཞི་བསྒྱུར་དེ་སྦེ་འབད་འབདཝ་མེད་པ་དེ་ལགས། ལགས། ཨ་ནི་བཟུམ་འབད་བའི་སྐབས་ལུ་གཞི་བསྒྱུར་འགོ་བཙུགས་མི་གིས་འགོ་བཙུགས་སྦེ་སྦེ་ཐུགས་མ་དགྱེས་པར་ང་བཅས་ར་མི་སེར་ཟེར་རུང་འདྲ་གཞུང་གཡོགཔ་ཟེར་རུང་འདྲ་སྤྱི་གཡོགཔ་ཟེར་རུང་འདྲ་ཐུགས་མ་དགྱེས་མི་ལེ་ཤ་ཐོན་ཡོད་པ་དེ་ལགས། ཨིན་རུང་ཁྱད་མེད་ཟེར། གནས་སྟངས་ཅིག་ཨིན། ཁྲལ་ཚར་གཅིག་གི་ལོ་རྒྱུས་ཨིན། མཇུག་ལུ་ཕ་རྒྱུད་བུ་རྒྱུད་ལུ་རྒྱལ་ཁབ་ནང་ནི་གིས་ར་ཕན་ཟེར། ད་ཨ་ནི་བཟུམ་འབད་བའི་གི་ཉམས་མྱོང་ཅིག་ཡོད། ཉམས་མྱོང་ནང་ལས་ཨིང་སྐད་ནང་འབད་བ་ཅིན་ཀོ་ལི་ཊི་ཨ་ཙི་མི་འདྲཝ་འོང་ཟེར་བའི་གི་ཚོར་སྣང་ཅིག་ང་ར་བྱུང་མས་ཞུ་ནི་སྦེ། ལགས། ད་ཨ་ནི་ཉམས་མྱོང་གུ་གཞི་བཞག་སྟེ་གི་སྦེ་ནཱ་ལས་ཕར་འགྱོཝ་ད་ལུ་ཟེརཝ་ད་ལུ་འདི་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས་དགོ་པས། འདི་ནཱ་སེང་གེ་ལས་ཁྱེད་ར་བརྡ་བརྒྱུད་ནང་བཞུགས་མི་ཚུ་གིས་འདི་ལེགས་ཤོམ་སྦེ་མཁྱེན་ཟེར་ར་ཨིན་ལགས། མཁྱེན་དགོ་ཟེར་ཞུ་ནི་སྦེ། ཨ་ནི་ཁ་གིས་སླབ་སོ་གིས་ཐིམ་སྦེ་རྩ་བ་གསུམ་ལུ་ཕྱག་ཞུ་ནི་ཟེར་བ་ཅིན་ཕྱག་ག་དེ་སྦེ་ཞུ་དེས་ག་ཟེར། ལགས། རྒྱལ་ཁབ་ལུ་ཕན་མི་གི་ལཱ་འབད་དགོ་ཟེར་འབད་བ་ཅིན་ཁྲལ་ཚར་གཅིག་གི་དབང་དུ་ལུ་བཏང་ནི་མི་འོང་ཟེར་འབད་བ་ཅིན་སྲིད་ཚོགས་ལས་གྲུབ་པའི་མི་གིས་ག་དེ་སྦེ་སླབ་འོང་། ཁོང་རའི་གི་དོན་ལུ་ཨིན་ཟེར་སླབ་པ་ཅིན་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་བ་ཅིན་བློ་གི་བཅུད་འདི་ལེགས་ཤོམ་སྦེ་ཉན་དགོ་ཟེར། ལགས། སྲིད་ཚོགས་ལས་གྲུབ་པའི་མི་གིས་ཁོང་རའི་གི་དོན་ལུ་ཨིན་ཟེརཝ་ད་ལུ་སྲིད་ཚོགས་ལས་གྲུབ་པའི་མི་གིས་བོཊ་རང་ག་དགོ་པའི་ལེན་ནི་མེད་པ་དེ་ལགས། བོཊ་འདི་མི་སེར་གྱིས་ཕུལ་དགོ་པ། ཁོང་རའི་གི་དོན་ལུ་ཨིན་མས་ཟེར་མི་ཚུ་ལུ་བོཊ་མ་གནང་བར་བཞག་པ་ཅིན་ཤུལ་ལས་ཁོང་རའི་གི་དོན་ལུ་མི་འབད་ནི་མེད་པ་ལགས། ལགས། རྒྱལ་ཁབ་ཀྱི་དོན་ལུ་ཨིན། ཕ་རྒྱུད་བུ་རྒྱུད་ལུ་ཕན་མི་གི་ལཱ་འབད་དགོ་ཟེར་གྱི་མི་ག་ར་གིས་འབྲུག་པའི་མི་ཡོད་རིགས་ཡོད་ཚད་ཀྱིས་དེ་གསུངམ་འབད་དོ་བ་ལགས། ལགས། ད་ཨ་ནི་གསུངས་པ་ཅིན་ཁ་གིས་སླབ་སོ་གིས་ཐིམ་སྦེ་དེ་སྦེ་ཨིན་པ་ཅིན་ད་རེས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། བཙག་འཐུ་གི་སྐབས་ལུ་ཨིན་ཟེར། ཨ་ནི་སྦེ་ཁྲལ་དང་རྒྱུ་ལུ་ཕན་མི་གི་ལཱ་འབད་མི་གི་སྲིད་ཚོགས་འདི་ཚུ་ལུ་རྒྱབ་སྐྱོར་གནང་པ་ཅིན་དེ་ལས་འབདན་ནཱ་ལས་ཕར་ད་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་ག་ར་ཨིན་རུང་ཁྲལ་ཚར་གཅིག་གི་ལོ་རྒྱུས་སླབ་པར་མི་ཐོན་ལགས། ལགས། ཁྲལ་དང་རྒྱུ་གི་ལོ་རྒྱུས་སླབ། ཕ་རྒྱུད་བུ་རྒྱུད་ལུ་ཕན་མི་གི་ལོ་རྒྱུས་སླབ་ཐོན་འོང་ཟེར་ཞུ་ནི་སྦེ། ཨ་ནི་སྦེ་འབད་བ་ཅིན་རྒྱལ་ཁབ་འདི་འཛམ་གླིང་ནང་གི་ནོར་བུ་ངོ་མ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་དུས་ཚོད་གང་མིན་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ངེའི་དྲི་བ་ནི་མ་ཚུདཔ་ད་དེ་ལས་བཀའ་དྲིན་དགའ་ཚོར་ག་ཅི་ར་ཞུ་ནི་ཡོད་རུང་སྦེ་ཟེར་ཞུ་རུང་གོ་སྐབས་སྐར་མ་2་དེ་ཅིག་ཕུལ་གེ། ལགས་ལགས། མ་པ་ང་ར་ལས་ད་གནམ་མེད་ས་མེད་ཐེབས་ག་ནི་ཞུ་ནི་མེད་ལགས། ད་ག་ར་གིས་ད་ཀོལ་འོང་ད་སེམས་ཤི་མ་སོང་ལོ་ཐུགས་མ་ཕམ་ལོ་ཟེར་ང་བཅས་ར་མནོ་དོ་བཟུམ་སྦེ་བཅོ་མ་བཏུབ་ལོ་ཟེར་སླབ་མི་ལེ་ཤ་ཐོན་མས། ཨ་ནི་ཚུ་ང་ར་ག་ར་གི་ཧོངས་ལས་ད་དེ་ནང་ལུ་ཐུགས་ཕམ་དགོཔ་སེམས་ཤི་དགོཔ་མ་དགའཝ་སྐྱེ་དགོཔ་ག་ནི་མེད་ཟེར་ཞུ་ནི་སྦེ། འགོ་བཙུགས་པའི་ངང་ལས་ར་དེ་ནང་བཅའ་མར་གཏོགས་པའི་ངང་ལས་ར་རྒྱལ་ཚུགས་པ་ཅིན་ཏེ་ཕྱག་ཞབས་ཏོག་ཞུ་ནི་ཟེར་མནོ་སྟེ་འཛུལ་འགྱོཝ་ཨིན་ལགས། ཏེ་ག་དེམ་ཅིག་སྦེ་འགྱོ་མ་བཏུབ་པ་ཅིན་ཟེར་མི་འདི་སེམས་ཁར་ཡོད་ཟེར་ཞུ་ནི་སྦེ། ཨིན་རུང་མེན་རུང་རྒྱལ་དགོ་ཟེར་འགྱོ་བ་ཅིན་འཐུས་ཤོར་ནི་འགོ་བཙུགས་པས་ལགས། སྟབས་མ་བདེཝ་ཐོན་ནི་འགོ་བཙུགས་པས་ཞུ་ནི་སྦེ། ད་ཨ་ནི་འབད་ནི་ང་ར་དེ་ནང་བློ་ཕམ་ཡིད་ཕམ་ག་ནི་མེད། རང་དབང་དྲགཔ་འདུག། རང་དབང་དྲགཔ་ལུ་མི་སེར་གྱིས་གོ་སྐབས་གནང་ད་པ་འདི་དེ་ལུ་རྒྱབ་སྐྱོར་ཕུལ་བའི་སེམས་དགའ་ནི་མ་གཏོགས་ཅིག་གཞན་ག་ནི་མེད་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་ང་བཅས་ར་ག་ར་གིས་ཅིག་ག་ཅི་ལེགས་ཤོམ་སྦེ་མཁྱེན་དགོ་པས་ཟེར་བ་ཅིན་བཙག་འཐུ་གི་སྐབས་ལུ་ད་དུས་ཅི་འབད་བ་ཅིན་སྲིད་ཚོགས་ལྔ་འདུག་པ་ལགས། ཨ་ནི་སྲིད་ཚོགས་ལྔ་གི་རྒྱབ་སྐྱོར་གྱི་དབང་དུ་ཤོར་ཏེ་གི་སྦེ་རུ་ཕྱེ་ཡར་སོ་ཡི་པ་ལགས། འདི་ནི་ངེའི་ནང་ཨིན་ནི་ཕི་ནང་ཨིན་ཟེར། ད་སྲིད་ཚོགས་གཉིས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྲིད་ཚོགས་ལྔ་མེད། མི་སེར་ག་ར་ཨ་ནི་སྲིད་ཚོགས་གཉིས་འདི་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་ད་ལྟོ་ཚུན་ཚོད་ང་མཉམ་རུབ་ཚོགས་པ་ནང་གི་སྲིད་འཛིན་མཉམ་རུབ་ཚོགས་པ་གི་སྲིད་འཛིན་འབད་ནི་གི་ང་ར་གཅིག་གི་དང་ངེའི་བཟའ་ཚང་གི་བོཊ་འདི་མཉམ་རུབ་ཚོགས་པ་ནང་ར་སྡོད་ཡོད་པ་ལགས། ང་པར་ཊི་གཞན་མི་གི་ལས་ངོ་ཕྱེ་མ་ཚུགས་པ་ལགས། ང་ཕྱེ་ར་མ་ཕྱེ་ལགས། ད་རུང་ཅིག་རུང་ང་མཉམ་རུབ་ཚོགས་པ་ནང་ར་བཙུགས་ནི། ང་རའི་བཟའ་ཚང་ག་ར་ང་བཅས་ནང་བཙུགས་སྡོད་ཡོད་པ། ད་ནཱ་ལས་ཕར་བདུན་ཕྲག་བཞི་ལྔ་ཅིག་གི་རིང་ལུ་ང་འགན་ཁུར་སྦོམ་ཡོད་ལགས། འགན་ཁུར་སྦོམ་འདི་ཨ་ནི་སྲིད་ཚོགས་གཉིས་དབྱེ་བ་ལེགས་ཤོམ་སྦེ་དཔྱད་དགོ་ལགས། དབྱེ་བ་ལེགས་ཤོམ་སྦེ་དཔྱད་ཞིནམ་ལས་ང་ར་དང་ང་རའི་བཟའ་ཚང་གི་བོཊ་འདི་ང་ར་གིས་ཝའི་ད་ཨ་ནི་སྦེ་ཟེར་ང་རའི་གི་བུ་གཞི་གི་ཕམ་ཨིན་རུང་འདྲ་ང་རའི་གི་ཕམ་ཨིན་རུང་འདྲ་ཁོང་ཆ་ཁྱབ་ལུ་ཡང་དྲིས་ཏེ་མཐོང་པ་ཅིན་ང་གིས་ཁོང་ལེགས་ཤོམ་སྦེ་བཤད་དེ་སླབ་ཚུགསཔ་ཅིག་འབད་དགོ་ཟེར། ཨ་ནི་འབད་ནི་འདི་གིས་ཁོང་གཉིས་དབྱེ་བ་དཔྱད་ཞིནམ་ལས་ངེ་གི་བོཊ་འདི་ག་ཏེ་ཕུལ་ན་མནོ་བསམ་བཏང་དགོ་པས་ལགས། ཨ་ནི་བོཊ་འདི་ཕུལ་སྦེ་དབྱིན་ཟླ་དང་པའི་གི་དབྱིན་ཚེས་9་གི་ཚེ་གྲུབ་འབྲས་ཐོན་མི་ནང་ལས་སྲིད་ཚོགས་གཅིག་རྒྱལཝ་འབད་དོ་པ་ལགས། ཨ་ནི་འབད་ནི་ལས་ད་རུང་ང་བཅས་ར་འགོ་བཙུགསཔ་ད་སྲིད་ཚོགས་ལྔ་གི་རྒྱབ་སྐྱོར་པ། ད་ལྟོ་འབད་ནི་ལས་སྲིད་ཚོགས་གཉིས་ཀྱི་རྒྱབ་སྐྱོར་པ། དབྱིན་ཟླ་དང་པའི་དབྱིན་ཚེས་9་ལུ་ང་བཅས་ག་ར་གིས་གཞུང་སྐྱོང་མི་སྲིད་ཚོགས་འདི་གི་རྒྱབ་སྐྱོར་འབད་དེ་གི་སྦེ་བརྒྱ་ཆ་ལས་བརྒྱ་ཆ་རྒྱབ་སྐྱོར་ཕུལ་སྨོན་ལམ་ཕུལ་གྲུབ་འབྲས་ལེགས་ཤོམ་སྦེ་སྟོན་བཅུག་དགོ་ལགས། ཨ་ནི་གཞུང་སྐྱོང་མི་གི་སྲིད་ཚོགས་འདི་གིས་གྲུབ་འབྲས་སྟོན་མི་འདི་ང་བཅས་ག་ར་གི་དོན་ལུ་ཨིན། ཨ་ནི་སྲིད་ཚོགས་འདི་གི་དོན་ལུ་མེན་མས། ང་བཅས་ར་ཕ་རྒྱུད་བུ་རྒྱུད་ཀྱི་དོན་ལུ་འབད་ནི་འདི་གིས་ད་ང་ཨ་ནི་གུ་གཞི་བཞག་སྟེ་གི་སྦེ་ང་ར་གནམ་མེད་ས་མེད་སྤྲོ་བ་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རིས་ཕྱག་ལཱ་ཏེ་ལེ་ཤ་ཅིག་ར་ཡོད་དེ་འབད་ཟེར་ཞུ་རུང་དུས་ཚོད་བཏོན་ཏེ་གི་སྦེ་བྱོན་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་རིས་དོ་འགྲན་ནང་ལུ་ཏེ་དང་པ་གདམ་ཁ་འདི་ཕུལ་དགོཔ་ཁག་ཆེ། གདམ་ཁ་ནང་ལུ་བཅའ་མར་གཏོགས། ཏེ་བཅའ་མར་གཏོགས་ཚར་བའི་གི་མཐའ་མ་ལུ་ཏེ་ད་དེ་ནང་ལུ་གྲུབ་འབྲས་ཐག་ཆོད་ཅན་ཅིག་སྦེ་བྱུང་མ་ཚུགས་ཏེ་འབད་ཟེར་ཞུ་རུང་དཔེ་སྟོན་གྱི་ཐུགས་བཞེད་གནང་། དཔེ་སྟོན་གྱི་ལམ་སྟོན་གནང་། དཔེ་སྟོན་གྱི་མཛད་བྱ་གནང་མི་འདི་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་ད་ལས་རིམ་ཏེ་གཟིགས་མི་ཚུ་གི་ཁ་ཐུག་ལས་ཏེ་ད་ད་རིས་ཏེ་ང་བཅས་ཏེ་ཁ་ཙ་ལས་འགོ་བཙུགས་ཏེ་གི་སྦེ་ཏེ་དུམ་གྲ་རེ་ལས་རིམ་འདི་ཚུ་ཏེ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ག་ར་གིས་མ་མཁྱེནམ་འདི་མ་བྱུངམ་ཨིན་ལགས། ཏེ་དེ་ནང་ལུ་སྲིད་ཚོགས་ག་ར་འབད་དེ་འབད་ཟེར་ཞུ་རུང་ང་བཅས་ར་རྒྱལ་ཁབ་ཀྱི་ཏེ་སྲིད་ཚོགས་ཨིནམ་ལས་བརྟེན་ཏེ་གི་སྦེ་བཙག་འཐུ་མ་གྲུབ་སྟེ་འབད་ཟེར་ཞུ་རུང་དགའ་ཚོར་ཕུལ་དགོཔ་འདི་ཚུ་དེ་ལས་གསལ་ཆ་ཞུ་དགོཔ་འདི་ཚུ་ང་བཅས་གོ་སྐབས་ཕུལ་དགོཔ་ལས་བརྟེན་ཏེ་གི་སྦེ་དེ་སྦེ་གོ་སྐབས་ལེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་ད་རིས་ལས་རིམ་གཟིགས་གནང་མི་འདི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ནཱ་ལས་ཕར་ཏེ་གདམ་ཁ་གནང་བའི་གི་ནམ་དུས་འདི་ལུ་ད་འགོ་བཙུགས་ཏེ་གི་སྦེ་ད་མཐའ་དཔྱད་བཙག་འཐུ་འདི་འགྱོ་དགོ་པས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་ཡང་བཅའ་མར་ལེགས་ཤོམ་སྦེ་གཏོགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ག་ར་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་གློག་མེ་འཕྲུལ་ཁང་ཀེ་བི་66་དང་ཀེ་བི་11་འབད་མི་བི་སི་བི་པེ་ནལ་འདི་སྤྱི་ཟླ་12་པའི་སྤྱི་ཚེས་3་ལུ་གསར་ཚབ་བཙུགས་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་ལས་བཀྲ་ཤིས་སྒང་གི་གཞུང་ལམ་བར་ན་ཡོད་པའི་ཨུ་ར་གསེར་སྤང་ལུ་སྤྱི་ཟླ་12་པའི་སྤྱི་ཚེས་4་ལས་9་ཚུན་ལམ་སེལ་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་མས། དེ་སྦེ་བྱ་ཐབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་ རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོན་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ག་དེམ་ཅིག་སྦེ་རྐྱེན་ངན་རེ་བྱུང་པ་ཅིན་སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ཉེན་ཁ་མར་ཕབ་འབད་ནི་དང་ཏེ་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། ཕུན་ཚོགས་གླིང་རྒེད་འོག་གླིང་སྟེང་གཡུས་ཁ་གི་ཏེ་མི་ཚུ་གིས་དུང་མ་རྐྱབ་མི་ཏེ་སིབ་འཇམ་ཚུ་གསོག་སྟེ་སྦེ་འོང་འབབ་བཟོ་ཚུགས་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ག་དེམ་ཅིག་སྦེ་རྐྱེན་ངན་རེ་བྱུང་སྟེ་འབད་བ་ཅིན་ཏེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ཞབས་ཏོག་གི་ཏེ་ལྟེ་བ་ཅིག་སྦེ་གྲ་སྒྲིག་འབད་ནི་དང་རྒྱལ་ཡོངས་གློ་བུར་གྱི་འཆར་གཞི་ནང་ལུ་གནམ་གྲུ་ཐང་འདི་གི་འགན་ཁུར་ཚུ་གཅིག་སྒྲིལ་བཟོ་ནི་གི་དོན་ལས་ཏེ་སྤ་རོ་གནམ་གྲུ་ཐང་ནང་ Get Airports Ready for Disaster ཟེར་ཏེ་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནི་གི་ཏེ་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འབྲུག་ལུ་མཁའ་འགྲུལ་གྱི་ཐོག་ལས་འཛུལ་སྒོ་འདི་སྤ་རོ་གནམ་གྲུ་ཐང་རྐྱངམ་ཅིག་འབདཝ་ལས་ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་ཁབ་ནང་ལུ་ཏེ་ས་ཡོམ་དང་ཆུ་རུད་ཀྱི་ཉེན་ཁ་སྦོམ་ཡོད་མི་དང་བསྟུན་གནམ་གྲུ་ཐང་གི་ཏེ་ལཱ་འབད་མི་ཚུ་ལུ་གྲ་སྒྲིག་གི་སྦྱང་བ་བྱིན་ནི་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་གངས་རི་ཚུ་གིས་བསྐོར་བའི་ལུང་ཤུར་ཅིག་ནང་ཆགས་ཏེ་ཡོདཔ་ལས་འཛམ་གླིང་ནང་ལུ་ཉེན་ཁ་ཅན་གྱི་གནམ་གྲུ་ཐང་ཅིག་སྦེ་བརྩིཝ་ཨིན་མས། དེ་འབདཝ་ལས་གནམ་གྲུ་ཐང་འདི་ཁར་རྐྱེན་ངན་ལུ་གདོང་ལེན་འབད་ནི་གནས་ཚད་སྒྲིང་སྒྲི་ཅིག་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་ཡོད་མི་ཉིན་གྲངས་བཞི་གི་ལས་རིམ་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་མི་ངོམ་50་དེ་ཅིག་གིས་གྲལ་ཁར་གཏོགས་ནུག། Get Airports Ready for Disaster ཟེར་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནིའི་ལས་རིམ་འདི་ཡང་འཛམ་གླིང་ནང་མི་མང་དང་སྒེར་སྡེ་མཉམ་འབྲེལ་གྱི་ལས་རིམ་ཅིག་ཨིནམ་ད་འདི་གིས་ས་རུད་དང་ཆུ་རུད་ས་ཡོམ་དང་མེ་རྐྱེན་ལ་སོགས་པའི་རྐྱེན་ངན་ཚུ་བྱུང་བའི་སྐབས་ཞབས་ཏོག་ལྟེ་བ་ཅིག་སྦེ་ལཱ་འབད་ནི་དང་རྒྱལ་ཡོངས་གློ་བུར་གྱི་འཆར་གཞི་ནང་ལུ་ཡང་གནམ་གྲུ་ཐང་གི་འགན་ཁུར་ཚུ་བཙུགས་ནི་གི་འཆར་གཞི་བརྩམ་ནི་ནང་ཆ་རོགས་འབདཝ་ཨིན་མས། We can think of seismic disaster in our context. ང་བཅས་ནཱ་ལུ་ས་ཡོམ་ཅིག་རྐྱབ་སྟེ་སྦེ་འཁོར་ལམ་ཚུ་ག་ར་མེདཔ་བཏང་། མཁོ་ཆས་ཚུ་མེདཔ་བཏང་དཔ་ལས་བཙུགས་སྡེ་ཚུ་ཡང་སྒོ་བསྡམ་དགོ་པའི་གི་གནས་སྟངས་ཚུ་ཐོན་པ་ཅིན་ཟེར་མནོ་བསམ་བཏང་དགོ་པས། ཏེ་དེ་བཟུམ་མའི་གི་རྐྱེན་ངན་ཚུ་བྱུང་སྟེ་འབད་བ་ཅིན་རྒྱལ་སྤྱིའི་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཚུ་ལེན་དགོ། དེ་འབདཝ་ལས་གནམ་གྲུ་ཐང་འདི་རྐྱེན་ངན་གྱི་དོན་ལུ་གྲ་སྒྲིག་སྦེ་བཟོ་ད་པ་ཅིན་དེ་བཟུམ་མའི་རྐྱེན་ངན་ཚུ་བྱུངམ་ད་ཕན་ཐོགས། We have to get international relief and support ལགས། ལས་རིམ་གྱི་སྐབས་གནམ་གྲུ་ཐང་ནང་ལུ་རྡོ་དང་དྲེག་པ་གི་ཤོང་ཚད་ཚུ་དབྱེ་ཞིབ་འབད་ཡོདཔ་མ་ཚད་ལེགས་སྦྱར་དང་ལག་ལེན་ངལ་གསོ་གི་སྦྱང་བ་ཚུ་འབད་ནུག། ད་རུང་སྟབས་མ་བདེ་བའི་གནས་སྟངས་རེ་ཐོན་པའི་སྐབས་རྒས་གསོའི་ལཱ་ཚུ་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་གི་སྐོར་ལས་བསྟུན་གྲོས་ཚུ་ཡང་འབད་ནུག། དེ་བཟུམ་མའི་ལས་རིམ་འདི་དགེ་ལེགས་ཕུག་ནང་འཁོད་གནམ་གྲུ་ཐང་ནང་ལུ་ཡང་འགོ་འདྲེན་འཐབ་ནི་ཨིནམ་ད་དེ་ཡང་གནམ་གྲུ་ཐང་འདི་མགྱོགས་པ་ར་རྒྱལ་སྤྱིའི་གནམ་གྲུ་ཐང་སྦེ་བཟོ་ནིའི་ལཱ་འགོ་ཡོད་མི་དང་བསྟུན་ཨིན་མས། The Gelephu International Airport, for instance, would རྐྱེན་ངན་ཚུ་བྱུང་བའི་སྐབས་གནམ་གྲུ་ཐང་གཅིག་རྐྱངམ་གཅིག་གུ་བློ་གཏད་ནི་འདི་ཡང་ལཱ་ཁག་འོང་ནི་ཨིནམ་ལས་དགེ་ལེགས་ཕུག་གནམ་གྲུ་ཐང་འདི་གིས་ཡང་རྒྱལ་ཁབ་ནང་ལུ་རྐྱེན་ངན་གྱི་རྒུད་གསོ་ཚུ་འགོ་འདྲེན་འཐབ་ནི་ནང་ལུ་འགན་ཁུར་འབག་ཚུགས་ནི་ཨིན་མས། Disaster, we cannot rely on just one airport. ལས་རིམ་འདི་ཡང་Airports Council International Asia Pacific and Middle East གིས་རྒྱབ་སྐྱོར་འབད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་བཟའ་སྤྱོད་ལས་རིམ་དེ་ལས་International Federation of Air Traffic Controllers དང་DHL ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ལས་སྡེ་ཚུ་ཡང་མཁའ་འགྲུལ་ལས་ཁུངས་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཧུ་ཟུར་རོང་རྒེད་འོག་ཇོམ་ཚ་གཡུས་ཚན་ནང་ལུ་ཏེ་ནགས་ཚལ་མེ་རྐྱེན་ཤོར་ཡོད་མི་འདི་ནགས་ཚལ་འགོ་དཔོན་དང་ཁས་བླངས་པ་ཚུ་གིས་བསད་པའི་བསྒང་ཡོདཔ་ཨིན་པས། ཏེ་མེ་འདི་ཁ་ཙ་ཕྱི་རུ་ཆུ་ཚོད་5:30དེ་ཅིག་ཁ་ལས་འབར་ཡོདཔ་ད་ཏེ་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཏེ་ནགས་ཚལ་ཨེ་ཀར་300མ་ལངམ་ཅིག་འཚིག་སྟེ་ཡོདཔ་ཨིན་པས། ཏེ་ས་གནས་འདི་ཁར་རླུང་མ་ཤུགས་སྦེ་འཕུ་དོ་ཡོདཔ་ལས་མེ་བསད་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་ལྟོ་ཚུན་ཚོད་མེ་རྐྱེན་འདི་ལས་བརྟེན་ཏེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་མེ་འདི་ག་དེ་སྦེ་ཤོར་སོཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། དུས་རབས་ལས་བཅད་དེ་མི་ཚུ་གིས་སྦྱང་གི་རིགས་མ་འདྲཝ་ཚུ་ཏེ་སྨན་སྦེ་ལག་ལེན་འཐབ་སྟེ་ཡོདཔ་མ་ཚད་ད་རེས་རྒྱལ་ཁབ་ནང་ལུ་ཏེ་གསེར་སྦྱངམ་བཟོ་མི་མཉམ་ལས་ཚོགས་པ་ཡང་ལེ་ཤ་ར་ཡོདཔ་ཨིན། ཨིན་རུང་ཏེ་ཕུན་ཚོགས་གླིང་རྒེད་འོག་གླིང་སྟེང་གཡུས་ཁ་གི་མི་ཚུ་གིས་གདུང་མ་རྐྱབ་མི་གི་གསེར་སྦྱངམ་བཟོ་མི་འདི་ཏེ་གཞན་མི་ཚུ་དང་ཕྱདཔ་ད་མ་འདྲཝ་ཅིག་ཡོདཔ་ཨིན་པས། ཏེ་ཡོངས་གྲགས་ལུ་པུཏ་ཀ་ཟེར་མི་གསེར་སྦྱངམ་གི་རིགས་འདི་དཀོན་དྲགས་ཨིན་པའི་གི་ཁར་ཏེ་སྨན་གྱི་ནུས་པ་ཡང་མང་སུ་ཡོདཔ་ཨིན་པས། ཏེ་ད་རེས་གླིང་སྟེང་གཡུས་ཁ་གི་མི་ཚུ་གིས་གསེར་སྦྱངམ་འདི་ལས་བརྟེན་ཏེ་སྦེ་འོང་འབབ་བཟོ་ནི་གི་གོ་སྐབས་ཐོབ་སྟེ་འདུག། མ་གཞི་པུཏ་ཀ་ཟེར་མི་གསེར་སྦྱངམ་འདི་རི་ཁ་ལས་ཕར་མཐོང་དོ་ཡོདཔ་ཨིན་མས། དེ་འབདཝ་ལས་ཁོང་ལ་ལུ་ཅིག་གིས་སྦྱང་ཚུ་རི་ཁ་ལས་ཕར་འགྱོ་སྟེ་བསྡུ་དོ་ཡོདཔ་ད་ལ་ལུ་ཅིག་གིས་གཡུས་ཁ་ལས་ཕར་གསོ་སྐྱོང་འཐབ་དོ་ཡོདཔ་ཨིན་མས། ཏེ་National Geographic ཟེར་མི་རྒྱང་མཐོང་བརྒྱུད་ལམ་དང་འཁྲིལ་བ་ཅིན་སྤྱིར་བཏང་གི་གསེར་སྦྱངམ་དང་ཕྱདཔ་ད་གདུང་མ་རྐྱབ་མི་སྦྱངམ་གི་སྦྱང་འདི་ལུ་འཕྲོད་བསྟེན་གྱི་ནུས་པ་མང་སུ་ཡོདཔ་ཨིན་མས། གསེར་སྦྱངམ་འདི་གིས་སྦྱང་ཚུ་ཡང་དབུགས་གཏོང་ལེན་དང་པགས་ཀོའི་ནད་གཞི་དེ་ལས་ཕོཝ་དང་འབྲེལ་བའི་ནད་གཞི་དང་གུ་རམ་གྱི་ནད་གཞི་ཚུ་སྨན་བཅོས་འབད་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་གླིང་སྟེང་གཡུས་ཁའི་མི་ཚུ་གིས་གདུང་མ་རྐྱབ་མི་གསེར་སྦྱངམ་ཚུ་གསོ་སྐྱོང་འཐབ་སྟེ་འོང་འབབ་བཟོ་ཚུགས་ཏེ་འདུག། ཏེ་ལ་ཅི་མ་ཡ་རའི་གིས་གསེར་སྦྱངམ་གསོ་སྐྱོང་འཐབ་ནི་འགོ་བཙུགས་ཏེ་ད་རེས་འབདཝ་ད་ལོ་ལྔ་དེ་ཅིག་ལང་དོ་ཡོདཔ་ད་མོ་གིས་སྦྱང་དམ་སྦྱིས་རེ་ལུ་དངུལ་ཀྲམ་6,000དེ་རེ་སྦེ་ལོ་ཨ་རྟག་ར་དམ་སྦྱིས་12དེ་རེ་བཙོང་དོ་ཡོདཔ་ཨིན་མས། मौरी भन्दा पनि पुत्कादेखि चाहिँ हामीले एकदमै हाई སྦྱང་ཚུ་བཙོང་མི་ལས་བརྟེན་འོང་འབབ་ལེ་ཤ་བཟོ་ཚུགས་པས། སྤྱིར་བཏང་གི་གསེར་སྦྱངམ་དང་ཕྱདཔ་ད་གདུང་མ་རྐྱབ་མི་དེ་གིས་འོང་འབབ་མངམ་བཟོ་ཚུགས་པས། འོང་འབབ་དེ་གིས་ཟད་འགྲོ་ཚུ་འགབ་ཚུགསཔ་མ་ཚད་ཁག་ཆེ་བའི་ཅ་ཆས་ཚུ་ཡང་ཉོ་ཚུགས་པས། དེ་བཟུམ་སྦེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དོན་ལས་འདྲེ་སོ་ཚུ་འོང་འབབ་དེ་ལས་བརྟེན་བཏང་དོ། बजेटदेखि पनि हामीले ल्याउन सकिने रहेछ पुत्कादेखि चाहिँ। མི་ཚུ་གིས་སྦྱང་ཚུ་བཙོང་མི་ལས་ཐོབ་པའི་འོང་འབབ་ཀྱིས་ཏི་རུ་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་ཕན་ཐོགས་ཏེ་འདུག། अब त्यो पुत्का ང་ལུ་སྦྱང་ས་དག་པ་ཅིག་ཡོད་མི་དང་བསྟུན་འོང་འབབ་བཟོ་ཚུགས་པས། ང་བཅས་ཀྱི་འཚོ་བ་འདི་སྦྱང་བཙོང་མི་ལས་ཐོབ་པའི་འོང་འབབ་ཀྱིས་སོང་དོ། ཏེ་ཁག་ཆེ་བའི་ཅ་ཆས་ཚུ་ཉོ་ཚུགསཔ་མ་ཚད་ཏི་རུ་ཚུ་བསགས་བཞག་སྟེ་ང་ར་དགོཔ་ཐོན་པའི་སྐབས་ལག་ལེན་འཐབ་ནི་ཡོད། राखेर त्यसले नै काम चलाउँछ। མི་ཚུ་གིས་སླབ་མི་ནང་གདུང་མ་རྐྱབ་མི་གསེར་སྦྱངམ་གྱིས་ཚང་བཟོ་ཚར་བའི་ཤུལ་མ་འབད་དགོཔ་ག་ནི་ཡང་མེདཔ་ལས་གསེར་སྦྱངམ་འདི་གསོ་སྐྱོང་གི་ལཱ་འདི་འཇམ་ཏོང་ཏོ་འདུག་ཟེར་བཤད་ཅི། ཨིན་རུང་སྦྱང་ཚང་ཚུ་ཚལ་མ་ནང་ལས་འཚོལ་ནི་འདི་ལཱ་ཁག་འདུག་ཟེར་ཨིན་མས། མ་གཞི་སྦྱང་བཏོན་ནི་གི་ཐབས་ལམ་འདི་གིས་མི་ཚུ་ལུ་འོང་འབབ་བཟོ་ནི་ནང་ཕན་ཐོགས་དོ་ཡོད་རུང་ཚད་འཛིན་མ་འབད་བ་ཅིན་རི་ཁ་ལས་ཕར་གསེར་སྦྱངམ་གི་གྱངས་ཁ་ལུ་ཐོ་ཕོག་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་བྱང་ཚུ་ཡུན་བརྟན་སྦེ་བཏོན་ནི་གི་དོན་ལས་ཧེ་མ་རྒྱལ་ཡོངས་ས་ཁ་མཐོ་ཚད་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྤྱི་ལོ་2021ལུ་ཆུ་ཁ་དང་རྩི་རང་དེ་ལས་དར་དཀར་ན་གི་མི་སེར་ཚུ་ལུ་རིག་ཚན་སྤེལ་ཏེ་ཡོད་པའི་བྱང་ཚྭ་ཚུ་བཀྲམ་ཡོདཔ་ཨིན་མས། ཏེ་གླིང་མདུན་གཡུས་ཁའི་མི་ཚུ་གིས་བཤད་མི་ནང་སེརཔ་ལྗང་གི་གྱངས་ཁ་ལུ་ཐོ་མ་ཕོག་པའི་ཁར་ཁོང་ལུ་ཡང་འོང་འབབ་བཟོ་ཚུགས་ཐབས་ལུ་སེརཔ་ལྗང་གསོ་སྐྱོང་གི་ལཱ་འདི་ཡུན་བརྟན་སྦེ་འབད་ཐངས་ཀྱི་སྐོར་ལས་ལྷབ་ནི་གི་དང་འདོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ག་དེམ་ཅིག་སྦེ་རྐྱེན་ངན་རེ་བྱུང་པ་ཅིན་སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ཏེ་ཉེན་ཁ་མར་ཕབ་འབད་ནི་དང་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། ཕུན་ཚོགས་གླིང་རྒེད་འོག་གླིང་མདུན་གཡུས་ཁ་གི་ཏེ་མི་ཚུ་གིས་དུང་མ་རྐྱབ་མི་གི་སེརཔ་ལྗང་གསོ་སྟེ་སྦེ་འོང་འབབ་བཟོ་ཚུགས་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་དང་ཏེ་ནུབ་དང་བྱང་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་སྦྱིན་སྲེག་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་མགྱོནམ་སྐྱོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་10པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ལུ་དང་ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་སྤེན་པ་ཚེ་རིང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ན་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་ཡོད་པའི་ཀལ་ཀི་འབྲིང་རིམ་སློབ་གྲྭ་གོང་མ་འདི་ད་ལས་ཕར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་གཙོ་བོ་བཟུང་སྟེ་སྤྱི་ལོ་2024ལོའི་དོན་ལུ་འཛུལ་ཞུགས་སྒོ་ཕྱེ་སྟེ་ཡོད་ཟེར་ཨིན་མས། སློབ་གྲྭ་འདི་སྒེར་གྱི་སློབ་གྲྭའི་ནང་ལས་རྙིང་ཤོས་ཅིག་ཨིནམ་ད་ས་གོ་ཡང་ཁྲོམ་ལྟེ་བ་ལུ་ཆགས་ཏེ་ཡོདཔ་ལས་ཁྲོམ་སྡེ་འགྲུལ་འཁོར་ནང་འགྱོ་ནི་དང་ཡང་ཅིན་སློབ་གྲྭའི་བཱསི་གི་ཞབས་ཏོག་ལེན་དགོ་རུང་བྱ་སྟབས་བདེ་ཏོག་ཏོ་ཡོདཔ་མ་ཚད་སློབ་གྲྭ་འདི་ནང་སློབ་དཔོན་ཚུ་ཡང་ཁྱད་ཆོས་དང་ལྡན་པའི་ཁར་ཉམས་མྱོང་ཅན་དང་བྱམས་བརྩེ་ཅན་གྱི་སློབ་དཔོན་ཙང་ཙ་ར་ཡོད་ཟེར་ཨིན་མས། སྤྲོ་ཉམས་སྐྱོང་ནིའི་དོན་ལུ་ཕུཊ་སཱལ་གི་རའུནཌ་དང་བཱསི་ཀེཊ་བོལ་ཀོརཊ་དེ་ལས་སྤྱི་དོན་ཁང་དང་རྩེད་ཆས་ཚུ་ཚངམ་སྦེ་ཡོདཔ་ད་སློབ་གྲྭ་འདི་ནང་སྡེ་ཚན་རེ་རེ་ནང་སློབ་ཕྲུག་20ལས་བརྒལ་མི་བཞག་ནི་ཨིནམ་ལས་ག་ར་གིས་རང་སོའི་ཨ་ལུ་ཚུ་མགྱོགས་སུ་ཅིག་སྦེ་འཛུལ་ཞུགས་འབད་གནང་ཟེར་གསལ་བསྒྲགས་འབདཝ་ཨིན་མས། ཁ་ ཁ་གསལ་གྱི་དོན་ལུ་17373913 དང་17387701 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21ལས་འགོ་བཙུགས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་ར་ཚ་ཆུ་ཚུ་ནང་གནས་སྐོར་འཁྱིད་ནི་ཨིནམ་ད་དེའི་སྐབས་ལམ་སྟོན་པ་དང་ལས་བྱེདཔ་ཚུ་ག་ར་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938 དང་17831982 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17334744 དང་17860304 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་པི་ཊུརསི་ཨེནཌ་ཊེཀསི་གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967 དང་ཡང་ཅིན་ཡིག་ཚང་དང་གཅིག་ཁར་1784568 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་17637657 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་གདམ་འཐུའི་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་ཨེསི་ཨེམ་པི་ཨེསི་རེཀ་ཊི་ཕ་ཡར་དེ་ལས་ཌི་སི་ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་གློག་མེ་འཕྲུལ་ཁང་ཀེ་བི་66དང་ཀེ་བི་11འབད་མི་བི་སི་བི་པེ་ནལ་འདི་སྤྱི་ཟླ་12པའི་སྤྱི་ཚེས་3ལུ་གསར་ཚབ་བཙུགས་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་ལས་བཀྲ་ཤིས་སྒང་གི་གཞུང་ལམ་བར་ན་ཡོད་པའི་ཨུ་ར་གསེར་སྤང་ལུ་སྤྱི་ཟླ་12པའི་སྤྱི་ཚེས་4ལས་9ཚུན་ལམ་སེལ་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་ དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཝའི་སྐུ་གཟུགས་བཟང་པོ་བསམ་འཕེལ། སྐུ་གཟུགས་སྐུ་གཟུགས་ཝའི། ཏེ་ག་དེ་སྨོ་ཏེ་རོགས་ག་ར་མཆོད་བསྟོད་སྐོར་ར་རྐྱབ་སྟེ་ཏེ་ཁྱོད་ནམ་ག་ར་འགྱོ་སྦེ་ཏེ་དབུགས་རྩ་བ་བཀྱེ་སྦེ། ཨ་ནཱ་ཨའི་གིས་ཉན་ར་མ་བཏུབ། ཏེ་མཆོད་བསྟོད་ཅིག་སྐོར་ར་རྐྱབ་པར་འོང་གེ་ཟེར་སླབ་པའི་ཉིནམ་གཅིག་ཚར་འབད་མ་ཚུགས་པར་དབུགས་སྐམ་སྦེ་སྡོད་པ་ཡ། ཏེ་མ་པ་ཨ་ནི་མཆོད་བསྟོད་སྐོར་ལས་ཁྱོད་ཤེས་ག། མཆོད་བསྟོད་སྐོར་ལས་ཏེ་ད་མཆོད་བསྟོད་ཀྱི་མིང་ར་མི་ཤེས་ང་ད་རེས་འགོ་དང་པ། ཨའོ་ཁོ་ར་དེ་སྦེ་མི་བཏུབ་སྨ་རེ། ང་བཅས་ར་འབྲུག་པའི་མི་འབད་ནི་འདི་གིས་ཏེ་ཨ་ནི་མཆོད་བསྟོད་སྐོར་ལས་ཤེས་དགོ། ཨ་ནི་མཆོད་བསྟོད་འདི་ང་བཅས་ར་གི་དཔལ་ཞིང་གཤེགས་འབྲུག་རྒྱལ་གསུམ་པ་གི་དགོངས་རྫོགས་སྦེ་སྤྱི་ལོ་1974ལུ་བཞེངས་བཞེངསཔ་ཨིན་མས། ད་དེ་བ་ཨ་ནི་མ་དེ་བ་ང་གནས་སྐོར་ར་འཁྱིད་གེ། ཁོ་ར་ཤོག་ཤོག་དེ་སྦེ་སྡོད་པ་མི་བཏུབ་པས། ཡ་བསམ་འཕེལ་ཨ་ནཱ་འབདཝ་ར་ཅིག་འབད་བ་ཅིན་ང་བཅས་ར་ཕམ་རྒན་ཤོས་འདི་ཚུ་ཏེ་ད་ཉིན་མ་མ་ཉལ་བགྱང་ས་ཨིན། ཨ་ནཱ་ལུ་དྲོ་པ་བྱིན་ལྡན་དད་ཅན་འདི་ཚུ་གིས་བཞེས་ཐུག་ལས་འགོ་བཙུགས་ག་ར་དྲང་ནི་འབད་དེ་ཁྱོད་ར་ཨ་ནཱ་ལུ་འོང་པ་ཅིན་ཏེ་ལེགས་ཤོམ་སྦེ་ཡར་འབད་དེ། སྐུ་གཟུགས་བཟང་པོ་ཨ་ཞང་འདི་ཚུ་སྐུ་གཟུགས་བཟང་པོ། མ་ཎི་བགྱང་མི་ཨིན་ན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ང་བཅས་ག་ར་མི་ལུས་རིན་པོ་ཆེ་ཚར་གཅིག་ཐོབ་ཚར་ཞིནམ་ལས་ཚར་གཅིག་ཤི་དགོ་ཟེར་ཞུ་ནི་སྦེ་ཨིན་ལགས། རྒྱུ་མཚན་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཇུག་ཕྱི་མ་ལུ་ཕན་ཐོགས་ཤོས་འདི་ར་དམ་པའི་ཆོས་འདི་ཨིནམ་ལས་དུས་ཚོད་ནམ་ཐོབ་སྟེ་འབད་ཟེར་ཅི་རུང་ཡང་དམ་པའི་ཆོས་འདི་སྦེ་བཀའ་དྲིན་བསྐྱང་གནང་ཟེར་བའི་ཐུགས་ཀྱི་དྲན་གསོ་ཕུལ་དོ་ལགས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་ སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་དང་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་པོ་སྐུ་གཟུགས་བཟང་པོ། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ཨིན་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ལོ་ཨ་ཅི་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། ཨ་ལོ་ཝེ། ཨ་ལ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 ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་སི། ང་ཁྱེད་ཅུ་གི་ཤོག། ཆར་པའི་ཅིག་ཤོག་ཨ། ཨོང་ཏེ་ནི་ཨོང་པ་ཏེ་ནི་ང་ཅོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ནཱ་འདི། སོ་ནཱ་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཤུགས་མ་ཟིན་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ད་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མཐོང་སྣང་འདི་ངོ་མ་ཅིག་མེན། ཨིན་རུང་དཔེ་བཞག་བཏུབ་པས། མཐོང་སྣང་ཨིན། ད་འབདན་ང་བཅས་ཚུ་གིས་མཐོང་སྣང་འདི་ཕུལ་ནི་ཨིན། ནཱ་བུ་གཟིགས་ར་ཞུ་གནང་། ཝའེ་བུམོ་འདི་ག་ཅི་འབདཝ་ཨིན་ན། ཐོ་རེ་ངུ་ད་འདུག་པ་ཡ། འགྱོ་ཤིག་ནང་ན་འགྱོ་སྦེ་བློ་སླབ་གེ་ནོ། ཨ་ནཱ་སྡོད་ཤིག་ཨ་ལོ། ཁྱོད་དང་གཅིག་ཁར་བློ་གཅིག་ལེགས་ཤོམ་སྦེ་ར་སླབ་དགོ་པས། ཁྱོད་ལྟ་བུ་ར་ངུ་སྟེ་ར་འོངམ་མས། ཏེ་ཁྱོད་ལུ་སྟབས་མ་བདེཝ་ཅིག་ཡོདཔ་ཨིན་ན་ཨའི་ལུ་ཕྲང་སྟེ་སླབ་ཤིག་ད་ད་རིས་འབདན། ཨའི་ད་རིས་ཁྱོད་ལུ་མ་སླབ་གེ་ཟེར་ནཱ་ར་སླབ་དགོ་པས། ངེའི་ཆ་རོགས་ཀུན་བཟང་ཧ་ཏེ་དང་མོ་གི་ཆ་རོགས་ཏེ་ངེ་འདི་ཚུ་གིས་ང་ལུ་ཨ་རྟག་ར་བང་བཙོང་བཙོང་ས་ཨིན་ཨའི། ད་རིས་ཀུན་བཟང་ཧ་ཏེ་དང་དེ་ལས་ཁོང་གི་ཆ་རོགས་ཏེ་ངེ་འདི་ཚུ་ང་འབོ་བར་འོང་དེས་ཨའི། ཝའེ་གསལ་བདེ། ཝའེ་ཏེ་ཁྱོད་སླབ་ད་མི་གོ་ཡ། ང་ད་ཆ་གེ་མནོམ། ཝའེ་གསལ་བདེ། ཤིང་ནམ་ཅིག་ཨིན་ན། ཁྱོད་ག་ཏེ་ཨིན་ཟེར་ཝའེ། གསལ་བདེ། ད་རིས་ཡང་ཁྱོད་ཨའི་དང་ཨ་པ་ཁྱིམ་ནང་མི་དགོ་ཤིག། མི་འོང་མི་འོང་ང་ཤེས། མི་དགོ་ཤིག། ཀྲིག་ཀྲི་མས། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མས་ད། ད་རིས་ང་བཅས་ཀྱི་ཨའི་དང་ཨ་པའི་ཁྱིམ་ནང་མེད་ས། ཏེ་ང་བཅས་ཀྱི་ཁྱིམ་ནང་ཅིག་འགྲིག་ནི་ཡོད་པས། ཤོ་ཤོ་གསལ་བདེ། དེ་སྦེ་སྡོད་ལོང་མེད་ཟེར། ཁ་ཙ་ཁ་ཙ་བཞག་མི་དེ་སྐོར་ལས་ཁ་སླབ་འགྱོ་ནི་རམ། ཨའི་ད་རིས་ཁོང་གིས་ང་ལུ་ཏི་རུ་500འབག་ཤོག་ཟེར་སླབ། དེ་ལས་ང་གིས་ཁོང་ལུ་སྤྲོད་མ་ཚུགསཔ་ད། ཛ་ཡི་ད་རིས་ང་བཅས་ཁྱིམ་ལས་འགྲིག་ནི་ལེ་ཤ་ཡོད་ས། ཁྱིམ་ལས་འགྲིག་ནི་ཁྱོད་རྐྱངམ་ཅིག་མིན་འདུག་པས། ང་ཡང་ལེ་ཤ་ཡོད། ག་དེ་སྦེ་འགྲིག་ན་ར་མི་ཤེས་པས། ང་འདི་གི་ཐག་ཆོད་འབད་ར་མི་ཚུགས་པས། མ་པ་ལས་ར་མི་ཤེས་པས་ཟེར། གསལ་བདེ། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན་ཏེ། ཁྱོད་ཁ་ཙ་ང་བཅས་ལུ་ཏི་རུ་500འབག་ནི་ཟེར་མེན་པོ། ཏི་རུ་500དེ་སྟོན་ཤིག་ཁོ་རེ། ང་ད་རིས་ཏི་རུ་500ག་ཏེ་ལས་ཐོབ་ཡང་མ་ཚུགས། ཨའི་ལས་ཨ་བའི་བརྐུ་མ་ཚུགས། ཁའི་ཁྱོད་མ་པ་ལས་ཚ་ཁ་མི་ཚུད་ཟེར་སྨོ་ཤིག། མ་པ་ཁྱད་མིན་ནུག། ང་བཅས་ལས་ཆདཔ་ད་ཡོན་ཏན་འདི་ཁྱོད་དྲག་པ་ཏེ། ཏེ་ད་རིས་ཁྱོད་ཏི་རུ་འབག་མ་ཚུགས་པའི་ཁྲིམས་སྦེ་ཨ་ནི་ངེ་གི་ཁྱིམ་ལས་འདི་ཁྱོད་འགྲིག་ད། ངེའི་འདི་ཁྱོད་འགྲིག་ད། དེ་འབད་བ་ཅིན། ཝའེ་ཁྱོད་ཀྱི་ལག་པར་དངུལ་གྱི་ཅན་ཅིག་འདུག་མེན་ན། ག་ལས་ནཱ་བལྟ་ཤིག། ཨ་ནི་ང་བཅས་ཧ་ཏེ་ཕོག་ནི་ནཱ་བལྟ་ཟེར། ཡ་ཧ་ཏེ། ཝའེ་ཨིན་མས། ཁྱོད་ཤེས་པས། ཨ་ནི་ཕོག་པ། ཕོག་ཕོག་ངེ་ལུ་ཕོག། ཝའེ་ད་མི་ཁྱིམ་ནང་འགྲིག་ད་ཁོ་རེ། ག་ལས་འབག་ཤོག། ནཱ་བལྟ་ཟེར་བ་ལས་མ་རེ་བ། ཡ་ད་མི་ཁྱོད་ངེ་གི་ཁྱིམ་ལས་འགྲིག་ཟེར་མས། ཝའེ་ཁྱོད་ཁྱིམ་ལས་འགྲིག་ཟེརཝ་ད། བློ་བདེ་བ་སྦེ་སྡོད་དགོཔ་ར་མེད། ཏེ་ཁྱོད་ད་རིས་ཏི་རུ་500་མ་འབག་མས་ག། དོ་རུང་ཏི་རུ་500་བཀལ་1000་འབག་ནི་མས། མ་མ་ཤི་དེ་ཚུ་མཐོང་ཅི་ག། ང་མར་སློབ་གྲྭ་ནང་ཨ་ལུ་ག་དེ་སྦེ་དྲང་དེ། ང་ཚུ་སྦེ་དྲང་མས། ཁྱོད་ཡར་ཅིག་བཀལ་ན་མར་ཅིག་བཀལ་ན་ཨ་མ་ཆ་གིས་སླབ་ཁ་མས་ཏེ། ཧ་གོ་ཡི་ག། ཧ་གོ་ཡི་ག་ཟེར། གོ་ཡི་ག་ཟེར། གོ་ཡི་ལགས། ད་ཕམ་མས། ཏེ་རོགས་ནངས་པ་ཏི་རུ་1000་འདི་འབག་ནི་ཟེར་ཁ་བཟེད་ཞིནམ་ལས་དེ་བ་གཏམ་འདྲ་མེན་ན། བཏང་བཏང་བཏང་། ཡ་ཡ་སོང་སོང་ཝའི། ང་ག་དེ་འབད་བ་ཅིན་དྲག་ག་ར་མ་ཤེས་ཨིན། ཝའི་ཁྱོད་ཆ་རོགས་ནང་དོ་ནང་སྟབས་མ་བདེཝ་ཨ་ནི་སྦེ་ཐོནམ་མེན་ན། ཨ་མའི་ད་ལྟོ་ཚུན་ཚོད་དེའི་སྐོར་ལས་ཤེས་ར་མ་ཤེས་ཏེ་ཨ་ལོ། ཡ་ཆ་སུ་ད་གསལ་སྒྲོན་འདི་ང་བཅས་བདའ་བཏང་སྟེ། ད་ཁྱེད་ཆ་ཁྱབ་ཨ་ཙི་བློ་སླབ་སྦེ་སྡོད་མས། ང་ཁྱིམ་ནང་འགྱོ་དགོ་པས། ཏེ་ད་ལྟོ་ར་ལོག་ཐོན། དེ་སྦེ་ར་ཨིན་པ་ཅིན་མདང་ཅིག་ལས་ག་ཅི་སྦེ་མ་སླབ་སྨོ་ཏེ། ད་རིས་འབདན་ད་ཁྱོད་ར་གིས་ཕྲང་སྟེ་སླབ་སྟེ་ལེགས་ཤོམ་ཡར་སོ་དོ་ཨ་ལོ། ཨ་མ་གིས་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་བཏང་ཞིནམ་ལས་ཁོང་དེ་སྦེ་བཞག་ནི་མི་ཨིན་ར་མེན་མས་ས། ཁོང་གྲོགས་ཅིག་འབད་ར་འབད་དགོ་པས། ཁྱོད་ར་ཚ་གྱང་མ་ལང་ཤིག། ཧེ་ལོ་ལགས། སློབ་དཔོན་དབུ་འཛིན་ཨིན་ན་སྨོ་ལགས། ཨ་ནི་ཀུན་བཟང་ལྷ་སྒྲོན་དང་དེ་གི་ཆ་རོགས་ལྟས་ངན་འདི་ཚུ་ངེའི་ཨ་ལུ་བང་ཆེན་བཙོང་སྟེ་ཨིན་མས་ཟེར་ལགས། ངེའི་བུམོ་གསལ་སྒྲོན་འདི། ད་ཁོང་གི་ཁྱིམ་ལས་ངེའི་བུམོ་འདི་དྲི་བཅུག། ད་ཏི་རུ་སྦེ་འབག་ཤོག་ཟེར་བང་ཆེན་བཙོང་། ཧེ་མ་ཡང་ཏི་རུ་བཀལ་འདུག་ལགས། ད་དོ་རུང་ནངས་པ་ཡང་ཏི་རུ་འབག་ཤོག་ཟེར་ཨིན་མས་ལགས། ཡ་ཆ་རོགས་འདི་ཚུ་ད་མི་ང་བཅས་སྐྱེལ་ས་སྦོམ་ར་བསྐྱལ་ཏེ་ཨིན་སྨ་རེ། གསལ་སྒྲོན་གྱི་ཨའི་གིས་ཡང་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་ཕུལ་ད་འདུག་ཟེར། ཏེ་ད་སློབ་དཔོན་དབུ་འཛིན་གྱིས་ང་བཅས་སློབ་གྲྭ་ནང་ལས་བཏོན་བཏང་ནི་རུང་ཁྲིམས་རུང་བཀལ་ནི་བཟུམ་མས་ལོ། ཡ་བླ་མ་དཀོན་མཆོག་གསུམ། ད་ཅི་ལས་ང་བཅས་གསལ་སྒྲོན་ལུ་ཨ་ནི་བཟུམ་མ་འབད་རུང་འགྲིག་ད་ཨིན་ཏེ་ད། ང་བཅས་ནངས་པ་ཕམ་འདི་ཚུ་འཁྱིད་སྦེ་ཡར་སློབ་དཔོན་དབུ་འཛིན་གྱི་ཡིག་ཚང་ནང་ཤོག་ཟེར་ཨིན་པས། ག་དེ་སྦེ་ཨིན་ན། ཨན་ད་མེན་མི་མ་ཁོ་ར། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་གློག་མེ་འཕྲུལ་ཁང་ཀེ་བི་66་དང་ཀེ་བི་11་འབད་མི་VCV པེ་ནལ་འདི་སྤྱི་ཟླ་12པའི་སྤྱི་ཚེས་3ལུ་གསར་ཚབ་བཙུགས་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་ལས་བཀྲ་ཤིས་སྒང་གི་གཞུང་ལམ་བར་ན་ཡོད་པའི་ཨུ་ར་གསེར་སྤང་ལུ་སྤྱི་ཟླ་12པའི་སྤྱི་ཚེས་4ལས་9ཚུན་ལམ་སེལ་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་ མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ན་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་ཡོད་པའི་ཀལ་གྱི་འབྲིང་རིམ་སློབ་གྲྭ་གོང་མ་འདི་ད་ལས་ཕར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་གཙོ་བོ་བཟུང་སྟེ་སྤྱི་ལོ་2024ལོའི་དོན་ལུ་འཛུལ་ཞུགས་སྒོ་ཕྱེ་སྟེ་ཡོད་ཟེར་ཨིན་མས། སློབ་གྲྭ་འདི་སྒེར་གྱི་སློབ་གྲྭའི་ནང་ལས་རྙིང་ཤོས་ཅིག་ཨིནམ་ད་ས་གོ་ཡང་ཁྲོམ་ལྟེ་བ་ལུ་ཆགས་ཏེ་ཡོདཔ་ལས་ཁྲོམ་སྡེ་འགྲུལ་འཁོར་ནང་འགྱོ་ནི་དང་ཡང་ཅིན་སློབ་གྲྭའི་བཱས་ཀྱི་ཞབས་ཏོག་ལེན་དགོ་རུང་བྱ་སྟབས་བདེ་ཏོག་ཏོ་ཡོདཔ་མ་ཚད་སློབ་གྲྭ་འདི་ནང་སློབ་དཔོན་ཚུ་ཡང་ཁྱད་ཆོས་དང་ལྡན་པའི་ཁར་ཉམས་མྱོང་ཅན་དང་བྱམས་བརྩེ་ཅན་གྱི་སློབ་དཔོན་ཙང་ཙ་ར་ཡོད་ཟེར་ཨིན་མས། སྤྲོ་ཉམས་སྐྱོང་ནིའི་དོན་ལུ་ཕུཊ་སཱལ་གི་རའུནཌ་དང་བཱསི་ཀེཊ་བོལ་ཀོརཊ་དེ་ལས་སྤྱི་དོན་ཁང་དང་རྩེད་ཆས་ཚུ་ཚངམ་སྦེ་ཡོདཔ་ད་སློབ་གྲྭ་འདི་ནང་སྡེ་ཚན་རེ་རེ་ནང་སློབ་ཕྲུག་20ལས་བརྒལ་མི་བཞག་ནི་ཨིནམ་ལས་ག་ར་གིས་རང་སོའི་ཨ་ལུ་ཚུ་མགྱོགས་སུ་ཅིག་སྦེ་འཛུལ་ཞུགས་འབད་གནང་ཟེར་གསལ་བསྒྲགས་འབདཝ་ཨིན་མས། ཁ་ ཁ་གསལ་གྱི་དོན་ལུ་17379131 དང་17387701གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21ལས་འགོ་བཙུགས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་ར་ཚ་ཆུ་ཚུ་ནང་གནས་སྐོར་འཁྱིད་ནི་ཨིནམ་ད་དེའི་སྐབས་ལམ་སྟོན་པ་དང་ལས་བྱེདཔ་ཚུ་ག་ར་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938དང་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་176000967དང་ཡང་ཅིན་ཡིག་ཚང་དང་གཅིག་ཁར་178456800གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་17637657གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའི་སྐུ་གཟུགས་བཟང་པོ་བསམ་འཕེལ། སྐུ་གཟུགས་སྐུ་གཟུགས་ཝའི། ཏེ་ག་དེ་སྨོ་ཏེ་རོགས་ག་ར་ཁྱོད་ཏེ་སྐོར་ར་རྐྱབ་སྟེ་ཏེ་ཁྱོད་གནམ་ག་ར་འདྲོག་སྦེ་ཏེ་དབུགས་རྩ་བ་བཀྱེ་སྦེ། ཨ་ནཱ་ཨའི་གིས་ཉན་ར་མ་བཏུབ། ཏེ་ཁྱོད་ཏེ་ཅིག་སྐོར་ར་རྐྱབ་པར་འོང་གེ་ཟེར་སླབ་པའི་ཉིནམ་གཅིག་ཚར་འབད་མ་ཚུགས་པར་དབུགས་སྐམ་སྦེ་སྡོད་པ་ཡ། ཏེ་མ་པ་ཨ་ནི་ཁྱོད་ཏེ་སྐོར་ལས་ཁྱོད་ཤེས་ག། ཁྱོད་ཏེ་སྐོར་ལས་ཏེ་ད་ཁྱོད་ཏེ་གི་མིང་ར་མི་ཤེས་ང་ད་རེས་འགོ་དང་པ། ཨའོ་ཁོ་ར་དེ་སྦེ་མི་བཏུབ་སྨ་རེ། ང་བཅས་ར་འབྲུག་པའི་མི་འབད་ནི་འདི་གིས་ཏེ་ཨ་ནི་ཁྱོད་ཏེ་སྐོར་ལས་ཤེས་དགོ། ཨ་ནི་ཁྱོད་ཏེ་འདི་ང་བཅས་ར་གི་དཔལ་ཞིང་གཤེགས་འབྲུག་རྒྱལ་གསུམ་པ་གི་དགོངས་རྫོགས་སྦེ་སྤྱི་ལོ་1974ལུ་བཞེངས་བཞེངསམ་ཨིན་མས། ད་དེ་བ་ཨ་ནི་མ་དེ་བ་ང་གནས་སྐོར་ར་འཁྱིད་གེ། ཁོ་ར་ཤོག་ཤོག་ཤོག། དེ་སྦེ་སྡོད་པ་མི་བཏུབ་པས། ཡ་བསམ་འཕེལ། ཨ་ནཱ་འབདཝ་ར་ཅིག་འབད་བ་ཅིན་ང་བཅས་ར་ཕམ་རྒན་ཤོས་འདི་ཚུ་ཏེ་ད་ཉིན་མ་མ་ཉལ་བགྱང་ས་ཨིན། ཨ་ནཱ་ལུ་རོགས་དྲོ་པ་བྱིན་ནི་དད་ཅན་འདི་ཚུ་གིས་བཞེས་ཐུག་ལས་འགོ་བཙུགས་ག་ར་དྲང་ནི་འབད་དེ་ཁྱོད་ར་ཨ་ནཱ་ལུ་འོང་པ་ཅིན་ཏེ་ལེགས་ཤོམ་སྦེ་ཡར་འབད་དེ། སྐུ་གཟུགས་བཟང་པོ་ཨ་ཞང་འདི་ཚུ། སྐུ་གཟུགས་བཟང་པོ། མ་ཎི་བགྱང་མི་ན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ང་བཅས་ག་ར་མི་ལུས་རིན་པོ་ཆེ་ཚར་གཅིག་ཐོབ་ཚར་ཞིནམ་ལས་ཚར་གཅིག་ཤི་དགོ་ཟེར་ཞུ་ནི་སྦེ་ཨིན་ལགས། རྒྱུ་མཚན་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཇུག་ཕྱི་མ་ལུ་ཕན་ཐོགས་ཤོས་འདི་ར་དམ་པའི་ཆོས་འདི་ཨིནམ་ལས་དུས་ཚོད་ནམ་ཐོབ་སྟེ་འབད་ཟེར་ཅི་རུང་ཡང་དམ་པའི་ཆོས་འདི་སྦེ་བཀའ་དྲིན་བསྐྱང་གནང་ཟེར་བའི་ཐུགས་ཀྱི་དྲན་གསོ་ཕུལ་དོ་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ག་དེ་ཅིག་སྦེ་ཏེ་རྐྱེན་ངན་རེ་བྱུང་པ་ཅིན་ཉེན་ཁ་མར་ཕབ་འབད་ནི་དང་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། སྤྱི་ལོ་2023ལོའི་འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལ་བ་ཅིན་ཏེ་ན་ཧིང་འཛམ་གླིང་ནང་ཚད་ནད་ལས་བརྟེན་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ག་དེ་ཅིག་སྦེ་རྐྱེན་ངན་རེ་བྱུང་པ་ཅིན་ཏེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ཞབས་ཏོག་གི་ལྟེ་བ་ཅིག་སྦེ་གྲ་སྒྲིག་འབད་ནི་དང་རྒྱལ་ཡོངས་གློ་བུར་གྱི་འཆར་གཞི་ནང་ལུ་གནམ་གྲུ་ཐང་འདི་གི་འགན་ཁུར་ཚུ་གཅིག་སྒྲིལ་བཟོ་ནི་གི་དོན་ལས་ཏེ་སྤ་རོ་གནམ་གྲུ་ཐང་ནང་Get Airports Ready for Disaster ཟེར་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འབྲུག་ལུ་མཁའ་འགྲུལ་གྱི་ཐོག་ལས་འཛུལ་སྒོ་འདི་སྤ་རོ་གནམ་གྲུ་ཐང་རྐྱངམ་ཅིག་འབདཝ་ལས་ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་ཁབ་ནང་ཏེ་ས་ཡོམ་དང་ཆུ་རུད་ཀྱི་ཉེན་ཁ་སྦོམ་ཡོད་མི་དང་བསྟུན་གནམ་གྲུ་ཐང་གི་ལཱ་འབད་མི་ཚུ་ལུ་ཏེ་གྲ་སྒྲིག་གི་སྦྱང་བ་བྱིན་ནི་འདི་ཏེ་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་གངས་རི་ཚུ་གིས་བསྐོར་བའི་ལུང་ཤུར་ཅིག་ནང་ཆགས་ཏེ་ཡོདཔ་ལས་འཛམ་གླིང་ནང་ལུ་ཉེན་ཁ་ཅན་གྱི་གནམ་གྲུ་ཐང་ཅིག་སྦེ་བརྩིཝ་ཨིན་མས། དེ་འབདཝ་ལས་གནམ་གྲུ་ཐང་འདི་ཁར་རྐྱེན་ངན་ལུ་གདོང་ལེན་འབད་ནི་གནས་ཚད་སྒྲིང་སྒྲི་ཅིག་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་ཡོད་མི་ཉིན་གྲངས་བཞི་གི་ལས་རིམ་འདི་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་མི་ངོམ་50དེ་ཅིག་གིས་གྲལ་ཁར་གཏོགས་ནུག། Get Airports Ready for Disaster ཟེར་གནམ་གྲུ་ཐང་འདི་ཚུ་རྐྱེན་ངན་གྱི་དོན་ལུ་གྲ་སྒྲིག་འབད་ནིའི་ལས་རིམ་འདི་ཡང་འཛམ་གླིང་ནང་མི་མང་དང་སྒེར་སྡེ་མཉམ་འབྲེལ་གྱི་ལས་རིམ་ཅིག་ཨིནམ་ད་འདི་གིས་ས་རུད་དང་ཆུ་རུད་ས་ཡོམ་དང་མེ་རྐྱེན་ལ་སོགས་པའི་རྐྱེན་ངན་ཚུ་བྱུང་བའི་སྐབས་ཞབས་ཏོག་ལྟེ་བ་ཅིག་སྦེ་ལཱ་འབད་ནི་དང་རྒྱལ་ཡོངས་གློ་བུར་གྱི་འཆར་གཞི་ནང་ལུ་ཡང་གནམ་གྲུ་ཐང་གི་འགན་ཁུར་ཚུ་བཙུགས་ནི་གི་འཆར་གཞི་བརྩམ་ནི་ནང་ཆ་རོགས་འབདཝ་ཨིན་མས། We can think of seismic disaster in our context. ང་བཅས་ནང་ལུ་ས་ཡོམ་ཅིག་རྐྱབ་སྟེ་སྦེ་འཁོར་ལམ་ཚུ་ག་ར་མེདཔ་བཏང་། མཁོ་ཆས་ཚུ་མེདཔ་བཏང་དཔ་ལས་ཚུགས་སྡེ་ཚུ་ཡང་སྒོ་བསྡམ་དགོ་པའི་གི་གནས་སྟངས་ཚུ་ཐོན་པ་ཅིན་ཟེར་མནོ་བསམ་བཏང་དགོ་པས། ཏེ་དེ་བཟུམ་མའི་གི་རྐྱེན་ངན་ཚུ་བྱུང་སྟེ་འབད་བ་ཅིན་རྒྱལ་སྤྱིའི་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཚུ་ལེན་དགོ། དེ་འབདཝ་ལས་གནམ་གྲུ་ཐང་འདི་རྐྱེན་ངན་གྱི་དོན་ལུ་གྲ་སྒྲིག་སྦེ་བཟོ་ད་པ་ཅིན་དེ་བཟུམ་མའི་རྐྱེན་ངན་ཚུ་བྱུངམ་ད་ཕན་ཐོགས། We have to get international relief and support ལགས། ལས་རིམ་གྱི་སྐབས་གནམ་གྲུ་ཐང་ནང་ལུ་རྡོ་དང་དྲེག་པ་གི་ཤོང་ཚད་ཚུ་དབྱེ་ཞིབ་འབད་ཡོདཔ་མ་ཚད་ལེགས་སྦྱར་དང་ལག་ལེན་ངལ་གསོ་གི་སྦྱང་བ་ཚུ་འབད་ནུག། ད་རུང་སྟབས་མ་བདེ་བའི་གནས་སྟངས་རེ་ཐོན་པའི་སྐབས་རྒས་གསོའི་ལཱ་ཚུ་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་གི་སྐོར་ལས་བསྟུན་གྲོས་ཚུ་ཡང་འབད་ནུག། དེ་བཟུམ་མའི་ལས་རིམ་འདི་དགེ་ལེགས་ཕུག་ནང་འཁོད་གནམ་གྲུ་ཐང་ནང་ལུ་ཡང་འགོ་འདྲེན་འཐབ་ནི་ཨིནམ་ད་དེ་ཡང་གནམ་གྲུ་ཐང་འདི་མགྱོགས་པ་ར་རྒྱལ་སྤྱིའི་གནམ་གྲུ་ཐང་སྦེ་བཟོ་ནིའི་ལཱ་འགོ་ཡོད་མི་དང་བསྟུན་ཨིན་མས། The Gelephu International Airport, for instance, would རྐྱེན་ངན་ཚུ་བྱུང་བའི་སྐབས་གནམ་གྲུ་ཐང་གཅིག་རྐྱངམ་གཅིག་གུ་བློ་གཏད་ནི་འདི་ཡང་ལཱ་ཁག་འོང་ནི་ཨིནམ་ལས་དགེ་ལེགས་ཕུག་གནམ་གྲུ་ཐང་འདི་གིས་ཡང་རྒྱལ་ཁབ་ནང་ལུ་རྐྱེན་ངན་གྱི་རྒུད་གསོ་ཚུ་འགོ་འདྲེན་འཐབ་ནི་ནང་ལུ་འགན་ཁུར་འབག་ཚུགས་ནི་ཨིན་མས། Disaster, we cannot rely on just one airport. ལས་རིམ་འདི་ཡང་Airports Council International Asia Pacific and Middle East གིས་རྒྱབ་སྐྱོར་འབད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་བཟའ་སྤྱོད་ལས་རིམ་དེ་ལས་International Federation of Air Traffic Controllers དང་DHL ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ལས་སྡེ་ཚུ་ཡང་མཁའ་འགྲུལ་ལས་ཁུངས་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཧུན་སུར་རོང་རྒེད་འོག་ཇོམ་རྩ་གཡུས་ཚན་གྱི་ནང་ལུ་ཏེ་ནགས་ཚལ་མེ་རྐྱེན་ཤོར་མི་འདི་ནགས་ཚལ་འགོ་དཔོན་དང་ཁས་ལེན་པ་ཚུ་གིས་བསད་པའི་བསྒང་ཡོདཔ་ཨིན་པས། ཏེ་མེ་འདི་ཁ་ཙ་ཕྱི་རུ་ཆུ་ཚོད་5:30དེ་ཅིག་ཁ་ལས་ཏེ་འབར་ཡོདཔ་ད་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་300མ་ལངམ་ཅིག་འཚིག་སྟེ་ཡོདཔ་ཨིན་པས། ཏེ་ས་གནས་འདི་ཁ་ལུ་རླུང་མ་ཤུགས་སྦེ་འཕུ་དོ་ཡོད་མི་ལུ་བརྟེན་ཏེ་སྦེ་ཏེ་མེ་བསད་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ད་ལྟོ་ཚུན་ཚོད་མེ་རྐྱེན་འདི་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་མེ་འདི་ག་དེ་སྦེ་ཤོར་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། རྒྱལ་ཁབ་ནང་འཁོར་ལམ་ཚུ་སེལ་བའི་སྐབས་དང་རྫས་བམ་ཚུ་ལག་ལེན་འཐབ་ནི་འདི་ཕན་ནུས་ཅན་ཅིག་ཨིན་རུང་ཏེ་ལཱ་འབད་མི་དང་ས་གནས་ནང་སྡོད་མི་དེ་ལས་སེམས་ཅན་དང་ཏེ་མཐའ་འཁོར་གནས་སྟངས་ལུ་ཉེན་ཁ་ཡོདཔ་ཨིན་པས། དེ་གིས་སྦེ་ཏེ་ཉེན་ཁ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་འཕྲལ་ཁམས་ཅིག་ཁར་མོང་སྒར་གླིང་མི་ཐང་ལུ་ཏེ་བཟོ་རིག་འགོ་དཔོན་དང་འཕྲུལ་རིགཔ་ཚུ་ལུ་རྫས་བམ་ལག་ལེན་འཐབ་ཐངས་ཀྱི་ཏེ་སྦྱོང་བརྡར་ཅིག་བྱིན་ནུག། ཏེ་སྦྱོང་བརྡར་འདི་ནང་ལུང་ཕྱོགས་ཡིག་ཚང་དགུའི་ནང་ལས་བཟོ་རིག་འགོ་དཔོན་དང་ཏེ་འཕྲུལ་རིག་ལག་ལེན་འཐབ་མི་30དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་ལུ་རྡོ་ཚུ་དོང་སྤེལ་ཐངས་དང་རྫས་བམ་ལག་ལེན་འཐབ་ཐངས་ཀྱི་སྐོར་ལས་སྟོན་བྱིན་ཡོདཔ་ད་སྦྱོང་བརྡར་འདི་ཡང་གཟའ་ཕུརཔ་གི་ཚེ་མཇུག་བསྡུ་ནུག། སྦྱོང་བརྡར་འདི་ལས་བརྟེན་ཏེ་གྲལ་ཁར་གཏོགས་མི་ཚུ་ལུ་རྫས་བམ་འགེལ་ནི་གི་ལཱ་ཚུ་ཉེན་སྲུང་དང་ལྡན་པའི་ཁར་མཐའ་འཁོར་དང་མཐུནམ་སྦེ་འགོ་འདྲེན་འཐབ་ཚུགས་པའི་རེ་བ་འདུག། In our department, we focus on road widening. ང་བཅས་ཀྱི་ལས་ཁུངས་ཀྱིས་འཁོར་ལམ་རྒྱ་སྐྱེད་བཏང་ནི་དང་ལམ་སེལ་ནི་གི་ལཱ་ཚུ་ལུ་གཙོ་བོ་བཏོན་དོ། དེ་བཟུམ་གྱི་ལཱ་ཚུ་འབད་བའི་སྐབས་རྫས་བམ་ལག་ལེན་འཐབ་ནི་འདི་མེད་ཐབས་མེདཔ་ཅིག་ཨིན། དེ་གིས་སྦེ་སྦྱོང་བརྡར་འདི་གིས་ལས་བྱེདཔ་ཚུ་གི་ལྕོགས་གྲུབ་འདི་ཡར་དྲག་བཏང་ཚུགས་ནི་མས་ཟེར་མནོཝ་མས། So we thought that this would help. ཤུལ་ར་ང་བཅས་བཟོ་རིག་པ་འདི་ཚུ་ལམ་སེལ་འདི་བཟུམ་འབད་བའི་སྐབས་ལུ་འདི་གནམ་མེད་ས་མེད་ཕན་ཐོགས་ཅིག་འོང་ནི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་འགད་རྫས་འདི་ང་བཅས་ལག་ལེན་འཐབ་ད་ལུ་འདི་དང་བསྟུན་པའི་གི་ཉེན་སྲུང་དང་འདི་ཚུ་ཉེན་འགོག་གི་ཉེན་སྲུང་དང་འདི་ཚུ་ག་དེ་སྦེ་ཐབས་ལམ་ག་དེ་སྦེ་བསྟེན་ཏེ་གིས་སྦེ་ང་བཅས་ཀྱིས་ཕར་ངོ་མ་སྦེ་ལག་ལེན་འཐབ་ད་ལུ་འདི་ཚུ་ག་དེ་སྦེ་འབད་ནི་ཨིན་ན་འདི་ཚུ་ག་ར་ཤེས་ཚུགས་ནི་མས་པ་ལགས། དེ་འབད་ནི་འདི་གིས་འདི་བཟུམ་མའི་གི་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལམ་རྒྱ་སྐྱེད་ཅིག་འབད་བ་ཅིན་ཏེ་འདི་ལུ་ང་བཅས་ཀྱིས་ཏེ་རྡོ་འདི་ཧོ་ཀ་སྤེལ་སྦེ་དེ་སྦེ་འབད་དགོ་པས། ཏེ་འདི་ཚུ་ཡང་ག་དེ་སྦེ་རྡོ་ཧོ་ཀ་སྤེལཝ་ད་ག་དེ་སྦེ་སྤེལ་ནི་ཨིན་ན། ཏེ་རིང་ཐུང་ག་དེམ་ཅིག་ལུ་སྤེལ་ནི་ཨིན་ན། ཏེ་བམ་འདི་ཚུ་ག་དེ་སྦེ་བཙུགས་ནི་ཨིན་ན། འདི་ནང་ལུ་ཏེ་འདི་ཚུ་ག་ར་ཤེས་ཚུགས་པས་ཟེར་ཞུ་ནི་ཨིན་ལགས། མ་པ་ཐི་ཨོ་རི་དང་པརེཀ་ཊི་ཀལ་གཉིས་ཆ་ར་འབད་ཚུགས་པ་ཅིན་ཨ་ནི་ཨིམ་པོར་ཊེནཊ་འདུག་ལགས། ཐི་ཨོ་རི་ནང་འབད་བ་ཅིན་ཏེ་ང་བཅས་ཝེ་ཨོཕ་ཏེ་ལཱ་ག་དེ་སྦེ་འབད་ན་འདི་ཚུ་ག་ར་ནི་ནང་ལས་ཐི་ཨོ་རི་ནང་ཐོན་ཏེ་འོངམ་མས་ལགས། ཏེ་ཨ་ནི་འདི་སའིཌ་ནང་ཨིམ་པི་ལི་མེནཊ་འབདཝ་ད་འཇམ་མས་ལགས། དེ་འབདཝ་ད་ཏེ་ཐེ་ཏེ་ཨ་ནི་ཐི་ཨོ་རི་ལྷབ་སྦེ་སའིཌ་སི་ཅུ་ཨེ་ཤཱན་ནང་ལྷོདཔ་ད་ད་སོ་སོ་འབད་དགོཔ་ཐོནམ་ད་འདི་ཨ་ནི་ཨ་ཙི་ཅིག་ཨ་ནི་སོ་སོ་སྦེ་འབྱུངམ་མས་ལགས། ད་རུང་ལས་ཁུངས་འདི་གིས་རྫས་བམ་འགེལ་ནི་གི་ལཱ་ཚུ་འབད་བའི་སྐབས་ཉེན་སྲུང་ལུ་གཙོ་རིམ་བཟུང་ནི་ཨིན་པའི་ཁར་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་ཡོད་མི་ལམ་ལུགས་ལུ་ཡང་གནས་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་གལ་སྲིད་ག་དེམ་ཅིག་གིས་སྦེ་ཏེ་ཁོང་སྦྱོང་བརྡར་འདི་ཚུ་མེད་མི་གིས་ཏེ་རྐྱབ་ད་པ་ཅིན་དང་པ་ཅིག་གིས་རྐྱབ་ཡང་མི་ཤེས། གཉིས་པ་ཅིག་གིས་ང་བཅས་ཀྱི་ཁྲིམས་ལུགས་དང་བསྟུན་པ་ཅིན་ཏེ་ཁོང་གིས་ལག་ལེན་འཐབ་ད་ར་མི་ཆོག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ཀྱི་སྦྱོང་བརྡར་འདི་གིས་ཏེ་ད་ང་བཅས་ཀྱི་ལས་བྱེདཔ་དང་བཟོ་རིག་པ་ཆ་ཁྱབ་ག་ར་ཁོང་ལུ་ད་ལག་ཁྱེར་རེ་ཐོབ། དེ་ལས་ཁོང་གིས་ད་ག་དེ་སྦེ་ད་ལག་ལེན་འཐབ་ནི་ཨིན་ན་ད་འདི་ཡང་ག་ར་མཁྱེན་ཚུགས་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་ལས་བརྟེན་ཏེ་ལུང་ཕྱོགས་ཡིག་ཚང་རེ་ནང་ཁོང་རའི་ས་གོ་ཚུ་ནང་ལས་ཕར་རྫས་བམ་འགེལ་ནི་གི་ལཱ་ཚུ་ལྟ་རྟོག་འབད་ནི་གི་དོན་ལས་ངོ་སྦྱོར་འབད་དེ་ཡོད་པའི་རྫས་བམ་འགེལ་མི་རེ་བཙུགས་ཚུགས་པའི་རེ་བ་འདུག། ཨིན་རུང་ངོ་སྦྱོར་ཐོབ་ནི་གི་དོན་ལས་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་འདི་མཇུག་བསྡུ་བའི་ཤུལ་མ་བརྟག་ཞིབ་འབད་བའི་སྐབས་ཉུང་ཤོས་ར་སྐུགས་ཚད་བརྒྱ་ཆ་66ཐོབ་དགོ་ནི་ཨིན་པས། སྦྱོང་བརྡར་འདི་ནང་མི་ངོ་31གིས་གྲལ་ཁར་གཏོགས་ཡོདཔ་ལས་ཁོང་27གྱིས་མཐར་འཁྱོལ་ནུག། མོང་སྒར་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། དུས་རབས་ལས་བཅད་དེ་མི་ཚུ་གིས་ཏེ་སྦྱང་གི་རིགས་མ་འདྲཝ་ཚུ་སྨན་སྦེ་ལག་ལེན་འཐབ་སྟེ་ཡོདཔ་མ་ཚད་ཏེ་ད་རེས་རྒྱལ་ཁབ་ནང་ལུ་སིབ་འཇམ་ཏེ་གསོ་མི་མཉམ་ལས་ཚོགས་པ་ཡང་ལེ་ཤ་ར་ཡོདཔ་ཨིན་པས། ཨིན་རུང་ཕུན་ཚོགས་གླིང་རྒེད་འོག་གླིང་ལྡན་གཡུས་ཁ་གི་ཏེ་མི་ཚུ་གིས་དུང་མ་རྐྱབ་མི་གི་སྦྱང་གསོ་མི་འདི་མ་འདྲཝ་ཅིག་ཡོདཔ་ཨིན་པས། ཏེ་ཡོངས་གྲགས་ལུ་པུཏ་ཀ་ཟེར་མི་གི་ཏེ་སིབ་འཇམ་གྱི་རིགས་འདི་དཀོན་དྲགས་ཨིན་པའི་ཁར་སྨན་གྱི་ནུས་པ་ཡང་མང་སུ་ཡོདཔ་ཨིན་པས། ཏེ་ད་རེས་གླིང་ལྡན་གཡུས་ཁ་གི་ཏེ་མི་ཚུ་གིས་སིབ་འཇམ་དེ་ལས་བརྟེན་ཏེ་སྦེ་འོང་འབབ་བཟོ་ནི་གི་གོ་སྐབས་ཐོབ་སྟེ་འདུག། མ་གཞི་པུཏ་ཀ་ཟེར་མི་སིབ་འཇམ་འདི་རི་ཁ་ལས་ཕར་མཐོང་དོ་ཡོདཔ་ཨིན་མས། དེ་འབདཝ་ལས་ཁོང་ལ་ལུ་ཅིག་གིས་སྦྱང་ཚུ་རི་ཁ་ལས་ཕར་འགྱོ་སྟེ་བསྡུ་དོ་ཡོདཔ་ད་ལ་ལུ་ཅིག་གིས་གཡུས་ཁ་ལས་ཕར་གསོ་སྐྱོང་འཐབ་དོ་ཡོདཔ་ཨིན་མས། ཏེ་ནེ་ཤ་ནཱལ་ཇི་ཨོ་གར་ཕིག་ཟེར་མི་རྒྱང་མཐོང་བརྒྱུད་ལམ་དང་འཁྲིལ་བ་ཅིན་སྤྱིར་བཏང་གི་སོདཔ་བྱམ་དང་ཕྱདཔ་ད་དུང་མ་རྐྱབ་མི་བྱམ་གྱི་གྱང་འདི་ལུ་འཕྲོད་བསྟེན་གྱི་ནུས་པ་མང་སུ་ཡོདཔ་ཨིན་མས། སོདཔ་བྱམ་འདི་གིས་བྱང་ཚུ་ཡང་དབུགས་གཏོང་ལེན་དང་པགས་ཀོའི་ནད་གཞི་དེ་ལས་ཕོཝ་དང་འབྲེལ་བའི་ནད་གཞི་དང་གུ་རམ་གྱི་ནད་གཞི་ཚུ་སྨན་བཅོས་འབད་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་གླིང་ཕྲན་གཡུས་ཁའི་མི་ཚུ་གིས་དུང་མ་རྐྱབ་མི་སོདཔ་བྱམ་ཚུ་གསོ་སྐྱོང་འཐབ་སྟེ་འོང་འབབ་བཟོ་ཚུགས་ཏེ་འདུག། ཏེ་ལ་ཅི་མ་ཡ་རའི་གིས་སོདཔ་བྱམ་གསོ་སྐྱོང་འཐབ་ནི་འགོ་བཙུགས་ཏེ་ད་རེས་འབདཝ་ད་ལོ་ལྔ་དེ་ཅིག་ལང་དོ་ཡོདཔ་ད་མོ་གིས་བྱང་དམ་སྦྱིས་རེ་ལུ་དངུལ་ཀྲམ་6000་དེ་རེ་སྦེ་ལོ་ཨ་རྟག་ར་དམ་སྦྱིས་12་དེ་རེ་བཙོང་དོ་ཡོདཔ་ཨིན་མས། मौरी भन्दा पनि पुत्कादेखि चाहिँ हामीले एकदमै हाई བྱང་ཚུ་བཙོང་མི་ལས་བརྟེན་འོང་འབབ་ལེ་ཤ་བཟོ་ཚུགས་པས། སྤྱིར་བཏང་གི་སོདཔ་བྱམ་དང་ཕྱདཔ་ད་དུང་མ་རྐྱབ་མི་དེ་གིས་འོང་འབབ་མངམ་བཟོ་ཚུགས་པས། འོང་འབབ་དེ་གིས་ཟད་འགྲོ་ཚུ་འགབ་ཚུགསཔ་མ་ཚད་ཁག་ཆེ་བའི་ཅ་ཆས་ཚུ་ཡང་ཉོ་ཚུགས་པས། དེ་བཟུམ་སྦེ་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་དོན་ལས་འདྲེ་སོ་ཚུ་འོང་འབབ་དེ་ལས་བཏོན་བཏང་དོ། बचतदेखि पनि हामीले ल्याउन सकिँदो रहेछ पुत्कादेखि चाहिँ। མི་ཚུ་གིས་བྱང་ཚུ་བཙོང་མི་ལས་ཐོབ་པའི་འོང་འབབ་ཀྱིས་ཏི་རུ་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་ཕན་ཐོགས་ཏེ་འདུག། अब त्यो पुत्का ང་ལུ་བྱང་སོང་དག་པ་ཅིག་ཡོད་མི་དང་བསྟུན་འོང་འབབ་བཟོ་ཚུགས་པས། ང་བཅས་ཀྱི་འཚོ་བ་འདི་བྱང་བཙོང་མི་ལས་ཐོབ་པའི་འོང་འབབ་ཀྱིས་སོང་དོ། ཏེ་ཁག་ཆེ་བའི་ཅ་ཆས་ཚུ་ཉོ་ཚུགསཔ་མ་ཚད་ཏི་རུ་ཚུ་བསགས་བཞག་སྟེ་ང་ར་དགོཔ་ཐོན་པའི་སྐབས་ལག་ལེན་འཐབ་ནི་ཡོད། राखेर त्यसले नै काम चलाउँछ। མི་ཚུ་གིས་སླབ་མི་ནང་དུང་མ་རྐྱབ་མི་སོདཔ་བྱམ་གྱིས་ཚང་བཟོ་ཚར་བའི་ཤུལ་མ་འབད་དགོཔ་ག་ནི་ཡང་མེདཔ་ལས་སོདཔ་བྱམ་འདི་གསོ་སྐྱོང་གི་ལཱ་འདི་འཇམ་ཏོང་ཏོ་འདུག་ཟེར་བཤད་ཅི། ཨིན་རུང་བྱང་ཚང་ཚུ་ཚལ་མ་ནང་ལས་འཚོལ་ནི་འདི་ལཱ་ཁག་འདུག་ཟེར་ཨིན་མས། མ་གཞི་བྱང་བཏོན་ནི་གི་ཐབས་ལམ་འདི་གིས་མི་ཚུ་ལུ་འོང་འབབ་བཟོ་ནི་ནང་ཕན་ཐོགས་དོ་ཡོད་རུང་ཚད་འཛིན་མ་འབད་བ་ཅིན་རི་ཁ་ལས་ཕར་སོདཔ་བྱམ་གྱི་གྱངས་ཁ་ལུ་ཐོ་ཕོག་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་བྱང་ཚུ་ཡུན་བརྟན་སྦེ་བཏོན་ནི་གི་དོན་ལས་ཧེ་མ་རྒྱལ་ཡོངས་ས་ཁ་མཐོ་སའི་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྤྱི་ལོ་2021་ལུ་ཆུ་ཁ་དང་རྩི་རང་དེ་ལས་དར་དཀར་ན་གི་མི་སེར་ཚུ་ལུ་རིག་ཚན་སྤེལ་ཏེ་ཡོད་པའི་བྱང་ཚང་ཚུ་བཀྲམ་ཡོདཔ་ཨིན་མས། ཏེ་གླིང་ཕྲན་གཡུས་ཁའི་མི་ཚུ་གིས་བཤད་མི་ནང་སོདཔ་བྱམ་གྱི་གྱངས་ཁ་ལུ་ཐོ་མ་ཕོག་པའི་ཁར་ཁོང་ལུ་ཡང་འོང་འབབ་བཟོ་ཚུགས་ཐབས་ལུ་སོདཔ་བྱམ་གསོ་སྐྱོང་གི་ལཱ་འདི་ཡུན་བརྟན་སྦེ་འབད་ཐངས་ཀྱི་སྐོར་ལས་ལྷབ་ནི་གི་དང་འདོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཅ་ནམ་གྱི་གོང་ཚད་ཚུ་ཡར་སེང་འགྱོ་མི་དེ་གིས་རྒྱལ་ཡོངས་ལས་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཨིན་རུང་དངུལ་རྩིས་ལྷན་ཁག་གིས་རྒྱལ་ཡོངས་ལས་མིའི་གླ་ཆ་དེ་ཡར་སེང་འབད་དེ་ཡོདཔ་ལས་གཞལམ་སྒང་ལུ་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱལ་ཡོངས་ལས་མི་ཚུ་དངུལ་འབྲེལ་གྱི་དཀའ་ངལ་དེ་ཧ་ལམ་སེལ་ཚུགས་པའི་རེ་བ་འདུག། ཏེ་མ་གཞི་ད་རེས་རྒྱལ་ཡོངས་ལས་མི་ཚུ་གིས་གླ་ཆ་ཡར་སེང་དེ་མ་ཐོབ་པར་ཡོད་རུང་ཏེ་ཁོང་རའི་འཚོ་བའི་གནས་སྟངས་དེ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། གསར་སྤང་ལས་ཨིན་མི་དིལ་ཀུ་མར་མོང་སྒར་དེ་གཞལམ་སྒང་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་བྱེདཔ་ཅིག་སྦེ་ཕྱག་ཞུ་སྟེ་ལོ་21་ལང་ཡོདཔ་ཨིན་མས། ཏེ་ཁོ་གིས་འགོ་དང་པ་ལཱ་འབད་བའི་སྐབས་ཟླཝ་རེ་ནང་དངུལ་ཕོགས་3000་ལས་བརྒལ་མི་ཐོབ་དོ་ཡོད་རུང་སྤྱི་ལོ་2015་ལུ་དངུལ་ཕོགས་ཡར་སེང་འབད་བའི་ཤུལ་མ་7000་དེ་ཅིག་གུ་ཡར་སེང་སོང་ནུག། ཨིན་རུང་དངུལ་ཕོགས་ཡར་སེང་དང་གཅིག་ཁར་ཅ་ནམ་གྱི་གོང་ཚད་ཡར་སེང་འགྱོ་མི་ལུ་བརྟེན་ཁོ་གི་ཟད་འགྲོ་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་པས། སྐྱེས་ལོ་37་ལང་མི་དིལ་ཀུ་མར་ལུ་ཨ་ལུ་གསུམ་ཡོདཔ་ཨིན་མས། ཁོ་གིས་སླབ་མི་ནང་ལོ་10་དེ་ཅིག་གི་རིང་ཁོ་རའི་ཟླ་རིམ་གྱི་དངུལ་ཕོགས་དེ་དངུལ་ཀྲམ་7000་སྦེ་ར་ལུས་སོཔ་ལས་ཁོ་གི་ཨ་ལུ་གཉིས་དེ་ལོ་རིམ་12་པ་མཐར་འཁྱོལ་བའི་ཤུལ་མ་མཐོ་རིམ་ཤེས་ཚད་སྦྱང་བར་བཏང་མ་ཚུགས་ཟེར་བཤད་ཅི། अब पहिले अब कम्ती तलब थियो। ང་བཅས་ཀྱི་དངུལ་ཕོགས་འདི་ཉུང་སུ་ཅིག་འབདཝ་ལས་འགྲོ་སོང་ཚུ་བདག་འཛིན་ནི་ནང་ལཱ་ཁག་བཏངམ་མས། དེ་ཡང་ཅ་ནམ་གྱི་གོང་ཚད་ཚུ་ཡར་སེང་འགྱོ་སྟེ་ར་འདུག། ད་རེས་ཀྱི་དངུལ་ཕོགས་ལས་བརྟེན་བཟའ་ཚང་སྐྱོང་ནི་ནང་ལཱ་ཁག་འདུག། ཨིན་རུང་ད་ལས་ཕར་དངུལ་ཕོགས་ཡར་སེང་ཐོབ་ནི་ཨིནམ་ལས་སེམས་དགའ་སྟེ་ཡོད། बढ्दा चाहिँ हामीलाई खुसी भइरहेको छ। དངུལ་རྩིས་ལྷན་ཁག་གིས་རྒྱལ་ཡོངས་ལས་མི་གླ་ཆ་ཡར་སེང་འབད་ཡོད་པའི་སྐོར་ལས་ཧེ་མ་གི་ཟླཝ་ནང་གསལ་བསྒྲགས་ཅིག་བཏང་ཡོདཔ་ཨིན། དེ་གིས་སྦེ་ད་ལས་ཕར་རྒྱལ་ཡོངས་ལས་མི་ཚུ་གི་ཟླ་རིམ་གྱི་དངུལ་ཕོགས་དེ་དངུལ་ཀྲམ་12000་ལས་18000་གི་བར་ན་ཐོབ་ནི་ཨིན་པས། ཏེ་དངུལ་ཕོགས་ཡར་སེང་མ་འབད་བའི་ཧེ་མ་དངུལ་ཀྲམ་6000་དང་10000་གི་བར་ན་ཐོབ་དོ་ཡོདཔ་ཨིན་མས། पेमेन्ट बढ्यो भने त फर्केर आउने कुरा गर्दैछ सर। དངུལ་ཕོགས་ཡར་སེང་འབད་མི་ལུ་བརྟེན་ཧེ་མ་གོངམ་ཞུ་འགྱོ་མི་ང་བཅས་ཀྱི་ཆ་རོགས་ལ་ལུ་ཅིག་ལོག་འཛུལ་ནི་གི་ལཱ་འགོ་འདུག། དེ་གིས་སྦེ་སེམས་དགའ་སྟེ་ཡོད། ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་ནང་འགྲོ་སོང་བཏང་ཚུགས་པར་ལཱ་ཁག་བཏང་སྟེ་ར་ཡོད། मलाई एकदम दुःख छ सर। ད་རེས་ཐོབ་མི་དངུལ་ཕོགས་ཀྱིས་ཨ་ལུ་ཚུ་སློབ་གྲྭ་ནང་བཏང་ནི་གི་དོན་ལས་འགྲོ་སོང་བཏང་ཚུགས་པ་ལུ་ལཱ་ཁག་འདུག། ཨིན་རུང་ད་རེས་གླ་ཆ་ཡར་སེང་འབད་ནི་དེ་གིས་ཕན་སྦོམ་སྦེ་ར་ཐོགས་ནི་མས། ཏེ་གླ་ཆ་ཡར་སེང་འབད་ཡོདཔ་ལས་གནམ་མེད་ས་མེད་སེམས་དགའ་སྟེ་ཡོད། हजुर, खुसी लाग्यो। དེ་དང་གཅིག་ཁར་ཏིང་ཏི་སྦིས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལུང་ཕྱོགས་ཡིག་ཚང་དང་འཁྲིལཝ་ད་གླ་ཆ་ཡར་སེང་འབད་མི་དེ་གིས་ཁོང་རའི་ལས་ཁུངས་ནང་རྒྱལ་ཡོངས་ལས་མི་སྦེ་འཛུལ་མི་མང་སུ་སྦེ་ཐོན་པའི་རེ་བ་ཡོདཔ་ཨིན་པས། མ་གཞི་ལུང་ཕྱོགས་དེ་ནང་རྒྱལ་ཡོངས་ལས་མི་140་དེ་ཅིག་དགོཔ་ཡོད་རུང་ད་རེས་ལས་མི་118་ལས་བརྒལ་མེདཔ་ཨིན་མས། ཏེ་ཡིག་ཚང་གིས་བཀོད་མི་ནང་ལས་མི་22་དེ་ཧེ་མའི་ལོ་ལྔ་གི་ནང་འཁོད་དགོངསམ་ཞུ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ན་ཧིང་འབྲུག་རྒྱལ་ཁབ་ནང་ལུ་ཚད་ནད་ཐོབ་མི་དང་ཏེ་ཚད་ནད་ལུ་བརྟེན་ཤི་རྐྱེན་བྱུང་མི་གནད་དོན་དེ་འཕོ་འགྱུར་ཅིག་ཡང་མ་ཐོནམ་ཨིན། ཨིན་རུང་ཏེ་འཛམ་གླིང་ནང་ལུ་འབད་བ་ཅིན་ནད་ཡམས་ཐོན་པའི་གི་ཤུལ་ལུ་ཚད་ནད་ཐོབ་མི་གི་གྱངས་ཁ་ཡར་སེང་སོང་ཡོདཔ་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་གིས་ལོ་ལྟར་ཚད་ནད་ཀྱི་སྙན་ཞུ་2023་ཅན་མ་དང་འཁྲིལཝ་ད་ན་ཧིང་འཛམ་གླིང་ནང་ཚད་ནད་ཐོབ་མི་ས་ཡ་250་མ་ལངམ་ཅིག་དང་ཏེ་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། སྤྱི་ལོ་2019་ལུ་ཚད་ནད་ཐོབ་མི་གི་གྱངས་ཁ་དེ་ས་ཡ་233་དེ་ཅིག་ཨིན་རུང་ན་ཧིང་གྱངས་ཁ་དེ་ས་ཡ་16་དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་དེ་སྦེ་ཚད་ནད་ཐོབ་མི་ཡར་སེང་འགྱོ་མི་དེ་ཡང་ནད་ཡམས་ཀོ་བིཌ་19་ལུ་བརྟེན་ཏེ་ཚད་ནད་ཀྱི་སྨན་བཅོས་དང་བཀག་ཐབས་ཀྱི་ཞབས་ཏོག་ཚུ་གུ་བར་ཆད་བྱུང་ཡོད་མི་དེ་གིས་ཨིནམ་འོང་ནི་མས་ཟེར་ཨིན་མས། དེ་གུ་འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་གནམ་གཤིས་འགྱུར་འགྲོས་ལུ་བརྟེན་ཚད་ནད་ལུ་གདོང་ལེན་འབད་ནི་གི་ལས་རིམ་ཚུ་ལུ་གནོད་ནིའི་ཉེན་ཁ་ཡོད་ཟེར་ཉེན་བརྡ་འབདཝ་ཨིན་མས། དེ་ཡང་གནམ་གཤིས་འགྱུར་བ་འགྱོཝ་ད་གཟན་དོམ་ཚུ་འཁྱམ་ས་དང་ཕྱེ་འཇུ་ས་ཚུ་ཡང་འགྱུར་དོ་ཡོདཔ་ལས་བརྟེན་ཏེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་དེ་ལས་བརྟེན་མི་ཚུ་གིས་ཚད་ནད་ཀྱི་སྨན་བཅོས་དང་བཀག་ཐབས་ཀྱི་ཞབས་ཏོག་ཚུ་ཐོབ་ནི་ནང་ལུ་ཡང་ལཱ་ཁག་བཏང་འོང་ཟེར་བཀོད་ནུག། ན་ཧིང་འབྲུག་རྒྱལ་ཁབ་རྩིས་ཏེ་སའུཐ་ཀོ་རི་ཡ་དང་བལ་པོ་དེ་ལས་ཏི་མོར་ལེསི་ཊེ་རྒྱལ་ཁབ་བཞི་གིས་ཚད་ནད་ལུ་བརྟེན་ཤི་རྐྱེན་བྱུང་མི་འཕོ་འགྱུར་ཅིག་ཡང་མ་ཐོན་པའི་སྙན་ཞུ་འབད་ནུག། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་ཚད་ནད་ལུ་གདོང་ལེན་འབད་ནིའི་དོན་ལུ་གསར་གཏོད་དང་མ་དངུལ་རྒྱབ་སྐྱོར་དེ་ལས་མཉམ་འབྲེལ་མང་སུ་དགོཔ་སྦེ་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤ་རོ་རྒྱལ་སྤྱིའི་གནམ་གྲུ་ཐང་འདི་ག་དེ་ཅིག་སྦེ་རྐྱེན་ངན་རེ་བྱུང་པ་ཅིན་ཉེན་ཁ་མར་ཕབ་འབད་ནི་དང་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། སྤྱི་ལོ་2023་ལོའི་འཛམ་གླིང་གསོ་བའི་ཚོགས་པའི་སྙན་ཞུ་དང་འཁྲིལ་བ་ཅིན་ཏེ་ན་ཧིང་འཛམ་གླིང་ནང་ལུ་ཚད་ནད་ལས་བརྟེན་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་དང་ཏེ་ནུབ་དང་བྱང་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་སྦྱིན་སྲེག་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་10པའི་22་གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་དང་ཏེ་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་གི་གློག་མེ་འཕྲུལ་ཁང་ཀེ་བི་66་དང་ཀེ་བི་11་འབད་མི་ VCV པེ་ནལ་འདི་སྤྱི་ཟླ་12པའི་སྤྱི་ཚེས་3ལུ་གསར་ཚབ་བཙུགས་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཧཱ་རྫོང་ཁག་གི་ས་གནས་སྟོད་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་ལས་བཀྲ་ཤིས་སྒང་གི་གཞུང་ལམ་བར་ན་ཡོད་པའི་ཨུ་ར་གསེར་སྤང་ལུ་སྤྱི་ཟླ་12པའི་སྤྱི་ཚེས་4ལས་9ཚུན་ལམ་སེལ་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དུས་ཚོད་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་དེ་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་མགུ་ཏོ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ནའི་བཟོ་བཀོད་དང་སྤྱི་ལོ་2024ལོའི་ལོ་བསྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ནའི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་བསྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་ཡོད་པའི་ཀལ་ཀི་འབྲིང་རིམ་སློབ་གྲྭ་གོང་མ་འདི་ད་ལས་ཕར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་གཙོ་བོ་བཟུང་སྟེ་སྤྱི་ལོ་2024ལོའི་དོན་ལུ་འཛུལ་ཞུགས་སྒོ་ཕྱེ་སྟེ་ཡོད་ཟེར་ཨིན་མས། སློབ་གྲྭ་འདི་སྒེར་གྱི་སློབ་གྲྭའི་ནང་ལས་རྙིང་ཤོས་ཅིག་ཨིནམ་ད་ས་གོ་ཡང་ཁྲོམ་ལྟེ་བ་ལུ་ཆགས་ཏེ་ཡོདཔ་ལས་ཁྲོམ་སྡེ་འགྲུལ་འཁོར་ནང་འགྱོ་ནི་དང་ཡང་ཅིན་སློབ་གྲྭའི་བཱསི་གི་ཞབས་ཏོག་ལེན་དགོ་རུང་བྱ་སྟབས་བདེ་ཏོག་ཏོ་ཡོདཔ་མ་ཚད་སློབ་གྲྭ་འདི་ནང་སློབ་དཔོན་ཚུ་ཡང་ཁྱད་ཆོས་དང་ལྡན་པའི་ཁར་ཉམས་མྱོང་ཅན་དང་བྱམས་བརྩེ་ཅན་གྱི་སློབ་དཔོན་ཙང་ཙ་ར་ཡོད་ཟེར་ཨིན་མས། སྤྲོ་ཉམས་སྐྱོང་ནིའི་དོན་ལུ་ཕུཊ་སཱལ་གི་རའུནཌ་དང་བཱསི་ཀེཊ་བཱོལ་ཀོརཊ་དེ་ལས་སྤྱི་དོན་ཁང་དང་རྩེད་ཆས་ཚུ་ཚངམ་སྦེ་ཡོདཔ་ད་སློབ་གྲྭ་འདི་ནང་སྡེ་ཚན་རེ་རེ་ནང་སློབ་ཕྲུག་20ལས་བརྒལ་མི་བཞག་ནི་ཨིནམ་ལས་ག་ར་གིས་རང་སོའི་ཨ་ལུ་ཚུ་མགྱོགས་སུ་ཅིག་སྦེ་འཛུལ་ཞུགས་འབད་གནང་ཟེར་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་17373913དང་17387701གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21ལས་འགོ་བཙུགས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་ར་ཚ་ཆུ་ཚུ་ནང་གནས་སྐོར་འཁྱིད་ནི་ཨིནམ་ད་དེའི་སྐབས་ལམ་སྟོན་པ་དང་ལས་བྱེདཔ་ཚུ་ག་ར་ཉམས་མྱོང་ཡོད་མི་ཚུ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་77779938དང་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17334744དང་1786004གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་པི་ཊུརསི་ཨེནཌ་ཊེརེཀསི་གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967དང་ཡང་ཅིན་ཡིག་ཚང་དང་གཅིག་ཁར་17845680གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་ དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་14111ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་ལས་རིམ་འདི་འབད་བ་ཅིན་ཏེ་ནཱ་གཞལམ་སྒང་རྫོང་ཁག་ནང་ལུ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཀྱི་ལས་རིམ་གྱི་གནད་དོན་འདི་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་བྱ་རིགས་དང་ཕྱེམ་ལ་གི་སྐོར་ལས་སྦེ་ཏེ་ད་དྲི་ལན་གྱི་ཐོག་ལས་ཏེ་ལས་རིམ་ཅིག་ཕུལ་ནི་འབད་དོ། ཏེ་ད་རིས་ཀྱི་ལས་རིམ་ནང་ལུ་ག་གིས་བཅའ་མར་གཏོགས་ཏེ་ཡོད་ཟེར་བ་ཅིན་ཏེ་ནཱ་གཞལམ་སྒང་རྫོང་ཁག་གི་ལགས་ཏེ་གླིང་འཛིན་འགོ་དཔོན་གོངམ་ཏེ་ཀ་རྡོར་འབྲུག་པ་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ཏེ་ལས་རིམ་ནང་ལུ་བྱོན་གནངམ་འདི་ལུ་བཀའ་དྲིན་ཆེ་ལགས། ད་གཞལམ་སྒང་རྫོང་ཁག་འདི་ལགས་ཏེ་ད་སྐྱེ་ལྡན་རིགས་སྣ་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་ཏེ་ད་བྱ་དང་ཕྱེམ་ལ་གི་རིགས་འདི་ཡང་ཏེ་མང་ཤོས་ཅིག་ཏེ་ནཱ་ལུ་ཆགས་ཏེ་ཡོད་ཟེར་མས་པ་ལགས། ཏེ་ད་བྱ་དང་ཕྱེམ་ལ་གི་རིགས་ཏེ་ད་ནཱ་རྫོང་ཁག་ནང་ལུ་ཏེ་མངམ་སྦེ་ཡོད་དགོ་པའི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ལགས་ད་ད་རེས་གཞལམ་སྒང་རྫོང་ཁག་གི་བྱའི་རིགས་དང་དེ་ལས་ཕྱེམ་ལ་གི་རིགས་འདི་ཚུའི་སྐོར་ལས་ཏེ་ནཱ་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་གཞལམ་སྒང་རྫོང་ཁག་འདི་ནང་ལུ་ལགས་ད་བྱའི་རིགས་དང་ཕྱེམ་ལ་གི་རིགས་འདི་ཏེ་འབོར་ཆེ་ཏོག་ཏོ་ཏེ་ཨ་ནི་སྦེ་ཡོད་དགོ་མི་གི་རྒྱུ་མཚན་ངོ་མ་འདི་ལགས་ང་བཅས་གཞལམ་སྒང་རྫོང་ཁག་གི་ནགས་ཚལ་གྱི་ཁྱབ་ཚད་འདི་སྦོམ་སྦེ་ར་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། དེ་ལགས་ང་བཅས་ཀྱི་རྫོང་ཁག་གི་གནས་ཚད་ཁར་འབད་བ་ཅིན་ལགས་ད་ང་བཅས་ཀྱི་བརྒྱ་ཆ་93དེ་ཅིག་ང་བཅས་ཀྱི་ནགས་ཚལ་གྱིས་ཁྱབ་སྟེ་སྦེ་ཡོད་ཟེར་ཞུ་ནི་ལགས། དང་པ་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ལུ་ལགས་ད་ང་བཅས་ཀྱི་གཞལམ་སྒང་རྫོང་ཁག་འདི་ལགས་ས་ཁ་མཐོ་དམན་གྱི་ཧོངས་ལས་དབང་ལུ་བཏང་པ་ཅིན་ལགས་ས་ཁ་དམའ་ཤོས་ལགས་མི་ཊར་70ལས་འགོ་བཙུགས་ཏེ་གིས་སྦེ་ཏེ་ཡར་ས་ཁ་མཐོ་དྲགས་ལགས་མི་ཊར་རེ་ཅིག་4571དེ་ཅིག་ལགས་མི་ཊར་ང་བཅས་ཀྱི་རྒྱ་མཚོ་གི་མཐའ་མ་ལས་དེ་སྦེ་ཡོད་ནི་འདི་གིས་ཏེ་ང་བཅས་ཀྱི་བྱ་དང་དེ་ལས་ཕྱེམ་ལ་གི་རིགས་འདི་ཚུ་འབོར་ཆེ་ཏོག་ཏོ་ཡོད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ཏེ་ད་ནཱ་གཞལམ་སྒང་རྫོང་ཁག་ནང་ལུ་ལགས་ཏེ་བྱ་གི་རིགས་དང་ཕྱེམ་ལ་གི་རིགས་ཏེ་ནཱ་ལུ་མང་ཤོས་སྦེ་ཏེ་ཡོད་དགོ་པའི་ཁུངས་ག་ཅི་ཨིན་ན་ཏེ་ནཱ་བུ་གིས་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཏེ་འཛམ་གླིང་ནང་ར་ཏེ་བྱའི་རིགས་འབད་བ་ཅིན་ཐེར་འབུམ་50དེ་ཅིག་ཡོད་ཟེར་ཨིན་མས་ལགས། ཏེ་དེ་ནང་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་བྱའི་རིགས་700ལྷགཔ་ཅིག་ཐོ་བཀོད་འབད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ད་ནཱ་གཞལམ་སྒང་རྫོང་ཁག་ནང་ལུ་འབད་བ་ཅིན་ཏེ་བྱའི་རིགས་ག་དེམ་ཅིག་ཡོད་ག་ཟེར་ལགས། ཏེ་ད་ཨ་ནི་བྱའི་རིགས་ཀྱི་ཏེ་ད་མིང་འབད་བ་ཅིན་དག་པ་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ང་བཅས་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་འདི་ནང་ལུ་འབད་བ་ཅིན་ད་ང་བཅས་ཀྱི་བྱའི་རིགས་ཡོདཔ་ཅིག་763དེ་ཅིག་ཏེ་ངོས་འཛིན་འབད་དེ་གིས་སྦེ་ཏེ་ཐོ་བཀོད་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ད་དེ་བཟུམ་སྦེ་ར་ལགས་ང་བཅས་གཞལམ་སྒང་རྫོང་ཁག་གི་ནང་འཁོད་ནང་ལུ་འབད་བ་ཅིན་ལགས་ང་བཅས་ཀྱི་བྱའི་རིགས་356དེ་ཅིག་ཏེ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་ཏེ་དེ་ཚུ་ག་ར་ཐོ་བཀོད་འབད་དེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་གཞལམ་སྒང་རྫོང་ཁག་ནང་འབད་བ་ཅིན་ལགས། ད་འདི་ནང་ལུ་ད་ང་བཅས་ཀྱི་ཁག་ཆེ་ཤོས་ར་ལགས་བྱ་འདི་ང་བཅས་ནང་ལུ་ཉེན་ཁ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་བྱའི་རིགས་ཆུ་བྱ་ཕོ་དཀརཔོ་འདི་ཏེ་ང་བཅས་ཀྱི་གཞལམ་སྒང་གི་རྫོང་ཁག་གི་ནང་འཁོད་ནང་ལུ་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་རུང་ང་བཅས་ཀྱི་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་ཡོའུ་གི་རིགས་ལགས་ང་བཅས་སི་ཊེ་པེཌ་ཨི་གལ་ཟེར་མི་ཅིག་དེ་ཏེ་ང་བཅས་ཀྱི་ནཱ་གཞལམ་སྒང་གི་ས་གོ་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། དེ་འདྲཝ་སྦེ་ཏེ་གཞན་མི་ལགས་ད་ང་བཅས་ཀྱི་ཉེན་ཁ་ཡོད་པའི་གི་བྱའི་རིགས་ལགས་ང་བཅས་ཀྱི་རི་ཝར་ལེབ་ཝིང་ལོ། དེ་འདྲཝ་སྦེ་རུ་ཕས་བེ་ལིཌ་ཨི་གལ་ལོ། དེ་ལས་ཡེ་ལོ་རེམ་པེཊ་ཧོ་ནི་ཀའིཊ་ལོ། དེ་འདྲཝ་སྦེ་ཏེ་ཧི་མ་ལ་ཡན་ཝལ་ཅར། དེ་ལས་ང་བཅས་ཀྱི་བིའུ་ཊི་ཕུལ་ནཊ་ཧེཆ་ཟེར་ཏེ་ཨ་ནི་གི་བྱའི་རིགས་གནམ་མེད་ས་མེད་ང་བཅས་ཀྱི་ཉུང་དྲགས་འབད་མི་གི་བྱ་འདི་ཚུ་ཡང་ཏེ་ང་བཅས་ཀྱི་གཞལམ་སྒང་གི་ས་གོ་འདི་ནང་ལུ་ཕར་ཏེ་མཐོང་ཚུགས་ཟེར་ཞུ་ནི་ལགས། ལགས་ལགས། ཏེ་ནཱ་གཞལམ་སྒང་རྫོང་ཁག་ནང་ར་ཏེ་བྱ་ཡི་རིགས་356ཏེ་ཐོ་བཀོད་འབད་དེ་འདུག། དེ་ལས་བརྟེན་ཏེ་གིས་སྦེ་ཏེ་ནཱ་གཞལམ་སྒང་རྫོང་ཁག་འདི་བྱ་རིགས་བལྟ་ནི་གི་ལྟེ་བ་ཅིག་སྦེ་ཏེ་ཡིད་ཆེས་བསྐྱེད་མི་འདི་ཨ་ནི་སྦེ་སྨོ་ཤིག་ལགས། ལགས་བཀའ་དྲིན་ཆེ་ལགས། ད་ནཱ་གཞལམ་སྒང་རྫོང་ཁག་ནང་ར་ཏེ་བྱ་ཡི་རིགས་ལགས་ཏེ་356འདུག་ལགས། ཏེ་ཨ་ནི་བྱ་རིགས་ཚུ་གི་གྲས་ལས་ལགས་ད་ཨིང་སྐད་ནང་འབད་བ་ཅིན་ཏེ་ཊུ་རིསཊ་ཨེ་ཊེཀ་ཤཱན་ཟེར་མས་པ་ལགས། ད་ལྟ་བཤལཔ་ཚུ་གི་དོན་ལུ་འབད་བ་ཅིན་ལགས་ཏེ་ད་བྱ་རིགས་ག་ཅི་ཟེར་མི་འདི་ཡོངས་གྲགས་ཐོན་ཏེ་ཡོད་ག་ཟེར་ལགས། ཨ་ནི་འདི་ཅིག། ཡང་ཅིན་བྱ་རིགས་ག་ཅི་ཟེར་མི་འདི་གིས་ཏེ་ད་ལྟ་བཤལཔ་འདི་ཚུ་ཏེ་མང་སུ་སྦེ་ཏེ་འོང་བཅུགཔ་ཨིན་ན་ཟེར་ལགས། ཨ་ནི་སྐོར་ལས་ཅིག། ལགས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས་ད་ང་བཅས་ཀྱི་ནང་ལུ་ད་ལྟ་བཤལ་འདི་ཚུ་ནཱ་འོང་དགོ་པའི་གི་དོན་མེད་ལགས། བྱ་འདི་ཚུ་ད་ག་ཅི་ར་ག་ཅི་ར་ཁོང་གིས་དོན་འབདཝ་སྨོ་ཟེར་བ་ཅིན་ད་དང་པ་འདི་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ར་ཨིན་ཟེར་ཞུ་ནི་ལགས། འདི་ད་ཏེ་གནམ་མེད་ས་མེད་སྐད་གྲགས་ཡོད་ནི་འདི་གིས་ལགས་གཞན་ཁར། ད་ཨ་ནི་འབད་ནི་ཅིག་འདི་འདི་གི་དོན་ལུ་སྦེ་དེ་སྦེ་འོངམ་མས་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ད་ཅི་ང་བཅས་ཀྱི་ནང་ལུ་བྱ་རྒོ་གི་རིགས་ལགས། ད་ང་བཅས་འབད་བ་ཅིན་ཧོརན་བིལ་གྱི་རིགས་ལགས་ཧམ་པ་གསུམ་དེ་ཅིག་ཡོད་ལགས། ད་གེ་རེཊ་ཧོརན་བིལ་ལོ། དེ་ལས་ཏེ་རུ་ཕས་ནེ་ཀེཌ་ཧོརན་བིལ་ལོ། དེ་འདྲཝ་སྦེ་ཏེ་ང་བཅས་ཝེ་དརཌ་ཧོརན་བིལ་ཟེར་ཏེ་ཧོརན་བིལ་གྱི་ཧམ་པ་ར་ཏེ་གསུམ་དེ་ཅིག་ཡོད། ཏེ་ཨ་ནི་ཚུ་ཡང་ཏེ་གནམ་མེད་ས་མེད་སྐད་གྲགས་འབད་ནི་འདི་གིས་ཏེ་ཨ་ནི་ཚུ་གི་དོན་ལུ་ཏེ་ད་ལྟ་བཤལ་པ་འདི་ཚུ་དེ་སྦེ་ར་འོངམ་མས་ཟེར་དེ་སྦེ་ཞུ་ནི་ལགས། ལགས་ལགས། ནཱ་གིས་ཨ་ནི་ཆུ་བྱ་ཕོ་དཀརཔོ་གི་སྐོར་ལས་ལོ་རྒྱུས་ཅིག་ཐོན་དེས་པ་ལགས། འདི་དང་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ལགས། རྒྱལ་བཙན་རང་བཞིན་སྲུང་སྐྱོབ་ཚོགས་སྡེ་ལགས། ཏེ་ཨིང་སྐད་ནང་འབད་བ་ཅིན་RSPN སྨོ་ལགས། འདི་དང་འཁྲིལཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ལགས་ཏེ་ཆུ་བྱ་ཕོ་དཀརཔོ་ཏེ་27ཏེ་ཐོ་བཀོད་འབད་དེ་ཡོད་ཟེར་ཨིན་མས་ལགས། ཏེ་ཨ་ནི་གི་སྐོར་ལས་ཅིག་ཡང་གསུང་གནང་ཟེར་ལགས། ཏེ་འདི་གིས་རྟགས་མཚན་ག་ཅི་ར་སྟོནམ་ཨིན་ན་ཟེར་ལགས། ལགས་སོ་ལགས། ད་ང་བཅས་ཆུ་བྱ་ཕོ་དཀརཔོ་འདི་སྐོར་ལས་ཞུ་བ་ཅིན་ལགས། ད་ཆུ་བྱ་ཕོ་དཀརཔོ་འདི་ལགས་ད་ང་བཅས་འཛམ་གླིང་ནང་ར་གནམ་མེད་ས་མེད་སྐད་གྲགས་ལགས། ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ critically endangered species ཅིག་ཨིན་ཟེར་ཞུ་ནི་ལགས། ད་ཁོ་འདི་གནམ་མེད་ས་མེད་ཉུང་དྲགས་ལགས། ད་འདི་ད་ང་བཅས་ཀྱི་གནམ་ལོ་2021ལུ་ང་བཅས་ཀྱི་ཞིབ་འཚོལ་ག་ཅི་ལོ་ལགས། མང་ཉུང་གི་ཞིབ་འཚོལ་ཅིག་འབད་དེ་འབདཝ་ད་ལུ་ཏེ་RSPN གྱི་ཧོངས་ལས་ཏེ་ད་འདི་ནང་ལུ་གྱངས་ཁ་27ཡོད་པའི་དེ་སྦེ་ངོས་འཛིན་དེ་སྦེ་བྱུང་ནུག་ཟེར་ཞུ་ནི་ལགས། འདི་གི་ནང་དོན་ཉིད་ལས་ད་ང་བཅས་ཀྱི་ནཱ་གཞལམ་སྒང་རྫོང་ཁག་ནང་འབད་བ་ཅིན་ཨ་ནི་སྒང་ལས་ཆུ་བྱ་ཕོ་དཀརཔོ་ལྔ་འདི་ཏེ་ང་བཅས་ཀྱི་ནཱ་རྫོང་ཁག་གི་ས་གོ་ནང་ཡོད་པའི་དེ་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ད་འདི་གི་ཤུལ་མ་ལགས་གནམ་ལོ་2022ལུ་ད་རུང་ཞིབ་འཚོལ་ཅིག་འབད་སྒང་ལས་ཏེ་འདི་གི་གྱངས་ཁ་འདི་ལགས་ད་ལྟོ་འབད་བ་ཅིན་24ནང་ལུ་ཡོད་པའི་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་གྱངས་ཁ་འདི་ཨིན་ཏེ་ར་འབད་ཟེར་ཅི་རུང་ད་ང་བཅས་གཞལམ་སྒང་གི་ས་གོ་འདི་ནང་འབད་བ་ཅིན་ཏེ་གནམ་ལོ་2022ཀྱི་ཞིབ་འཚོལ་འདི་འབད་བལྟཝ་ད་ལུ་ཏེ་ང་བཅས་ནཱ་ལུ་ཡོདཔ་ཅིག་གྱངས་ཁ་བརྒྱད་དེ་ཅིག་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ཏེ་ང་བཅས་ཀྱི་ནཱ་གི་ས་གོ་ནང་ཡོད་པའི་དེ་སྦེ་ངོས་འཛིན་དེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཆུ་བྱ་ཕོ་དཀརཔོ་འདི་ལགས་ད་གནམ་མེད་ས་མེད་རབས་ཆད་འགྱོ་ནི་ཉེན་ཁ་ཡོད་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ད་ལྟོ་RSPN གྱི་ཧོངས་ལས་ལགས་ད་འདི་སྲོག་སྐྱོང་འབད་ནི་གི་དོན་ལུ་ལགས་ཏེ་ཕྱག་ལཱ་འདི་ཚུ་ཏེ་ལེ་ཤ་ཅིག་ར་མཛད་དེ་ཡོད་ལགས། ཕར་རྩི་རང་བཟུམ་ཅིག་འབད་བ་ཅིན་ལགས་ཕར་ལུ་ང་བཅས་ཀྱི་ཆུ་བྱ་ཕོ་དཀརཔོ་ཉམས་སྲུང་འབད་ནི་གི་ས་གོ་ཅིག་ར་ངོས་འཛིན་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ཆུ་བྱ་གི་གྱངས་ཁ་འདི་ཡར་སེང་འབད་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་ལེ་ཤ་ཅིག་ར་གནང་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ནཱ་གིས་འབད་བ་ཅིན་ལགས་ཏེ་ཧེ་མ་གི་ཞིབ་འཇུག་དང་འཁྲིལཝ་ད་ལུ་ཏེ་ད་ཆུ་བྱ་ཕོ་དཀརཔོ་འདི་27ཡོད། ཏེ་ད་ལྟོ་གི་ཞིབ་འཇུག་ནང་ལུ་འབད་བ་ཅིན་ཏེ་ད་24དེ་ཅིག་ཡོད་ཟེར་ཨིན་མས། ཏེ་ད་གསུམ་གྱིས་ཨ་ཙི་ཉུང་སོང་ནུག་པ་ཏེ་སྨོ། ཏེ་ད་ཨ་ནི་ཆུ་བྱ་དཀརཔོ་གསུམ་འདི་ད་རབས་ཆད་ཆདཔ་ཨིན་ན་ཟེར་ལགས། ག་དེ་སྦེ་སྨོ་ལགས་ཨ་ནི་འདི་ལགས། ད་ཨ་ནི་རབས་ཆད་ཆདཔ་མེན་པ་ཅིན་ད་འདི་འདི་ད་ང་བཅས་ཤུལ་མ་གི་ང་བཅས་ཀྱི་སར་ཝེ་འདི་རྐྱབ་པའི་སྒང་ལས་ད་འདི་འདི་ཚུ་ད་འཚོལ་མ་ཐོབ་པར་འོང་ལགས། འདི་འདི་ད་སྤྱིར་བཏང་ང་བཅས་རྫོང་ཁག་ནང་རྒྱལ་ཁབ་ནང་འབད་བ་ཅིན་ཏེ་ཨ་ཙི་ཉུང་སུ་སྦེ་ར་ཡར་སོང་ལགས། ཨིན་ད་ར་འབད་ཟེར་རུང་ང་བཅས་ནཱ་གཞལམ་སྒང་ལུ་འདི་ང་བཅས་ད་ལྔ་ལས་ད་བརྒྱད་ལུ་དེ་སྦེ་ཡར་སེང་འགྱོ་སྟེ་སྦེ་དེ་སྦེ་ཡོད་ཟེར་ཞུ་ནི། ལགས་ཏེ་ད་ནཱ་གཞལམ་སྒང་རྫོང་ཁག་འདི་ལགས་ཏེ་ད་བྱ་ཡི་རིགས་བལྟ་ནི་གི་དོན་ལུ་ཏེ་ས་གོ་དྲག་ཤོས་ཅིག་སྦེ་བརྩི་དོ་སྨོ་ཤིག་ལགས། ཨ་ནི་འབད་ནི་འདི་གིས་ལགས་ཏེ་ང་བཅས་མི་སེར་ཆ་ཁྱབ་ལགས་ཏེ་ནཱ་ལུ་བྱ་རིགས་བལྟ་ནི་གི་དོན་ལུ་དུས་ཚོད་འདི་ནམ་དང་ནམ་ར་འོང་པ་ཅིན་དྲག་ག། ཏེ་འདི་ནང་ལུ་ང་བཅས་ནཱ་འོངམ་ད་ལུ་ལགས་དམིགས་བསལ་གྱི་ལམ་སྟོན་དང་ཡང་ཅིན་འདི་གི་སྐོར་ལས་སྒྲིག་གཞི་འདི་ཚུ་ཤེས་དགོཔ་ག་ཅི་ཡོདཔ་ཨིན་ན་ཟེར་ལགས། ལགས་ལགས། ད་ང་བཅས་ནཱ་གཞལམ་སྒང་བཟུམ་ཅིག་འབད་བ་ཅིན་ལགས་ད་བྱ་འདི་ཚུ་བལྟ་ནི་གི་དོན་ལུ་འབད་བ་ཅིན་ཏེ་ང་བཅས་ཀྱི་དབྱིན་ཟླ་འབད་བ་ཅིན་ང་བཅས་དབྱིན་ཟླ་གསུམ་པ་དང་དབྱིན་ཟླ་བཞི་པ་ནང་ལུ་བྱོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བྱ་གི་རིགས་འདི་ཚུ་ཡང་ཏེ་ཧམ་པ་མ་འདྲཝ་ལེ་ཤ་སྦེ་མཐོང་ཚུགསཔ་མ་ཚད་ཏེ་ཁོང་གི་འཚོ་གཞི་དང་ཨ་ནི་ཚུ་ཡང་ཏེ་འདི་སྒང་ཨིང་སྐད་ནང་ལུ་འབད་བ་ཅིན་མེ་ཊིང་སི་ཛན་འབད་ནི་གི་ཏེ་ཨ་ནཱ་ལུ་ཏེ་ང་བཅས་ཀྱི་བྱ་ཡི་གི་འཚོ་གཞི་འདི་ཚུ་ཡང་ཏེ་མ་འདྲཝ་མ་འདྲཝ་སྦེ་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། ད་ལྟ་བཤལ་འདི་ཚུ་ནཱ་བྱོནམ་ད་ལུ་ད་སྒྲིག་གཞི་འདི་ད་ང་བཅས་ཀྱི་ད་འབྲུག་ལྟ་བཤལ་གྱི་བཅའ་ཁྲིམས་དང་བཅའ་ཡིག་2022ཅན་མ་འདི་དང་ཏེ་ལྷག་པར་དུ་ཏེ་ང་བཅས་ཀྱི་ནང་འཁོད་ཀྱི་བཅའ་ཁྲིམས་དང་བཅའ་ཡིག་ང་བཅས་ཀྱི་འབྲུག་ལྟ་བཤལ་གྱི་བཅའ་ཁྲིམས་དང་ལམ་སྟོན་འདི་ཚུ་ལུ་གནས་ཏེ་གིས་སྦེ་དེ་སྦེ་ར་བྱོན་དགོ་ཟེར་དེ་སྦེ་ཞུ་ནི་ལགས། ཏེ་ད་འཕྲོ་མཐུད་དེ་ལགས་ཅིག་དེ་ལགས་ཏེ་ད་མདང་ཞག་ང་བཅས་ ཆ་རོགས་ཆ་ཁྱབ་ལགས་ཏེ་ད་བྱ་རིགས་བལྟ་ནི་གི་དོན་ལུ་ཏེ་ད་ཉིནམ་ཁམས་ཅིག་ཁར་འགྱོ་ད་ཡི་པ་ལགས། དེ་ནང་ལུ་བྱ་ཕུད་རྡོག་ཅིག་ཡང་མ་མཐོང་ལགས། ང་བལྟ་བ་ཅིན་དུས་ཚོད་འདི་ཟད་སོཔ་འོང་ནི་མས་ལགས། ཏེ་ད་དྲོ་པ་དྲག་ག་ཕྱི་རུ་དྲག་ག་ལགས་ཅིག་ཨ་ནི་བྱ་རིགས་ནམ་མཐོང་ཚུགསཔ་ལགས། ལགས་སོ་ལགས། ཐུགས་བདེན་མས་ལགས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱིས་བྱ་བལྟ་ནི་གི་དུས་ཚོད་འདི་ལགས་ད་ང་བཅས་ཀྱིས་དྲོ་པ་དང་ཏེ་ཕྱི་རུ་ཁར་འབད་བ་ཅིན་ཏེ་ཨ་ཙི་ཅིག་མང་སུ་སྦེ་ར་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ཏེ་ཉིནམ་འདི་ཁོང་ཨ་ཙི་ཅིག་གནམ་མེད་ས་མེད་ཕྱི་ཁར་མི་འཐོན་མས་པ་ལགས། སོ་ང་བཅས་ཀྱིས་ད་བྱ་འདི་བལྟ་དགོ་པ་ཅིན་ཏེ་ངོ་མ་འདི་ར་ཏེ་གནམ་དྲོ་པ་ཨ་ཙི་ཅིག་ཧང་སོ་མཚམས་ཅིག་དང་ཏེ་ཕྱི་རུ་འབད་བ་ཅིན་ཨ་ཙི་ཅིག་ང་བཅས་ཕྱི་གསུམ་ཅིག་ཁར་བལྟ་བ་ཅིན་ཏེ་ཨ་ནཱ་ལུ་ཏེ་ང་བཅས་ཀྱིས་བྱ་གི་རིགས་འདི་ཚུ་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ལགས། ཏེ་སྨོ་ལགས། ད་ལྟོ་ནཱ་ད་ལྟོ་ཚུན་ཚོད་ལགས་ཏེ་ནཱ་གཞལམ་སྒང་རྫོང་ཁག་ནང་ལུ་བྱ་རིགས་བལྟ་ནི་གི་དོན་ལུ་ཏེ་ད་ལྟ་བཤལཔ་འདི་ཚུ་འབད་བ་ཅིན་ཏེ་མངམ་ད་ནང་འཁོད་ཀྱི་ལྟ་བཤལཔ་འབད་དེ་འབད་རུང་འདྲ་ཕྱི་ཁའི་ལྟ་བཤལཔ་འབད་དེ་འབད་རུང་འདྲ་འདི་གཉིས་ལས་ག་འདི་མངམ་འོང་མས་ལགས། ནཱ་ག་གིས་སྤྲོ་བ་བསྐྱེདཔ་མས་ལགས་མངམ། ད་ལྟ་བཤལ་གྱི་ཐད་ཁར་ལུ་ལགས་ད་ང་བཅས་ནཱ་གཞལམ་སྒང་ནང་ལུ་ད་ང་ར་ནཱ་ལྷོད་དེ་ལོ་བཞི་དེ་ཅིག་ཡར་སོ་ཡི་ལགས། ད་འདི་གི་དབང་ལུ་བཏང་པ་ཅིན་ད་ད་ལྟོ་འདི་ང་བཅས་ལྟ་བཤལ་པ་ང་བཅས་ཀྱི་ནང་འཁོད་ཀྱི་ལྟ་བཤལ་པ་ར་ལེ་ཤ་ཅིག་ར་འོང་ནི་ཡོད་ཟེར་ཞུ་ནི་ལགས། ལགས། དེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་ལགས་ད་ང་བཅས་ཀྱི་བྱ་ཡི་གི་སྐོར་ལས་ལྷབ་ནི་གི་དོན་ལུ་ཏེ་ལེ་ཤ་ཅིག་ར་ཏེ་ནཱ་ང་བཅས་ཀྱི་གཞལམ་སྒང་གི་ས་གོ་ནང་ལུ་དེ་སྦེ་འོང་ནི་ཨིན། དེ་ར་འབད་ཟེར་རུང་ཏེ་ང་བཅས་ཀྱི་ཕྱི་རྒྱལ་གྱི་ལྟ་བཤལཔ་འདི་ཚུ་ཡང་ཏེ་འོང་ནི་ཡོད་ཟེར་ཞུ་ནི་ལགས། ནཱ་ལུ་ང་བཅས་ཞུ་ནི། ལགས་ལགས། ལགས་ཏེ་དེ་ཏེ་ད་ལྟོ་བྱ་རིགས་ཀྱི་སྐོར་ལས་ལགས་ཏེ་ད་ལོ་རྒྱུས་འདི་དེམ་ཅིག་སྦེ་བཞག་ཞིནམ་ལས་ད་ཕྱེམ་ལས་ཀྱི་སྐོར་ལས་ཏེ་ད་ལོ་རྒྱུས་སླབ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ལགས་ཏེ་ད་འཛམ་གླིང་ནང་ར་ལགས་ཏེ་ད་ཕྱེམ་ལས་ཀྱི་རིགས་འདི་ཏེ་ད་21000་དེ་ཅིག་ཡོད་པའི་གི་སྙན་ཞུ་ཅིག་འདུག་ཟེར་ཞུ་ནི་ལགས། འདི་ནང་ལས་ད་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་ལགས་ཏེ་སྙན་ཞུ་ཅིག་དང་འཁྲིལཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཕྱེམ་ལས་ཀྱི་རིགས་འདི་ལགས་ཏེ་ད་1800་ལམ་མ་ལམ་ཅིག་ཡོད་པའི་གི་སྙན་ཞུ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་གི་སྐོར་ལས་ཅིག་ཡང་གསུང་གནང་ལགས་ནཱ་གིས། ལགས་སོ་ལགས། ད་ཕྱེམ་ལས་ཀྱི་སྐོར་ལས་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་འདི་ནང་ལུ་འབད་བ་ཅིན་ཡོདཔ་ཅིག་ཕྱེམ་ལས་ཡོདཔ་ཅིག་778་ལགས། རིགས་778་དེ་ཅིག་ཏེ་ངོས་འཛིན་འབད་དེ་གི་སྦེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་མོཐ་ཟེར་སླབ་མས་ལགས། ད་ང་བཅས་ཀྱི་མོཐ་གི་རིགས་འབད་བ་ཅིན་ཡོདཔ་ཅིག་2000་དེ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ད་ང་བཅས་ནཱ་གཞལམ་སྒང་རྫོང་ཁག་འདི་ནང་ལུ་བཟུམ་ཅིག་འབད་བ་ཅིན་ལགས་ཕྱེམ་ལས་ཀྱི་རིགས་294་དེ་ཅིག་ངོས་འཛིན་འབད་དེ་གི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ལགས་ང་བཅས་ཀྱི་གནམ་ལོ་2017་ལས་ད་རེས་2023་གྱི་བར་ན་ལུ་ཕྱེམ་ལས་ཀྱི་རིགས་བརྒྱད་དེ་ཅིག་ང་བཅས་ཀྱི་ནཱ་གཞལམ་སྒང་གི་ས་གོ་ནང་ལུ་གསརཔ་སྦེ་ངོས་འཛིན་འབད་དེ་གི་སྦེ་ཏེ་ད་ང་བཅས་ཀྱི་གཞལམ་སྒང་གི་ཕྱེམ་ལས་ཀྱི་ཐོ་བཀོད་ནང་ལུ་དེ་སྦེ་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ལས་མོཐ་འབད་བ་ཅིན་ང་བཅས་ནཱ་གཞལམ་སྒང་གི་ས་གོ་ནང་འབད་བ་ཅིན་ཡོདཔ་ཅིག་112་ལགས། རིགས་112་དེ་ཅིག་ཏེ་ང་བཅས་ཀྱི་ས་གོ་ནང་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཅི་ནཱ་གིས་གོང་ལུ་གསུང་གནང་དེ་སྨོ་ལགས། ཏེ་ད་ང་བཅས་ད་ཕྱི་ལྟ་བཤལ་འབད་དེ་འབད་རུང་འདྲ་ནང་འཁོད་ཀྱི་ལྟ་བཤལ་འབད་དེ་འབད་རུང་འདྲ་ཏེ་བྱ་རིགས་བལྟ་ནི་ནང་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་འོང་མི་འདུག་ཟེར། ད་ཕྱེམ་ལས་ཀྱི་རིགས་བལྟ་ནི་ནང་ལུ་ཏེ་སྤྲོ་བ་འདི་ཚུ་ག་དེ་སྦེ་ར་འདུག་ལགས། ད་ཕྱེམ་ལས་ཀྱི་རིགས་ནང་ལུ་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ནང་འཁོད་ཀྱི་ད་ང་བཅས་ཀྱི་ནང་འཁོད་ཀྱི་སློབ་ཕྲུག་དང་ཚུ་ཡང་ཏེ་ད་ལེ་ཤ་ཅིག་ར་འོང་ཕྱེམ་ལས་ཀྱི་ནང་སྤྲོ་བ་བསྐྱེད་དེ་གི་སྦེ་དེ་བཟུམ་འབད་མི་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་ཕྱི་གི་ལྟ་བཤལ་པ་ཏེ་མ་པ་ཕྱེམ་ལས་ཀྱི་ནང་ལུ་སྤྲོ་བ་བསྐྱེད་དེ་སྦེ་འོང་མི་ཏེ་འདུག་ཟེར་ཞུ་ནི་ལགས། ང་བཅས་ནཱ་གཞལམ་སྒང་གི་ས་གོ་ནང་ལགས། ལགས། ཏེ་སྨོ་ལགས། ད་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཀྱི་ཕྱེམ་ལས་འདི་ལགས་ཏེ་ད་བྷུ་ཊ་ནིསི་ཏེ་ལུཌ་ལོའི་ཟེར་མི་འདི་མས་པ་ལགས། ཨ་ནི་འདི་ཏེ་ག་གིས་སྦེ་ངོས་འཛིན་འབད་འབདཝ་ཨིན་ན་ག་དེ་སྦེ་ངོས་འཛིན་འབད་འབདཝ་ཨིན་ན་ཨ་ནི་གི་རྒྱབ་ཁུངས་བཟུམ་ཅིག་གསུང་གནང་ལགས། ལགས་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་ཕྱེམ་ལས་ལགས་བྷུ་ཊ་ནིསི་ལུཌ་ལོའི་ཟེར་སྨོ་ལགས། ད་ཨ་ནི་འདི་ད་འགོ་དང་པ་འདི་ལགས་ད་འདི་གནམ་ལོ་འབད་བ་ཅིན་ཏེ་ད་སྤྱི་ལོ་1933་ལུ་མས་ལགས། བི་རི་ཊིཤ་གིས་ལགས་ང་བཅས་ཁོང་སྡེ་ཚན་ཅིག་གིས་སྦེ་ཏེ་ངོས་འཛིན་འབད་ནུག་ཟེར་ཞུ་ནི་ལགས། དེ་ཕར་བཀྲ་ཤིས་གཡང་རྩེ་གི་རྫོང་ཁག་ལགས་ཐོབ་རང་ཟེར་ས་ལུ་དེ་སྦེ་ངོས་འཛིན་འབད་ནུག་ཟེར་ཞུ་ནི་ལགས། ཏེ་འདི་གི་ཤུལ་མ་ལུ་ཏེ་དེ་ལས་འདི་རབས་ཆད་སོང་མི་ན་མ་ཤེས་པར་འདི་དེ་ཅིག་སྦེ་ལུས་སོང་ནུག་ལགས། དེ་ལས་འདི་མ་མཐོང་མས་ལགས། དེ་ལས་ཤུལ་མ་ལགས་ང་བཅས་ཏེ་ང་བཅས་ཀྱི་ནགས་ཚལ་ལས་ཁུངས་ནང་ལུ་ལཱ་འབད་མི་ཀརྨ་དབང་འདུས་ཀྱིས་ལགས། ཏེ་ཁོ་གིས་སྦེ་ཏེ་ད་འདི་ཕར་ལས་སྦེ་ངོས་འཛིན་འབད་སྦེ་ཏེ་ད་ལྟོ་ང་བཅས་ཀྱི་རྒྱལ་ཡོངས་ཀྱི་ཕྱེམ་ལས་འབད་མི་འདི་ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། ཨ་ནཱ་ལས་ད་ཕྱེམ་ལས་འདི་ཏེ་ང་བཅས་ཀྱི་འབྲུག་གི་ཕྱེམ་ལས་སྦེ་ལགས་གནམ་ལོ་འབད་བ་ཅིན་2012་ལགས་ཟླ་གཉིས་པའི་གི་ཚེས་17་ལས་ཏེ་ང་བཅས་ཀྱི་འབྲུག་གི་ཕྱེམ་ལས་སྦེ་ཏེ་གསལ་སྟོན་འབད་ཡི་ཟེར་ཞུ་ནི་ལགས། ད་ཕྱེམ་ལས་འདི་ཏེ་ང་བཅས་ཀྱིས་གཟིགས་དགོ་པ་ཅིན་ད་འདི་མཐོ་ཚད་འབད་བ་ཅིན་ཏེ་ང་བཅས་ཀྱི་མི་ཊར་2000་དང་2500་གི་བར་ན་དེ་སྦེ་མཐོང་ཚུགས་ཏེ་ཡོད་ཟེར་ཞུ་ནི་ལགས། ཕར་བཀྲ་ཤིས་གཡང་རྩེ་གི་རྫོང་ཁག་ནང་ལུ། ལགས། ཏེ་ནཱ་ང་བཅས་ཀྱི་དུས་ཚོད་འབད་བ་ཅིན་ང་བཅས་ཀྱི་སེར་ཁ་གི་དུས་ཚོད་ནང་ལུ་བྱོན་པ་ཅིན་ཏེ་འདི་ནང་ལུ་ཏེ་ང་བཅས་ཀྱི་ཕྱེམ་ལས་ཀྱི་རིགས་འདི་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ལགས། ཏེ་ད་བྷུ་ཊ་ནིསི་ལུཌ་ལོའི་ལགས་ཏེ་ང་བཅས་འབྲུག་གི་རྒྱལ་ཡོངས་ཀྱི་ཕྱེམ་ལས་ཀྱི་སྐོར་ལས་ཏེ་ད་ཨ་ནི་ཕྱེམ་ལས་འདི་ག་གིས་སྦེ་ངོས་འཛིན་འབད་ག་ག་དེ་སྦེ་ངོས་འཛིན་འབད་ག་ཏེ་ད་འདི་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ། ང་བལྟ་བ་ཅིན་ཨ་ནི་ལོ་རྒྱུས་འདི་ཏེ་ད་ང་བཅས་འབྲུག་མི་ཡོངས་ཏེ་མང་ཤོས་ཅིག་གི་དོན་ལུ་ཏེ་ད་གནས་ཚུལ་བཟང་པོ་དང་ཏེ་ད་བརྡ་སྤྲོད་ཏེ་ད་གསརཔ་ བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ར་གིས་ཏེ་འདི་ད་ང་བཅས་ར་འབྲུག་གི་རྒྱལ་ཡོངས་ཀྱི་འཆམ་ར་འདི་ག་ཅི་ཨིན་ན་ཏེ་ག་ར་གིས་མཁྱེན་ཁུངས་འོང་མནོ་བའི་རེ་བ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་རྒྱལ་ཁབ་ནང་འབད་དེ་འབད་རུང་འདྲ་ཡོད། ཏེ་གཞལམ་སྒང་རྫོང་ཁག་ནང་ལུ་འབད་དེ་འབད་རུང་འདྲ་ཡོད་ལགས། ད་རབས་ཆད་ནི་ཉེན་ཁ་ཡོད་པའི་གི་བྱ་རིགས་དང་འཆམ་ར་གི་སྐོར་ལས་ཡང་ཏེ་གསུང་གནང་ཚུགས་པ་ཅིན་ཟེར་ལགས། ཏེ་ཨ་ནི་ཉམས་སྲུང་འབད་ནི་གི་དོན་ལུ་ཏེ་ནཱ་ཆ་ཁྱབ་ཀྱིས་ཐབས་ཤེས་འདི་ཚུ་ག་དེ་སྦེ་བཏོན་དོ་ག། ཐབས་ཤེས་བཏོནམ་ད་ལུ་གདོང་ལེན་འདི་ཚུ་ག་ཅི་བྱུངམ་མས་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་རབས་ཆད་ནི་གི་ཉེན་ཁ་ཡོད་མི་ད་གནམ་མེད་ས་མེད་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ར་ཨིན་ཟེར་ཞུ་ནི་ལགས། ང་བཅས་གཞལམ་སྒང་རྫོང་ཁག་ནང་ལུ་ཡོད་མི་འདི་ལགས། ད་ཨ་ནི་འབད་ནི་འདི་གནམ་མེད་ས་མེད་ད་གྱངས་ཁ་ལས་འབད་རུང་གནམ་མེད་ས་མེད་ཉུང་དྲགས་སྦེ་སྦེ་ཏེ་རབས་ཆད་ནི་གི་ཉེན་ཁ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་འཆམ་ལཱ་གི་ཐད་ཁར་ལུ་འདི་ད་ང་བཅས་ཀྱི་དེ་ཚུ་རབས་ཆད་ནི་གི་ཉེན་ཁ་ཡོད་པའི་གི་འཆམ་ལཱ་འདི་ཏེ་ང་བཅས་ཀྱི་ས་གོ་ནང་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས་སོ། ཏེ་ད་ཐབས་ཤེས་འདི་ཚུ་ག་ཅི་བཏོན་དོ་ལགས། ད་ཐབས་ཤེས་འབད་བ་ཅིན་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་གཡུས་ཁ་གི་མི་འདི་ཚུ་ལུ་ཕར་ཏེ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དང་སྤྲོད་བཞིན་དུ་ཡོད་ལགས། ད་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན་པའི་ཁར་ལུ་ཏེ་འཛམ་གླིང་ནང་སྐད་གྲགས་ཡོད་མི་གི་གོ་བ་འདི་ཚུ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་སྤྲོད་སྦེ་ད་ང་བཅས་ཀྱིས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་མི་སེར་ཆ་ཁྱབ་ཀྱིས་ད་ཨ་ནི་ནཱ་བུ་གིས་ཏེ་གོ་བ་སྤྲོད་ཨ་ནི་བཟུམ་འབདཝ་ད་ལུ་ཁོང་གིས་ཧ་གོ་ཚུགས་པས་ག་ལགས། འདི་ད་བྱ་གི་རིགས་འདི་ཚུ་ད་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་སྐྱེ་ལྡན་རིགས་སྣ་གི་དོན་ལུ། ད་སྤྱིར་བཏང་ད་མ་པ་མི་སེར་གྱིས་འདི་ད་ཧ་ལམ་ཅིག་ད་ང་བཅས་ཀྱིས་གོ་བ་འདི་ལོག་ལོག་འདི་ར་སྤྲོད་པའི་སྒང་ལས་ད་མང་ཤོས་ཅིག་གིས་ར་ད་ཧ་གོ་སྟེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་གི་སྐོར་ལས་འདི་ཡང་མང་ཤོས་ང་བཅས་ནཱ་གཞལམ་སྒང་རྫོང་ཁག་ནང་འབད་བ་ཅིན་ཧ་ལམ་ག་ར་གིས་ར་ད་འདི་སྐྱོན་བྲལ་ཨིནམ་ད་དེ་འདྲཝ་སྦེ་ཏེ་ང་བཅས་ཀྱིས་ཉམས་སྲུང་འབད་དགོ་པའི་ཁག་ཆེ་བའི་སྐོར་ལས་འདི་ཏེ་མང་ཤོས་ཀྱིས་དེ་སྦེ་ཤེས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ང་བཅས་རྒྱལ་ཁབ་ནང་ལུ་ལགས་ཏེ་བྱ་རིགས་དང་འཆམ་ལཱ་གི་རིགས་འདི་ཚུ་ཉམས་སྲུང་འབད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་བཏོན་དོ་ག། ཏེ་འདི་ཐབས་ལམ་བཏོནམ་དང་གཅིག་ཁར་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ག། ཏེ་ང་བཅས་མི་མང་ལུ་གསུང་གནངམ་ད་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྨོ་ལགས། ད་འཆམ་ལཱ་དང་བྱ་རིགས་ཀྱི་ཏེ་འབྲེལ་བ་ཡོད་པའི་གི་ཏེ་ད་ལས་སྣ་དང་འཆར་གཞི་འདི་ཚུ་ཏེ་ད་ལས་རིམ་འདི་ཚུ་ཏེ་མ་འོངས་པ་གི་དོན་ལུ་ཏེ་ག་དེ་སྦེ་ར་བརྩམ་དོ་ག་ཟེར་ལགས། ལགས་སོ་ལགས། ད་ང་བཅས་ཀྱི་ད་བྱ་ཡི་རིགས་དང་འཆམ་ལཱ་གི་དོན་ལུ་ཏེ་ང་བཅས་ལྟ་བཤལ་པ་ཏེ་འདི་ཚུ་ད་འབོར་ཆེ་ཏོག་ཏོ་སྦེ་ང་བཅས་ཀྱི་གཞལམ་སྒང་རྫོང་ཁག་འདི་ནང་འོང་བཅུག་ནི་གི་དོན་ལུ་ལགས། ད་ང་བཅས་ནགས་ཚལ་ལས་ཁུངས་དང་ལྷག་པར་དུ་ཏེ་ང་བཅས་རྫོང་ཁག་བདག་སྐྱོང་གཞལམ་སྒང་རྫོང་ཁག་བདག་སྐྱོང་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་གཞལམ་སྒང་རྫོང་ཁག་འདི་ནང་ལུ་ལགས། ད་ལྟ་བཤལ་དང་འབྲེལ་བའི་གི་ལས་སྣ་འདི་ཚུ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་བཅས་མར་བེ་རི་མོ་ལུ་འབད་བ་ཅིན་ཏེ་ང་བཅས་ཀྱིས་མར་ལྟ་བཤལ་འདི་ཚུ་འབདཝ་ད་ལུ་ཏེ་ཀེམཔ་སའིཊ་འདི་ཚུ་བཟོ། དེ་འདྲཝ་སྦེ་ཏེ་ང་བཅས་ཀྱི་ལམ་གྱི་མཐའམ་ད་འབད་བ་ཅིན་ང་བཅས་ཀྱི་རོཌ་སའིཌ་ཨེ་མི་ནི་ཊིསི་ཟེར་ད་ཁོང་གི་ཆབ་གསང་ལོ་དེ་ལས་ཏེ་ཁོང་ལུ་དགོ་པའི་གི་ཨ་ནི་འདི་ཚུ་བཟོ་ནི་གི་འདི་ཚུ་འགོ་བཙུགས། ཏེ་དེ་འདྲཝ་སྦེ་ཏེ་ང་བཅས་ཀྱིས་ད་མར་བེ་རི་མོ་ལུ་ད་ནངས་པ་གནངས་ཚེ་ཅིག་ང་བཅས་ཀྱི་ཨིན་ཕོར་མེ་ཤཱན་སེན་ཊར་ཅིག་ལགས་ང་བཅས་ཀྱིས་མར་ལུ་དེ་སྦེ་གཞི་བཙུགས་འབད་ནི་གི་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་མ་འོངས་པའི་གི་དོན་ལུ་ལགས་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ལགས་ཏེ་ད་འཆར་གཞི་དང་ལས་སྣ་འདི་ཚུ་ཏེ་མ་བཏུབ་བཏུབ་སྦེ་བརྩམས་བཞག་ཡོད་པའི་གི་ལོ་རྒྱུས་ནཱ་གིས་གསུང་གནང་སྟེ་འདི་ཚུ་ག་ར་ཏེ་ད་མཐར་འཁྱོལ་ཅན་ཅིག་ལུ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་སྨོ་ལགས། ད་ཨ་ནི་ད་བྱ་རིགས་དང་འཆམ་ལཱ་ལས་བརྟེན་ཏེ་གིས་སྦེ་ལགས་ད་ཐད་ཀར་དུ་ནཱ་གཞལམ་སྒང་རྫོང་ཁག་ནང་ལུ་འབད་བ་ཅིན་ལྟ་བཤལཔ་ཚུ་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་བྱུངམ་མས་ཟེར་ལགས། ལགས་སོ་ལགས། ད་ཨ་ནི་བྱ་རིགས་དང་འཆམ་ལཱ་གི་ཨ་ནི་གི་དོན་ཨ་ནི་གིས་སྦེ་ལགས་ད་ང་བཅས་ཀྱི་གཞལམ་སྒང་རྫོང་ཁག་ནང་ལུ་ལགས་ད་ཧོམ་སི་ཊེ་འདི་ཚུ་ལགས་ད་ང་བཅས་ཀྱི་མི་སེར་གྱི་གཡུས་ཁ་ལས་ཕར་ཏེ་མགྱོནམ་འདི་ཚུ་སྡོད་ནི་གི་ས་གོ་འདི་ཚུ་ཡང་ཏེ་ལེ་ཤ་ཅིག་ར་དེ་སྦེ་གཞི་བཙུགས་འབད་དེ་ཡོད་ལགས། ཏེ་འདི་ནང་ལུ་ཡང་ད་ཁོང་གི་འོང་འབབ་འདི་ཚུ་བཟོ་ཚུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ལགས་ད་ང་བཅས་ཀྱི་ན་གཞོན་འདི་ཚུ་ལགས་ང་བཅས་ཀྱི་ཨ་ནི་ནེ་ཅར་གའིཌ་གི་དོན་འབད་ཞིན་ན་ཏེ་ལགས་ཁོང་གིས་ཏེ་འདི་ནང་ལས་ཏེ་འོང་འབབ་འདི་ཚུ་བཟོ་ཚུགས་ཏེ་གི་ཡོད་ཟེར་ཞུ་ནི་ལགས། འདི་གིས་མ་ཚད་པར་ལགས་ང་བཅས་ཀྱི་གཡུས་ཁ་གི་ཐོན་སྐྱེད་ལགས་སོ་ནམ་གྱི་ཐོན་སྐྱེད་དང་དེ་དང་འདྲཝ་སྦེ་ཏེ་ང་བཅས་ཀྱི་སྒོ་ནོར་གྱི་ཐོན་སྐྱེད་ཁོང་ར་གི་འདི་ཚུ་གི་བཙོང་ནི་གི་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་འདི་ནང་ལུ་ཐོབ་སྟེ་གི་སྦེ་འདི་ཨ་ནེ་སྦེ་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ལྟ་བཤལ་འདི་ཚུ་གི་སྦེ་ལགས། ལགས་སོ། ཏེ་ད་བྱ་དང་འཆམ་ལཱ་ལས་བརྟེན་ཏེ་གིས་སྦེ་ལྟ་བཤལ་ཡར་དྲག་བཏང་སྟེ་ལྟ་བཤལ་འདི་ཚུ་ནཱ་མང་སུ་ཅིག་སྦེ་འོངམ་ད་ར་མི་སྡེ་ནང་ལུ་ཏེ་དཔལ་འབྱོར་ཡར་དྲག་བཏང་ནི་ནང་ལུ་ཏེ་ལྷན་ཐབས་བྱུང་དོ་འོང་ནི་མས་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ཏེ་ད་ངེ་གི་དྲི་བ་ནང་མ་ཚུད་པར་ཡོད་མི་ཏེ་ད་གནས་ཚུལ་འབད་རུང་འདྲ་ཏེ་ད་གོ་བ་བརྡ་སྤྲོད་འདི་ཚུ་ཏེ་ཁ་སྐོང་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་གསུང་གནང་ཟེར་ལགས། ལགས་སོ་ལགས། ད་ཅི་ཁག་ཆེ་ཏོག་ཏོ་ཅིག་འདི་ལགས་ད་ང་བཅས་ཀྱི་ང་གིས་ད་ཅི་ཞུ་དོ་བཟུམ་སྦེ་ལགས་ད་ང་བཅས་ཨ་ནི་ཆུ་བྱ་ཕོ་དཀརཔོ་འདི་ཏེ་གནམ་མེད་ས་མེད་དཀོན་དྲགས་ཡོད་མི་གི་ཨ་ནི་ལགས། ད་ང་བཅས་ཀྱིས་འདི་གི་གདོང་ལེན་ཅིག་ག་ཅི་བྱུང་དོ་ཟེར་བ་ཅིན་ལགས་ད་ང་བཅས་ནཱ་གཞལམ་སྒང་ལུ་བཟུམ་འདྲཝ་ཅིག་འབད་བ་ཅིན་ལགས་ང་བཅས་ཀྱི་ཚུལ་མིན་གྱི་ཐོག་ལས་ཉ་བཟུང་མི་འདི་ལགས་ད་ང་བཅས་ཆུ་བྱ་ཕོ་དཀརཔོ་འདི་ལགས་ཁོ་ང་བཅས་བཞེས་སྒོ་འདི་ར་ང་བཅས་ནི་ཉ་འདི་ཨིན་ལགས། ད་ཨ་ནི་ཉ་འདི་ད་ཁོ་གིས་ད་ཨ་ནི་ང་བཅས་ཀྱི་ཆུ་ག་ལྷོད་ལྷོད་ཟེར་ད་ཁོ་གིས་ཟ་མི་ཚུགས་ལགས། ད་ཁོ་ལུ་ཆུ་ཡང་ད་ང་བཅས་གནམ་མེད་ས་མེད་མར་གཏིང་མེད་པའི་གི་ཆུ་ལགས་ཨ་ནི་བཟུམ་ནང་ལས་ཕར་ཏེ་ཁོ་གིས་ཉ་ཡང་ད་ཁོ་གིས་གནམ་མེད་ས་མེད་སྦོམ་ཡང་མི་ཟ་བས་ལགས། ཁོ་གིས་ད་ཆུང་ཀུ་ཡང་མི་ཟ། དེ་འབདཝ་ད་ ཁོ་གིས་ཁོ་ར་གི་ག་ལོ་ཚེས་གཅིག་ནང་ལུ་སྦེ་བཟའ་ནི་འདི་གིས་ད་ང་བཅས་ཀྱིས་དེ་འབདཝ་ད་ད་འདི་གི་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཚུ་གིས་ལགས་ཉ་འདི་ཚུ་ད་ཚུལ་མིན་གྱི་ཐོག་ལས་ད་ཨི་ལི་གཱལ་ཕི་ཤིང་འདི་ཚུ་ལགས་ད་ཁོང་གིས་ང་བཅས་ཀྱི་ལྐོག་མ་གི་ཐོག་ལས་མེན་པར་ཞིན་ན་ཁོང་གིས་ང་བཅས་ཀ་རེནཊ་བཙུགས་ཏེ་གིས་སྦེ་ལགས་ཨ་ནི་སྦེ་བཟུམ་ལས་བརྟེན་ཏེ་སྦེ་འདི་གིས་སྦེ་ད་ང་བཅས་ཀྱི་ཉ་འདི་ཚུ་ལགས་ཐ་ན་ཆུང་ཀུ་ཅིག་ར་འགོ་བཙུགས་ཏེ་ཏེ་ག་ར་ད་མེདཔ་བཏང་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨ་ནི་ཉམས་གསོ་འབད་ནི་ནང་ལུ་ཏེ་ཨ་ཙི་ཅིག་དཀའ་ངལ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ནཱ་ལས་ཕར་ང་བཅས་ཀྱིས་ལེགས་ཤོམ་སྦེ་ཏེ་འདི་མར་ཕབ་འབད་མ་ཚུགས་པ་ཅིན་ཏེ་འདི་བྱ་འདི་ལུ་སྲུང་སྐྱོབ་འབད་ནི་ནང་ལུ་ཏེ་ང་བཅས་གདོང་ལེན་འབྱུང་ནི་མས་ཟེར་དེ་སྦེ་ཞུ་ནི་ལགས། དེ་དང་འདྲཝ་སྦེ་ད་གཞན་མི་ར་ང་བཅས་ད་དུས་ཅི་གི་གནམ་ལོ་2023གྱི་ལགས་བྱ་ཡི་གི་དུས་སྟོན་འདི་ལགས་ང་བཅས་ནཱ་གཞལམ་སྒང་རྫོང་ཁག་གི་ཏིང་ཏི་སྦིས་ལུ་སྦེ་ཏེ་ང་བཅས་དབྱིན་ཟླ་11པའི་གི་ཏ་རིག་13ལས་ཏེ་15ཚུན་ཚོད་དེ་སྦེ་འགོ་འདྲེན་འཐབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ད་ང་བཅས་ཀྱི་ལས་རིམ་འདི་ཚུ་ལགས་བྱ་ཡི་གི་ལས་རིམ་འདི་ཚུ་ཡང་ཏེ་གོ་རིམ་ཧམ་པ་མ་འདྲཝ་སྦེ་ར་ཏེ་འགོ་འདྲེན་འཐབ་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་འདི་དེ་འབདཝ་ལས་བརྟེན་ཏེ་སྦེ་ཏེ་འབྲུག་མི་ཡོངས་ཏེ་འདི་ནང་ལུ་བྱོན་གནང་ཟེར་དེ་སྦེ་ཞུ་ནི་ལགས། ལགས་སོ། ལགས། ལགས་ཏེ་ནཱ་བུ་དུས་ཚོད་བཏོན་ཏེ་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་དོ་རུང་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ད་སྐྱེ་ལྡན་རིགས་སྣ་གི་དོན་ལུ་ལགས་ཏེ་བྱ་དང་ཕྱེམ་ལ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་མཁྱེན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་འདི་ཚུ་ཉམས་སྲུང་འབད་ནི་གི་འགན་ཁུར་འདི་ཏེ་རུང་འབྲེལ་བ་ཡོད་པའི་གི་ལས་སྡེ་ཚུ་གི་འགན་ཁུར་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ནཱ་བུ་གིས་ཏེ་ཐུགས་ཁར་བསྣམས་ཞིན་ན་ཏེ་ནཱ་ལས་ཕར་ཏེ་ད་རང་རང་སོ་གི་འགན་ཁུར་འདི་འབག་སྟེ་ད་ང་བཅས་ར་གི་ཏེ་ད་བྱ་རིགས་དང་ཕྱེམ་ལ་གི་རིགས་ཚུ་ཏེ་ད་ཉམས་སྲུང་འབད་ནི་ནང་ལུ་ཆ་རོགས་མཛད་གནང་མནོ་བའི་གི་རེ་བ་ཡོད། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལུ་ཡོད་པའི་ཀལ་ཀི་འབྲིང་རིམ་སློབ་གྲྭ་གོང་མ་འདི་ད་ལས་ཕར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་གཙོ་བོ་བཟུང་སྟེ་སྤྱི་ལོ་2024ལོའི་དོན་ལུ་འཛུལ་ཞུགས་སྒོ་ཕྱེ་སྟེ་ཡོད་ཟེར་ཨིན་མས། སློབ་གྲྭ་འདི་སྒེར་གྱི་སློབ་གྲྭའི་ནང་ལས་རྙིང་ཤོས་ཅིག་ཨིནམ་ད་ས་གོ་ཡང་ཁྲོམ་ལྟེ་བ་ལུ་ཆགས་ཏེ་ཡོདཔ་ལས་ཁྲོམ་སྡེ་འགྲུལ་འཁོར་ནང་འགྱོ་ནི་དང་ཡང་ཅིན་སློབ་གྲྭའི་བཱསི་གི་ཞབས་ཏོག་ལེན་དགོ་རུང་བྱ་སྟབས་བདེ་ཏོག་ཏོ་ཡོདཔ་མ་ཚད་སློབ་གྲྭ་འདི་ནང་སློབ་དཔོན་ཚུ་ཡང་ཁྱད་ཆོས་དང་ལྡན་པའི་ཁར་ཉམས་མྱོང་ཅན་དང་བྱམས་བརྩེ་ཅན་གྱི་སློབ་དཔོན་ཙང་ཙ་ར་ཡོད་ཟེར་ཨིན་མས། སྤྲོ་ཉམས་སྐྱོང་ནིའི་དོན་ལུ་ཕུཊ་སཱལ་གི་རའུནཌ་དང་བཱསི་ཀེཊ་བོལ་ཀོརཊ་དེ་ལས་སྤྱི་དོན་ཁང་དང་རྩེད་ཆས་ཚུ་ཚངམ་སྦེ་ཡོདཔ་ད་སློབ་གྲྭ་འདི་ནང་སྡེ་ཚན་རེ་རེ་ནང་སློབ་ཕྲུག་20ལས་བརྒལ་མི་བཞག་ནི་ཨིནམ་ལས་ག་ར་གིས་རང་སོའི་ཨ་ལུ་ཚུ་མགྱོགས་སུ་ཅིག་སྦེ་འཛུལ་ཞུགས་འབད་གནང་ཟེར་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་17373913དང་17387701གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21ལས་འགོ་བཙུགས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་ར་ཚ་ཆུ་ཚུ་ནང་གནས་སྐོར་འཁྱིད་ནི་ཨིནམ་ད་དེའི་སྐབས་ལམ་སྟོན་པ་དང་ལས་བྱེདཔ་ཚུ་ག་ར་ཉམས་མྱོང་ཡོད་མི་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་77779938དང་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17334744དང་17860003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967དང་ཡང་ཅིན་ཡིག་ཚང་དང་གཅིག་ཁར་1784568གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་བསམ་འཕེལ་ག་ཅི་འབད་ཝའི། ལྟད་མོ་ཅིག་སྨ་རེ་ཝའི། མནོ་མས་ཡ། ག་ཅི་མནོཝ་སྨོ། སུ་མནོ་མི་ཤེས། ང་ཁྱེད་ཅིག་གི་ཤོག། ཆར་པ་ཅིག་གི་ཤོག་ཨ། ཨོང་ཏེ་ནི་འོང་པ་ཏེ་མེན་ན་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3 ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚངམ་སྦེ་བཞེས་ནི། དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་མི་ཟུར་ཡ་ཁ་ལུ་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ད་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གི་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཝའི་སྐུ་གཟུགས་བཟང་པོ་ཨ་བསམ་འཕེལ། སྐུ་གཟུགས་སྐུ་གཟུགས་ཝའི། ཏེ་ག་དེ་སྨོ་ཏེ་རོགས་ག་ར་མཆོད་སྐོར་རྐྱབ་སྟེ་ཁྱོད་ནམ་ག་ར་འགྱོ་སྦེ་ཏེ་ཨུབ་རྩ་བ་བཀལ་སྦེ། ཨ་ནཱ་ཨའི་གིས་ཉན་ར་མ་བཏུབ། ད་རེས་མཆོད་རྟེན་ཅིག་སྐོར་ར་རྐྱབ་པར་འོང་གེ་ཟེར་སླབ་སྦེ་ཉིནམ་གཅིག་ཚར་འབད་མ་ཚུགས་པར་དབུགས་སྐམ་སྦེ་སྡོད་པ་ཡ། ཏེ་མ་པ་ཨ་ནི་མཆོད་རྟེན་སྐོར་ལས་ཁྱོད་ཤེས་ག། མཆོད་རྟེན་སྐོར་ལས་འདི་ད་མཆོད་རྟེན་གྱི་མིང་ར་མི་ཤེས་ང་ད་རེས་འགོ་དང་པ་ཨིན། ཨའོ་ཁོ་ར་དེ་སྦེ་མི་བཏུབ་སྨ་རེ། ང་བཅས་ར་འབྲུག་པའི་མི་འབད་ནི་འདི་གིས་ཏེ་ཨ་ནི་མཆོད་རྟེན་སྐོར་ལས་ཤེས་དགོ། ཨ་ནི་མཆོད་རྟེན་འདི་ང་བཅས་ར་གི་དཔལ་ཞིང་གཤེགས་འབྲུག་རྒྱལ་གསུམ་པ་གི་དགོངས་རྫོགས་སྦེ་སྤྱི་ལོ་1774ལུ་བཞེངས་བཞེངསཔ་ཨིན་མས། ད་དེ་བ་ཨ་ནི་མ་དེ་བ་དེ་བ་ང་གནས་སྐོར་ར་འཁྱིད་གེ། ཁོ་ར་ཤོག་ཤོག་དེ་སྦེ་སྡོད་པ་མི་བཏུབ་པས། ཡ་བསམ་འཕེལ་ཨ་ནཱ་འབདཝ་ར་ཅིག་འབད་བ་ཅིན་ང་བཅས་ར་ཕམ་རྒན་ཤོས་འདི་ཚུ་ཏེ་ད་ཉི་མ་མ་ཉལ་རྐྱང་ས་ཨིན། ཨ་ནཱ་ལུ་རོགས་དྲོ་པ་བྱིན་ནི་དད་ཅན་འདི་ཚུ་གིས་བཞེས་ཐུག་ལས་འགོ་བཙུགས་ག་ར་དྲང་ནི་འབད་དེ་ཁྱོད་ར་ཨ་ནཱ་ལུ་འོང་པ་ཅིན་ཏེ་ལེགས་ཤོམ་སྦེ་འབད་དེ། སྐུ་གཟུགས་བཟང་པོ་ཨ་ཞང་འདི་ཚུ་སྐུ་གཟུགས་བཟང་པོ། མ་ཎི་བགྱང་མི་ན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ང་བཅས་ག་ར་མི་ལུས་རིན་པོ་ཆེ་ཚར་གཅིག་ཐོབ་ཚར་ཞིནམ་ལས་ཚར་གཅིག་ཤི་དགོ་ཟེར་ཞུ་ནི་སྦེ་ཨིན་ལགས། རྒྱུ་མཚན་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཇུག་ཕྱི་མ་ལུ་ཕན་ཐོགས་ཤོས་འདི་ར་དམ་པའི་ཆོས་འདི་ཨིནམ་ལས་དུས་ཚོད་ནམ་ཐོབ་སྟེ་འབད་ཟེར་ཅི་རུང་ཡང་དམ་པའི་ཆོས་འདི་སྦེ་བཀའ་དྲིན་བསྐྱང་གནང་ཟེར་བའི་ཐུགས་ཀྱི་དྲན་གསོ་ཕུལ་དོ་ལགས། Ku zangpo, a warm welcome to BBS News. I'm Samten Dolkar and these are the headlines. Paro International Airport prepares for humanitarian aid facilitation during natural disasters. And 250 million malaria cases and 500,000 deaths reported worldwide last year. To better prepare the Paro International Airport as a logistical hub in an event of a disaster, as well as integrate its role in national emergency plans, the airport had its first ever Get Airports Ready for Disaster or GUARD program this week. As the airport is the only entry point by air in Bhutan, a country highly vulnerable to earthquakes and floods, organizers said it was critical to prepare it and its staff to handle humanitarian aids coming through during disasters. Situated in a narrow valley surrounded by mountains rising up to over 5,000 meters, the Paro International Airport is recognized as one of the most dangerous airports in the world. Therefore, it is considered crucial to create a robust disaster resilience standard for the airport. This is where the GUARD program comes in. About 50 individuals from relevant national stakeholders attended the four-day event, which concluded yesterday. The GUARD program is a global public-private partnership aimed at supporting airports in planning for their role as logistical hubs during disasters such as floods, earthquakes, fires, and landslides, as well as incorporating the airport's role in national emergency plans. We can think of seismic disaster in our context, where the road network could be impacted, where landslides has impacted many of our road network, where institutions remain closed because infrastructures have been damaged. So in such a sense, widespread scale disaster, we have to get international relief and support la. So getting airport ready for disaster, this workshop would enable us to actually be prepared for such an event. The program covered theory and practice, including assessing the airport's maximum processing capacity for cargo and passengers. Discussions included how relief efforts would be coordinated during unfortunate calamities. Exercises were also carried out on identifying potential bottlenecks and how to expand the processing capacity in the event of an emergency. The program will also be carried out at Gelephu Domestic Airport, which is expected to be soon upgraded to an international airport. Infrastructure and system upgrades are being carried out as part of the process to certify the airport for international flights. The Gelephu International Airport, for instance, would play a very important and critical role in terms of how disaster relief actually is carried out in the country. Because when you talk about a wide-scale disaster, we cannot rely on just one airport. So from that perspective, a redundant airport for serving the country in terms of such a widespread disaster, we will definitely be in a better position to handle that la. The program was conducted as a joint initiative of the United Nations Development Programme, World Food Programme, International Federation of Air Traffic Controllers, and the DHL Group, with the support of Airports Council International Asia Pacific and Middle East. Among the stakeholders are the Department of Air Transport and the Department of Local Governance and Disaster Management as well. For Namgay Wangchuk in Paro, Samten Dolkar, BBS News. A forest fire at Jomtsang village of Udzurong Gewog in Trashigang, which started at around 4:30 p.m. yesterday, is still not contained. This is despite the efforts of the forestry officials and volunteers. Gusty wind is hampering the containment efforts. Officials are currently monitoring the fire and will resume battling it tomorrow. According to the forestry officials, the fire, which started yesterday, has damaged nearly 300 acres of forest. There are no reports of casualties and damage to properties so far. The cause of the fire is not known. While explosives offer an efficient method for road construction, their handling and use pose inherent risks to workers, inhabitants, animals, and the environment. Recognizing the importance of skilled professionals in managing these risks, the Department of Surface Transport recently organized a training on safe handling of explosives and performing blasting at Lingmethang in Mongar. More than 30 road engineers and technicians from nine regional offices took part in the training. During the training, which ended on Wednesday, participants were briefed on drilling patterns, handling explosives, and techniques of conducting blasting operations. The training is expected to enable the participants in conducting blasting operations in a controlled and environment-friendly manner. In our department, we focus on road widening, then we have formation cutting, and with this, all this work related to blasting la. We have to do, like, there is always blasting involved in such kind of works. So we thought that this would help in developing our staff. As a road engineer and as a site engineer, we have to deal with this explosive and all day-to-day life la. So for that reason, I think this program will bring a lot of insight into the site engineers so that we can handle it properly without facing any difficulties la. So that we, during the time of using the explosive, during the time of procuring or storing or using at a site. ལམ་རྒྱ་སྐྱེད་ཅིག་འབད་བ་ཅིན་ཏེ་འདི། During road widening works, we have to drill the boulders. Through the training, we have learned how to drill the boulders and how deep we have to drill them. We also know how to fit in the explosives. ཏེ་འདི་ཚུ་ག་ར་ཤེས་ཚུགས་པས་ཟེར་ཞུ་ནི་ཨིན་ལགས། མ་པ་ཐི་ཡོ་རི་དང་པརེཀ་ཊི་ཀལ་གཉིས་ཆ་ར། Having both theory and practical classes is important. During the theory classes, we learn the procedures and we implement them in the field. It is easier for us. However, sometimes after learning the theories, when we reach at the site, the situation would turn out to be completely different. ཨ་ནི་སོ་སོ་སྦེ་འབྱུངམ་མས་ལགས། The department also aims to instill a culture of safety and adherence to blasting protocols as set by the Department of Law and Order. Blasting, if he or she is not certified, firstly, they are not supposed to do any blasting in their work. And secondly, even if they do it, it is illegal ཨིན་ཟེར་ཞུ་ནི་ཨིན་ལགས། So that's why this time our ministry, especially department, has coordinated blasting and explosive training for the engineers and technicians who are actively involved for road constructions. The training is expected to empower each regional office with a competent and certified blaster to oversee all blasting activities in their areas. However, to get certified, the participants need to score an average of at least 66% in a comprehensive assessment after the training. 27 out of the 31 participants passed the assessment. For Karma Wangdi in Mongar, this is Sangay Chezom for BBS News. Now, people have been using various kinds of honey as medicine for ages. There are even several cooperatives raising bees in the country. But what's special about the small village of Lingden in Phuentsholing Gewog is the community's stingless bee farming. As rare as it is, the honey from stingless bees, commonly known as putka, is of high medicinal value. The honey has been giving the people of Lingden an opportunity to make some earnings. The stingless bees, also known as meliponine bees, are usually found in the wild. While some harvest the honey from wild hives in the forest, others raise the bees. According to an article by the National Geographic, the honey of the stingless bees is also known as the miracle liquid, since it has more health benefits than regular honey. The honey is used for treating upper respiratory infections, skin conditions, gastrointestinal problems, and diabetes, among others. Knowing the honey's high medical value, several households in Lingden raise stingless bees. The honey has also become a steady source of income for the farmers. Lachimaya Rai has been raising the bees for about 5 years. She sells about 12 bottles of the honey in a year for 6,000 ngultrum a bottle. मौरी भन्दा पनि पुत्कादेखि चाहिँ हामीले एकदमै high हुन्छ। We can earn a lot from the sale of putka. As it costs more than regular honey, it helps us meet our expenses for our basic needs. Raising these bees has been very helpful as we have been using the income earned from bees to educate our children as well. हामीले ल्याउन सकिँदो रहेछ पुत्कादेखि चाहिँ। अब त्यो पुत्का काटेर I have a few beehives and I earn my income from selling the honey. I run my family with the money I earn from it. Besides spending for the family's basic needs, I save some amount and use when necessary. अलिक राखेर त्यसले नै काम चलाउँछु। The beekeepers said that raising stingless bees is easy and they need not have to do much after they have made the hives. However, they said finding the hives from the forest is very difficult. As much as the practice is helping generate income for farmers, if uncontrolled, there are also concerns that it could affect the bees' population in the wild. To encourage sustainable practices, the erstwhile National Highland Research and Development Centre has distributed improved hive to farmers in Chukha, Tsirang and Dagana, among others, in 2021. Farmers in Lingden say that they would love to learn a sustainable way of raising the bees so that the bees' wild population is not affected while they also generate some income for themselves. For Kinley Dem, Sangay Dema, BBS News. Rising inflation and trifling nominal wage had weighed heavily upon roadside workers. Now that the Finance Ministry has announced the wage rates for the national workforce, the Department of Surface Transport's workers in Zhemgang hope that it will alleviate their financial burdens to some extent. Although the roadside workers have yet to receive their revised wages, they are already rejoicing at the prospect of a better living standard. Dil Kumar Mongar from Sarpang has been working as an employee of the Department of Surface Transport in Zhemgang for the last 20 years. When he first started working, he earned only 3,000 ngultrum a month. After a pay raise in 2015, his salary increased to almost 7,000 ngultrum. However, as his salary increased, so did his expenses, largely due to inflation. The 37-year-old has three children. He says with his salary stagnated at around 7,000 ngultrum for almost a decade, he could not afford to send two of his children to college after class 12. अब पहिले अब कम्ती तलब थियो। Our salary is too low and it was not enough to meet our expenses because the price for all the essential commodities soared. We struggle to run our families with the current wage, but now we will get a raise finally and we are happy. पनि अहिले तलब बढ्दाखेरि चाहिँ हामीलाई खुसी भइरहेको छ। The Ministry of Finance announced the revision of the national workforce wage rates. With the revised rate, the workers will be paid between 12,000 to 18,000 ngultrum. Before the revision, they were paid between 6,000 to 10,000 ngultrum. Payment बढ्यो भने त फर्केर आउने कुरा गर्दैछ sir. With the increase in our daily wages, some of our friends who had left this job are also planning to come back and join us. We are very happy. We used to struggle a lot. It was difficult even to manage our children's school expenses sometimes. We had a hard time managing our children's educational expenses with the salary we used to get. Now I am pretty sure that the revised pay will help us. I am overjoyed and happy with the wage revision this time. खुसी भयो। हजुर, खुसी लाग्यो। Meanwhile, the Department of Surface Transport's regional office in Tingtibi is hoping that the wage revision will attract more people to join the department as roadside workers. There are only 118 workers today, while the regional office actually requires 140 workers. The office said 22 workers left the job within the last 5 years. For Pema Samdrup in Zhemgang, this is Kipchu for BBS News. Although Bhutan reported zero indigenous malaria cases in 2022, the global figures have soared since the pandemic. The World Health Organization's recent annual malaria report 2023 reveals that there were nearly 250 million malaria cases and 500,000 deaths worldwide last year. The number of cases reported last year is estimated to be around 16 million higher than the pre-pandemic level, with 233 million cases in 2019. According to the World Health Organization, or WHO, the increase could be attributed to the COVID-19 pandemic, which significantly disrupted malaria treatment and prevention services. This has led to an increase in the number of malaria cases, according to the report. Moreover, the World Health Organization warns that climate change poses a threat to the fight against malaria. This is because climate change affects the weather and the environment where mosquitoes live and breed. Additionally, the report says it can also make it harder for people to access malaria prevention and treatment services. The report also shows that climate change can be linked with the rise in malaria cases. Bhutan was among the four countries that reported zero malaria death alongside South Korea, Nepal, and Timor-Leste last year. However, WHO still calls for more innovation, funding, and collaboration to overcome the challenges of malaria globally. Singye Dema, BBS News. A reminder of the headlines. Paro International Airport prepares for humanitarian aid facilitation during natural disasters. And 250 malaria cases and 500,000 deaths reported worldwide last year. In the weather forecast from the NCHM, partly cloudy weather is expected over the country during the next 3 days. Gusty winds are likely at isolated places over northern and western parts of the country during the same period. And that's all we have for today. Also find our stories at bbs.bt. We are on other socials as well. Thanks and goodbye. The Bhutan Power Corporation Limited Transmission Operation and Maintenance Section in Semtokha notifies its valued customers that there will be shutdown of 66 by 11 kV Haa substation for carrying out replacement of 11 kV VCB panel from 9 a.m. to 5 p.m. on 3rd of December 2023. In this regard, there will be complete power supply interruption in Upper Haa Dzongkhag during the aforementioned date. However, we shall make every effort to normalize the supply before time. They regret for the inconvenience caused. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་ཏེ་འོངམ་ང་ལས་ཝའི་ད་ལྟོ་ཡར་ལས་མར་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ར་འབག་མ་པ་ལགས་ཧུར། གནམ་མེད་ས་མེད་འདྲོག། ཏེ་ཐེངས་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Power Corporation Limited Transmission Operation and Maintenance Section in Semtokha notifies its valued customers that there will be shutdown of 66 by 11 kV Haa substation for carrying out replacement of 11 kV VCB panel from 9 a.m. to 5 p.m. on 3rd of December 2023. In this regard, there will be complete power supply interruption in Upper Haa Dzongkhag during the aforementioned date. However, we shall make every effort to normalize the supply before time. They regret for the inconvenience caused. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. Paro International Airport prepares for humanitarian aid facilitation during natural disasters. And 250 million malaria cases and 500,000 deaths reported worldwide last year. To better prepare the Paro International Airport as a logistical hub in an event of a disaster, as well as integrate its role in national emergency plans, the airport had its first ever Get Airports Ready for Disaster or GUARD program this week. As the airport is the only entry point by air in Bhutan, a country highly vulnerable to earthquakes and floods, organizers said it was critical to prepare it and its staff to handle humanitarian aids coming through during disasters. Situated in a narrow valley surrounded by mountains rising up to over 5,000 meters, the Paro International Airport is recognized as one of the most dangerous airports in the world. Therefore, it is considered crucial to create a robust disaster resilience standard for the airport. This is where the GUARD program comes in. About 50 individuals from relevant national stakeholders attended the four-day event, which concluded yesterday. The GUARD program is a global public-private partnership aimed at supporting airports in planning for their role as logistical hubs during disasters such as floods, earthquakes, fires, and landslides, as well as incorporating the airport's role in national emergency plans. We can think of seismic disaster in our context, where the road network could be impacted, where landslides has impacted many of our road network, where institutions remain closed because infrastructures have been damaged. So in such a sense, widespread scale disaster, we have to get international relief and support la. So getting airport ready for disaster, this workshop would enable us to actually be prepared for such an event. The program covered theory and practice, including assessing the airport's maximum processing capacity for cargo and passengers. Discussions included how relief efforts would be coordinated during unfortunate calamities. Exercises were also carried out on identifying potential bottlenecks and how to expand the processing capacity in the event of an emergency. The program will also be carried out at Gelephu Domestic Airport, which is expected to be soon upgraded to an international airport. Infrastructure and system upgrades are being carried out as part of the process to certify the airport for international flights. The Gelephu International Airport, for instance, would play a very important and critical role in terms of how disaster relief actually is carried out in the country. Because when you talk about a wide-scale disaster, we cannot rely on just one airport. So from that perspective, a redundant airport for serving the country in terms of such a widespread disaster, we will definitely be in a better position to handle that la. The program was conducted as a joint initiative of the United Nations Development Programme, World Food Programme, International Federation of Air Traffic Controllers, and the DHL Group, with the support of Airports Council International Asia Pacific and Middle East. Among the stakeholders are the Department of Air Transport and the Department of Local Governance and Disaster Management as well. For Namgay Wangchuk in Paro, Samten Dolkar, BBS News. A forest fire at Jomtsang village of Uezurong Gewog in Trashigang, which started at around 4:30 p.m. yesterday, is still not contained. This is despite the efforts of the forestry officials and volunteers. Gusty wind is hampering the containment efforts. Officials are currently monitoring the fire and will resume battling it tomorrow. According to the forestry officials, the fire, which started yesterday, has damaged nearly 300 acres of forest. There are no reports of casualties and damage to properties so far. The cause of the fire is not known. While explosives offer an efficient method for road construction, their handling and use pose inherent risks to workers, inhabitants, animals, and the environment. Recognizing the importance of skilled professionals in managing these risks, the Department of Surface Transport recently organized a training on safe handling of explosives and performing blasting at Lingmethang in Mongar. More than 30 road engineers and technicians from nine regional offices took part in the training. During the training, which ended on Wednesday, participants were briefed on drilling patterns, handling explosives, and techniques of conducting blasting operations. The training is expected to enable the participants in conducting blasting operations in a controlled and environment-friendly manner. In our department, we focus on road widening, then we have formation cutting, and with this, all this work related to blasting la. We have to do, like, there is always blasting involved in such kind of works. So we thought that this would help in developing our staff. As a road engineer and as a site engineer, we have to deal with this explosive and all day-to-day life la. So for that reason, I think this program will bring a lot of insight into the site engineers so that we can handle it properly without facing any difficulties la, so that we, during the time of using the explosive, during the time of procuring or storing or using at a site. ལམ་རྒྱ་སྐྱེད་ཅིག་འབད་བ་ཅིན་ཏེ་ During road widening works, we have to drill the boulders. Through the training, we have learned how to drill the boulders and how deep we have to drill them. We also know how to fit in the explosives. ཏེ་འདི་ཚུ་ག་ར་ཤེས་ཚུགས་པས་ཟེར་ཞུ་ནི་ཨིན་ལགས། མ་པ་ཐི་ཨོ་རི་དང་པརེཀ་ཊི་ཀལ་གཉིས་ཆ་ར། Having both theory and practical classes is important. During the theory classes, we learn the procedures and we implement them in the field. It is easier for us. However, sometimes after learning the theories, when we reach at the site, the situation would turn out to be completely different. ཨ་ནི་སོ་སོ་སྦེ་འབྱུངམ་མས་ལགས། The department also aims to instill a culture of safety and adherence to blasting protocols as set by the Department of Law and Order. Blasting, if he or she is not certified, firstly, they are not supposed to do any blasting in their work. And secondly, even if they do it, it is illegal ཟེར་ཞུ་ནི་ཨིན་ལགས། So that's why this time our ministry, especially department, has coordinated blasting and explosive training for the engineers and technicians who are actively involved for road constructions. The training is expected to empower each regional office with a competent and certified blaster to oversee all blasting activities in their areas. However, to get certified, the participants need to score an average of at least 66% in a comprehensive assessment after the training. 27 out of the 31 participants passed the assessment. For Karma Wangdi in Mongar, this is Sangay Chezom for BBS News. Now, people have been using various kinds of honey as medicine for ages. There are even several cooperatives raising bees in the country. But what's special about the small village of Lingden in Phuentsholing Gewog is the community's stingless bee farming. As rare as it is, the honey from stingless bees, commonly known as putka, is of high medicinal value. The honey has been giving the people of Lingden an opportunity to make some earnings. The stingless bees, also known as meliponine bees, are usually found in the wild. While some harvest the honey from wild hives in the forest, others raise the bees. According to an article by the National Geographic, the honey of the stingless bees is also known as the miracle liquid, since it has more health benefits than regular honey. The honey is used for treating upper respiratory infections, skin conditions, gastrointestinal problems, and diabetes, among others. Knowing the honey's high medical value, several households in Lingden raise stingless bees. The honey has also become a steady source of income for the farmers. Lachimaya Rai has been raising the bees for about 5 years. She sells about 12 bottles of the honey in a year for 6,000 ngultrum a bottle. मौरी भन्दा पनि पुत्कादेखि चाहिँ हामीले एकदमै high We can earn a lot from the sale of putka. As it costs more than regular honey, it helps us meet our expenses for our basic needs. Raising these bees has been very helpful, as we have been using the income earned from bees to educate our children as well. हामीले ल्याउन सकिँदो रहेछ पुत्कादेखि चाहिँ। अब त्यो पुत्का काटेर I have a few beehives and I earn my income from selling the honey. I run my family with the money I earn from it. Besides spending for the family's basic needs, I save some amount and use when necessary. अलिक राखेर त्यसले नै काम चलाउँछु। The beekeepers said that raising stingless bees is easy and they need not have to do much after they have made the hives. However, they said finding the hives from the forest is very difficult. As much as the practice is helping generate income for farmers, if uncontrolled, there are also concerns that it could affect the bees' population in the wild. To encourage sustainable practices, the erstwhile National Highland Research and Development Centre has distributed improved hive to farmers in Chukha, Tsirang and Dagana, among others, in 2021. Farmers in Lingden say that they would love to learn a sustainable way of raising the bees so that the bees' wild population is not affected, while they also generate some income for themselves. For Kinley Dem, Sangay Dema, BBS News. Rising inflation and trifling nominal wage had weighed heavily upon roadside workers. Now that the Finance Ministry has announced the wage rates for the national workforce, the Department of Surface Transport's workers in Zhemgang hope that it will alleviate their financial burdens to some extent. Although the roadside workers have yet to receive their revised wages, they are already rejoicing at the prospect of a better living standard. Dil Kumar Mongar from Sarpang has been working as an employee of the Department of Surface Transport in Zhemgang for the last 20 years. When he first started working, he earned only 3,000 ngultrum a month. After a pay raise in 2015, his salary increased to almost 7,000 ngultrum. However, as his salary increased, so did his expenses, largely due to inflation. The 37-year-old has three children. He says with his salary stagnated at around 7,000 ngultrum for almost a decade, he could not afford to send two of his children to college after class 12. अब पहिले अब कम्ती तलब थियो। Our salary is too low and it was not enough to meet our expenses because the price for all the essential commodities soared. We struggle to run our families with the current wage, but now we will get a raise finally and we are happy. पनि अहिले तलब बढ्दाखेरि चाहिँ हामीलाई खुसी भइरहेको छ। The Ministry of Finance announced the revision of the national workforce wage rates. With the revised rate, the workers will be paid between 12,000 to 18,000 ngultrum. Before the revision, they were paid between 6,000 to 10,000 ngultrum. Payment बढ्यो भने त फर्केर आउने कुरा गर्दैछ sir. With the increase in our daily wages, some of our friends who had left this job are also planning to come back and join us. We are very happy. We used to struggle a lot. It was difficult even to manage our children's school expenses sometimes. We had a hard time managing our children's educational expenses with the salary we used to get. Now I am pretty sure that the revised pay will help us. I am overjoyed and happy with the wage revision this time. खुसी भयो। हजुर, खुसी लाग्यो। Meanwhile, the Department of Surface Transport's regional office in Tingtibi is hoping that the wage revision will attract more people to join the department as roadside workers. There are only 118 workers today, while the regional office actually requires 140 workers. The office said 22 workers left the job within the last 5 years. For Pema Samdrup in Zhemgang, this is Kipchu for BBS News. Although Bhutan reported zero indigenous malaria cases in 2022, the global figures have soared since the pandemic. The World Health Organization's recent annual malaria report 2023 reveals that there were nearly 250 million malaria cases and 500,000 deaths worldwide last year. The number of cases reported last year is estimated to be around 16 million higher than the pre-pandemic level, with 233 million cases in 2019. According to the World Health Organization, or WHO, the increase could be attributed to the COVID-19 pandemic, which significantly disrupted malaria treatment and prevention services. This has led to an increase in the number of malaria cases, according to the report. Moreover, the World Health Organization warns that climate change poses a threat to the fight against malaria. This is because climate change affects the weather and the environment where mosquitoes live and breed. Additionally, the report says it can also make it harder for people to access malaria prevention and treatment services. The report also shows that climate change can be linked with the rise in malaria cases. Bhutan was among the four countries that reported zero malaria death alongside South Korea, Nepal, and Timor-Leste last year. However, WHO still calls for more innovation, funding, and collaboration to overcome the challenges of malaria globally. Singye Dema, BBS News. A reminder of the headlines. Paro International Airport prepares for humanitarian aid facilitation during natural disasters. And 250 million malaria cases and 500,000 deaths reported worldwide last year. Now in the weather forecast from the NCHM, partly cloudy weather is expected over the country during the next three days. Gusty winds are likely at isolated places over northern and western parts of the country during the same period. And that's all we have for today. Also find our stories at bbs.bt. We are on other socials as well. Thanks and goodbye. The Bhutan Power Corporation Limited Transmission Operation and Maintenance Section in Semtokha notifies its valued customers that there will be shutdown of 66 by 11 kV Haa substation for carrying out replacement of 11 kV VCB panel from 9 a.m. to 5 p.m. on 3rd of December 2023. In this regard, there will be complete power supply interruption in Upper Haa Dzongkhag during the aforementioned date. However, we shall make every effort to normalize the supply before time. They regret for the inconvenience caused. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt or you may contact the procurement section at 02322600 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོ་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we're standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གི་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གི་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu River banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་ལོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་སྦོ་ལོགས་ཁར་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Luge Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་བྱག་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུ་མ་རྫོང་གྲུབ་རྒྱ་རུ་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Power Corporation Limited Transmission Operation and Maintenance Section in Semtokha notifies its valued customers that there will be shutdown of 66 by 11 kV Haa substation for carrying out replacement of 11 kV VCB panel from 9 a.m. to 5 p.m. on 3rd of December 2023. In this regard, there will be complete power supply interruption in Upper Haa Dzongkhag during the aforementioned date. However, we shall make every effort to normalize the supply before time. They regret for the inconvenience caused. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ད་ནད་གཞི་ཅིག་སྒྲིམ་སོ་ཡི་སྨོ་ཤིག་ལགས། ལགས་སོ། སྐུ་གཟུགས་བཟང་པོ་ལགས། ཡང་ཅིག་དོ་དབང་མོ་ཞུ་དོ་ལགས། མ་པ་ལས་སྐྱེས་ནི་ས་ཏེ་ཚ་སྒྲིམ་གུ་ཁ་སྐད་བཞག་མི་སྨོ་ལགས། ད་འབདན་ལོ་རྒྱུས་ལེ་ཤ་ར་ཐོན་ཏེ་མས་ལགས། གོས་ཆེན་དང་འདི་ཁ་ཤས་ནད་གཞི་མི་འདྲ་ལོ། ཨིན་མས་ལགས། ཁྲོམ་གྱི་ཨའུ་ལྷ་ནོར་བུ་ཏེ་གོ་ལ་རག་རོག་ད་ལྟོ་རྩེདམོ་ཚ་རོགས་ཀྱི་གླ་ལེན་སྦེ་ཏེ་བརྒྱུད་འཕྲིན་ནང་རྩིས་ཞུ་བཙུགས་སྦེ་བཅའ་མར་གཏོགས་དོ་འོང་ནི་མས། བཀའ་དྲིན་ཆེ་ཟེར་ཏེ་ད་ལྟོ་ལན་འདི་ཨའུ་དངོས་གྲུབ་ལུ་ཕུལ་བཞག་གེ་ལགས་ཧེ་མ། ལགས་སོ། བཀའ་དྲིན་ཆེ་ལགས། ཏེ་ཐིམ་ཕུག་ཁྲོམ་གྱི་སྦུག་ལུ་དཀའ་ཏོག་ཟེར་མི་ཏེ་ད་རེས་སྐབས་ཅིག་གནམ་སེང་ཀྲག་ཀྲག་འབད་ནི་དེ་གིས་གླ་འཁོར་བཏང་མ་ཚུགས་པར་ཏེ་ཁོ་ཨ་ནི་བརྒྱུད་འཕྲིན་ནང་རྩིས་ཞུ་བཙུགས་ནི་ཏི་རུ་མ་ཐོབ་འོང་ནི་མས་ལགས། ཏེ་ཕྲན་འགྱོ་ར་བཅའ་མར་གཏོགས་ཚུགས་པའི་རེ་བ་ཡོད་ཟེར་ཞུ་དོ་ལགས། ཡ་ཨའུ་དངོས་གྲུབ་ལན་ཅིག་ཕུལ་གེ་ལགས། ལགས་སོ། ཅི་ཁ་ག་གོང་མ་ཅིག་ལགས། གོས་ཆེན་འཐེན་ས་བོད་ལས་ཨིན་མས། ཁ་ཤ་འཐེན་ས་རྒྱ་ལས་ཨིན་མས། ཅི་ཁ་ག་ཏེ་འདྲ་བ། འཐེན་སའི་ས་གོ་སོ་སོ་མས་ཟེར་ཞུ་དོ་ལགས། ཅི་ཁ་མི་འདྲ་ལོ། ཏེ་ག་ཏེ་སྦེ་འདྲ་ནི་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་དབང་མོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། གཞན་མི་ཨ་ས་ཏེ་པདྨ་ཞུ་དོ་ལགས། སག་སྟེང་གི་པདྨ་སྨོ་ལགས། ཨོ་ལགས། ལགས་སོ། ལོག་སྟེ་ར་གོ་སྐབས་ཕུལ་དོ་ལགས། ལགས་ལགས། ལགས་སོ། བུ་དོ་ཏེ་ལགས། ད་ཞུ་མི་དཀར་པོ་ཆ་ཡེ། བེ་ནང་མེ་པི་ཏ་